ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི། འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཞུ་དོ་གི་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་བཟང་ངན་ཚུ་ཞུ་བའི་གི་ཤུལ་ལས་ཏེ་མི་མང་གི་གསལ་བསྒྲགས་དང་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་ཁབ་ཀྱི་ས་མཚམས་འཛུལ་སྒོ་འདི་ཚུ་ལོ་གཉིས་ལྷགཔ་ཅིག་གི་རིང་ལུ་སྒོ་བསྡམས་བཞག་པའི་གི་ཤུལ་མ་ན་ཧིང་སྤྱི་ཟླ་དགུ་པའི་གི་ནང་ལས་ལོག་སྟེ་སྒོ་ཕྱེ་ཡོདཔ་ཨིན། ཏེ་ཨིན་རུང་ལྟ་བཤལ་ལས་ཁུངས་ཀྱིས་བཀོད་མི་གི་ནང་ལྟ་བཤལཔ་ཚུ་གི་དོན་ལུ་གཙང་སྦྲ་དང་ལྡན་པའི་གི་མཐའ་འཁོར་དང་ཆབ་གསང་ཚུ་མེད་མི་འདི་ཚ་གྱང་ཆེ་བའི་གནད་དོན་ཅིག་སྦེ་ར་ཡོད་ཟེར་བཤད་ཅི། དེ་གིས་སྦེ་ལྟ་བཤལཔ་ཚུ་ལུ་གཙང་སྦྲ་དང་ལྡན་པའི་གི་ཆབ་གསང་དང་གཞན་མི་གི་མཐུན་རྐྱེན་ཚུ་ཡོདཔ་བཟོ་ནི་གི་དོན་ལས་ལས་ཁུངས་འདི་གིས་དུས་ཅི་གི་ལོ་འགོ་བཙུགས་ཁམས་ཅིག་ལས་མོ་བཏབ་ཀྱི་ལས་རིམ་ཅིག་སྦེ་ཆབ་གསང་ཚུ་བརྩིགས་ཏེ་གཞི་རྟེན་མཐུན་རྐྱེན་འཛིན་སྐྱོང་འཐབ་ནི་འདི་སྒེར་གྱི་ལས་སྡེ་ཅིག་ལུ་སྤྲོད་ནུག། ཏེ་ད་རེས་ལས་སྡེ་དེ་གིས་ཐིམ་ཕུག་ཕ་ཇོ་སྡིངས་ཀྱི་རྐང་ལམ་བདའ་སྟེ་ཆབ་གསང་གཉིས་འཛིན་སྐྱོང་འཐབ་དོ་ཡོདཔ་ཨིན་མས། ཨ་ནི་འདི་ཐིམ་ཕུག་ཕ་ཇོ་སྡིངས་ཀྱི་རྐང་ལམ་བདའ་སྟེ་ཡོད་པའི་ཆབ་གསང་ཨིནམ་ད་ཆབ་གསང་འདི་ཡང་པྲོ་ཊཆ་ཟེར་མི་སྒེར་གྱི་ལས་སྡེ་ཅིག་གིས་འཛིན་སྐྱོང་འཐབ་ཨིན་མས། ཏེ་ལས་སྡེ་འདི་གིས་དུས་ཅི་སྤྱི་ཟླ་དང་པའི་ནང་ཆབ་གསང་འཛིན་སྐྱོང་གི་འགན་ཁུར་མ་འབག་པའི་ཧེ་མ་ཆབ་གསང་གི་གནས་སྟངས་འདི་ཨ་ནི་བཟུམ་ཅིག་སྡོད་ནུག། ད་རུང་ལས་སྡེ་འདི་གིས་གཞན་མི་ཆབ་གསང་ཅིག་ཡང་འཛིན་སྐྱོང་འཐབ་དོ་ཡོདཔ་ཨིན་མས། གདོང་ལེན་སྦོམ་ཤོས་སྦོམ་ཤོས་འདི་ར་ང་བཅས་ཀྱི་ཕྱགས་སྙིགས་འདི་མས་ལགས། ཏེ་ང་བཅས་ཀྱི་ཨ་ནི་ལཱ་འདི་དབྱིན་ཟླ་དང་པའི་གི་ཟླཝ་ཕྱེད་ལས་འགོ་བཙུགས་ཅི་པ་ལགས། ཨ་ནཱ་ལུ་འབདཝ་ད་ཕྱགས་སྙིགས་འདི་ཚུ་ང་བཅས་ཉིནམ་གྲངས་ནང་ལས་ཕྱགས་སྙིགས་འཐུ་འབག་པས་ལགས། ལམ་བདའ་འཐུ་འབག་འབདཝ་ད་ལུ་བསྡོམས་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཀེ་ཇི་འཇལ་སྦེ་འབདཝ་ད་ལུ་ཀེ་ཇི་60ལས་ལྷགཔ་འདི་ཨ་ནེམ་ཅིག་ཐོན་མས་ཟེར་ནི། ད་ཨ་ནཱ་ལུ་ང་བཅས་ཀྱིས་གསོལ་འདེབས་ཟེར་རུང་འབྲུག་མི་ཡོངས་ཀྱིས་རང་གི་ཕྱགས་སྙིགས་འདི་ད་ཧེ་མ་ལས་སླབ་ས་ལས་འདུག། རང་གིས་བདག་འཛིན་འབད་གནང་ཟེར་སླབ་མི་ཅིག། ཏེ་ལས་སྡེ་འདི་གིས་རྐང་ལམ་བདའ་སྟེ་ཉམས་བཅོས་ཀྱི་ལཱ་དང་ཕྱགས་སྙིགས་ཚུ་འཐུ་བའི་ཤུལ་མ་ལྟ་བཤལཔ་ལ་ལུ་ཅིག་ལས་ཁོང་རའི་ཉམས་མྱོང་དང་བསམ་འཆར་ཚུ་ལེན་ནུག། We spent four days in the mountains and three nights. ཉིནམ་ལས་བཅད་དེ་ལ་ཁ་ལས་ཕར་བཤལ་འགྱོ་བའི་ཤུལ་མ་དེ་བཟུམ་གྱི་ཆབ་གསང་མཐོངམ་ད་འདི་སེམས་དགའ་བས། ང་གིས་སླབ་ནི་ཟེར་རུང་མི་ཚུ་གིས་ཁཝ་དང་ཤོག་གུ་ཚུ་བཟུམ་གྱི་རག་རོག་ཚུ་ཆབ་གསང་ནང་བཀོ་མ་གནང་ཟེར་སླབ་ནི་ཨིན། This is not meant to live in the mountains. It's very good. I did not expect to find in our country and also where we live. ང་གིས་ནཱ་ལུ་དེ་བཟུམ་ཅིག་འོང་ཟེར་མནོ་བསམ་ར་མ་བཏང་། ང་བཅས་རྒྱལ་ཁབ་ནང་དེ་བཟུམ་མེདཔ་ལས་ནཱ་ལུ་ཆུ་དང་གླང་ལེབ་ཚུ་ག་ར་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། Yes, water, soap, everything. Actually, very, very good. I'm surprised. Yes, almost. Impressed. Impressed. ད་རུང་ལས་སྡེ་དེ་གིས་དུས་ཅི་སྤྱི་ཟླ་གཉིས་པ་ལས་གསུམ་པའི་བར་ན་ཕྱགས་སྙིགས་ཀེ་ཇི་60ལྷགཔ་ཅིག་དང་རྐང་ལམ་བདའ་སྟེ་འགྱོ་མི་400ལྷགཔ་ཅིག་ཐོ་བཀོད་འབད་ནུག། ཏེ་ལྟ་བཤལཔ་ཚུ་གི་དོན་ལས་ཡུན་བརྟན་གོང་འཕེལ་གྱི་འཐུས་འདི་ཡུ་ཨེསི་ཌོ་ལར་209 ལུ་ཡར་སེང་འབད་མི་དང་བསྟུན་ཁོང་ཆ་ཁྱབ་ཀྱི་དོན་ལས་གཞི་རྟེན་མཐུན་རྐྱེན་ཚུ་གནས་ཚད་དང་ལྡནམ་སྦེ་བྱིན་དགོཔ་འདི་ཡང་ཁག་ཆེཝ་སྦེ་ཐོན་ཏེ་འདུག། ལྟ་བཤལ་ལས་ཁུངས་ཀྱིས་ཡོངས་ཁྱབ་མདོ་ཆེན་གྱིས་སླབ་མི་ནང་ད་ལྟོ་ཚུན་ཚོད་ལྟ་བཤལཔ་ཚུ་གིས་ཕྱགས་སྙིགས་ལེགས་ཤོམ་སྦེ་འཛིན་སྐྱོང་མ་འཐབ་མི་དང་ཆབ་གསང་ཚུ་གཙང་སྦྲ་དང་ལྡནམ་སྦེ་མེད་པའི་སྐོར་ལས་ཉོགས་བཤད་བཀོད་དེ་ཡོད་ཟེར་བཤད་ཅི། ད་ཕོར་མ་ལི་ཀོམ་པི་ལེན་ཟེར་འདི་ང་བཅས་ཀྱིས་མ་པ་ཨ་ཙི་རེ་རེ་རེ་གཉིས་འདི་ལྷོད་ཅི་ལགས། དེ་འབདཝ་ད་ང་བཅས་ཀྱིས་གཞན་ད་དུས་ཅི་འདི་ང་བཅས་འབད་མ་ཚུགས་པར་ཨ་ནི་གི་ནད་ཡམས་ཀྱིས་སྦེ་གཞན་ང་བཅས་ཀྱིས་2019གི་ཧེ་མ་འབད་བ་ཅིན་ནད་ཡམས་མ་འོང་མི་ཧེ་མ་ལུ་འབད་བ་ཅིན་ལོ་ལྟར་བཞིན་དུ་སྦེ་ང་བཅས་ཀྱིས་ཨེག་ཛིཊ་སར་ཝིསི་འདི་འབད་ནི་ཡོད་ལགས། ཨ་ནི་ནང་ལུ་ང་བཅས་ཀྱིས་དྲི་བ་ལེ་ཤ་ཡོད། ཨ་ནི་དྲི་བ་གི་ལན་ནང་བལྟཝ་ད་ལུ་ཏེ་སྟབས་མ་བདེཝ་ག་ཅི་འདུག་ཟེརཝ་ད་གཅིག་འདི་ཨ་ནི་ཕྱགས་སྙིགས་དང་ཆབ་གསང་གི་སྟབས་མ་བདེཝ་ཨ་ནི་ཐོནམ་མས་ལགས་སྦོམ་སྦེ་ར། ཏེ་ད་ལྟོ་ཟླཝ་དྲུག་ཡང་མ་འགྱོ་བར་ཏེ་ད་ལྟོ་ང་བཅས་སར་ཝེ་མ་འབད། ད་ཨ་ནི་ང་བཅས་ཀྱིས་ལོ་གཅིག་ལངམ་ཅིག so after 12 months, after another 6 months དེ་ལས་ང་བཅས་ཨེག་ཛིཊ་སར་ཝེ་འབད་འོང་ལགས། དོ་རུང་ཁོ་གིས་བཀོད་མི་ནང་དེ་བཟུམ་གྱི་སྟབས་མ་བདེཝ་ཐོན་མི་དེ་ཡང་མི་ཚུ་གིས་སྣང་མེད་སྦེ་སྡོད་མི་དེ་གིས་ཨིནམ་སྦེ་བཤད་ཅི། ང་བཅས་ག་ར་གིས་ཆབ་གསང་འདི་ང་བཅས་ར་གིས་ཆབ་གསང་འབད་ཚར་ཞིནམ་ལས་ལག་ལེན་འཐབ་ཚར་ཞིནམ་ལས་སྦེ་ཨ་ནི་ཅིག་ང་བཅས་ར་གིས་འདི་ལེགས་ཤོམ་སྦེ་བདག་འཛིན་འབད་ང་བཅས་ར་གིས་གཙང་སྦྲ་དང་ལྡནམ་སྦེ་འབད་ཚུགས་པ་ཅིན་ཏེ་ང་བཅས་ཀྱིས་འདི་འཛིན་སྐྱོང་འབད་མི་སོ་སོ་སྦེ་བཙུགས་དགོཔ་མིན་འདུག་པ་ལགས། ཆབ་གསང་གི་འདི་ཁམས་ལོགས་སུ་སྦེ་བཞག་མི་གཙང་སྦྲ་དང་ལྡནམ་སྦེ་ང་བཅས་ཀྱིས་འབད་མ་ཚུགས་མི་འདི་རྩ་བ་ར་ང་བཅས་མགྱོནམ་འདི་ཚུ་མ་པ་ལས་མེད་ཟེར་མནོཝ་མས་ལགས། རུང་མགྱོནམ་འདི་ཚུ་ཕྱི་ཁ་ལས་འོང་མི་མགྱོནམ་འདི་ཚུ་གིས་འདི་ཁོང་གི་ཁ་ཐུག་ལས་འདི་ལེགས་ཤོམ་སྦེ་ར་འབད་འོང་། ད་རྩ་བ་ར་ང་བཅས་ར་འབྲུག་པའི་མི་སེར་འདི་ཚུ་གིས་འདི་ནང་ལག་ལེན་འཐབ་ད་ལུ་འཐུས་འདི་ང་བཅས་ར་འབྲུག་པའི་མི་སེར་འདི་ཚུ་གིས་ར་འཐུས་ཤོརཝ་ཨིན་མས་ཟེར་མནོཝ་མས་ལགས། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་ག་དེམ་ཅིག་སྦེ་མོ་བཏབ་ཀྱི་ལས་རིམ་འདི་ལེགས་ཤོམ་སྦེ་འགྱོ་བ་ཅིན་རྒྱལ་ཁབ་ནང་འཁོད་ཀྱི་ཆབ་གསང་ཚུ་ག་ར་པྲོ་ཊཆ་བཟུམ་གྱི་སྒེར་གྱི་ལས་སྡེ་ཚུ་ལུ་རྩིས་སྤྲོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་ཏི་ཝང་རྒེད་འོག་རྩེ་ཕུ་ཁ་བ་ཁ་སྤྱི་འོག་ནང་ལུ་ཁ་ཙ་ཕྱི་རུ་ཁམས་ཅིག་ལས་ནགས་ཚལ་མེ་སྐྱོན་ཤོར་མི་འདི་ད་ལྟོ་ཡང་སེལ་མ་ཚུགསཔ་ཨིན་མས། ཏེ་མེ་གསད་མི་ཚུ་དང་འཁྲིལཝ་ད་ལུ་ས་གནས་དེ་ནང་ལུ་རླུང་མ་ཤུགས་སྦེ་འཕུ་མི་ལུ་བརྟེན་ཏེ་སྦེ་མེ་གསད་ནི་ནང་ལུ་ལཱ་ཁག་བཏང་དོ་ཟེར་བཤད་ཅི། མེ་རྐྱེན་དེ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ནགས་ཚལ་ཨེ་ཀར་500ལྷགཔ་ཅིག་འཚིག་སྟེ་ཡོད་རུང་མིའི་ཚེ་སྲོག་ལུ་གནོད་སྐྱོན་རྐྱབ་སྟེ་ཡོད་པའི་སྙན་ཞུ་མེདཔ་ཨིན་མས། ཏེ་མེ་རྐྱེན་དེ་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པས། ཏེ་ད་རེས་ཁ་བ་ཁ་དང་བྱི་གཞུང་གཡུས་ཁའི་མི་ཚུ་གིས་མེ་གསད་ནི་གི་ནང་ལུ་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ནགས་ཚལ་འགོ་དཔོན་ཚུ་གིས་མེ་རྐྱེན་བྱུང་ས་གི་སྦོ་ལོགས་ཁར་སྡོད་མི་ཚུ་ལུ་ཉེན་སྲུང་གི་ཐབས་ལམ་ཚུ་སྟོན་དགོ་པའི་སླབ་དོ་ཡོདཔ་ཨིན་མས། འབྲུག་རྒྱུན་འགྲུལ་མི་ལམ་འདི་ན་ཧིང་ལོག་སྟེ་སྒོ་ཕྱེ་བའི་གི་ཤུལ་མ་ལ་ཤན་འགྱོ་མི་དང་མི་ལེ་ཤ་ཅིག་གིས་ར་སྤྲོ་སྣང་གི་སྒོ་ལས་མཛེས་ཆ་དང་ལྡན་པའི་རང་བཞིན་གནས་སྟངས་ཚུ་བལྟ་སྟེ་ལམ་འདི་བདའ་སྟེ་སྦེ་སོང་ནུག། ཏེ་ཨིན་རུང་ལྟ་བཤལ་སྡེ་ཚན་ཅིག་གི་དོན་ལུ་གནས་སྟངས་འདི་སོ་སོ་ཅིག་སྦེ་ཐོན་ཡོདཔ་ཨིན་མས། དེ་ཡང་སྡེ་ཚན་དེ་གི་ཐིམ་ཕུག་ལུ་ཡོད་པའི་ཆོས་སྐྱིད་རང་ལུགས་བཟོ་རིག་སློབ་གྲྭའི་ལས་བྱེདཔ་དང་སློབ་གྲྭ་དེ་ནང་ལས་མཐར་འཁྱོལ་མི་ཚུ་དང་གཅིག་ཁར་ལུ་སློབ་གྲྭ་དེ་གི་དོན་ལས་མ་དངུལ་བཟོ་ཐབས་ལུ་དམིགས་ཏེ་འབྲུག་རྒྱུན་འགྲུལ་མི་ལམ་བདའ་སྟེ་སྦེ་སོང་ནུག། ཏེ་ཁོང་ཆ་ཁྱབ་ཀྱིས་དེ་བཟུམ་གྱི་རྒྱབ་སྐྱོར་འབད་མི་དེ་ཡང་སློབ་གྲྭ་དེ་གིས་སློབ་ཕྲུག་ཚུ་ལུ་ཤེས་ཡོན་སྟོང་པ་སྦེ་བྱིན་ནི་གི་དམིགས་ཡུལ་དེ་འགྲུབ་ཐབས་ལུ་ལྷན་ཐབས་འབད་ནི་གི་དོན་ལས་ཨིན་མས། སྡེ་ཚན་འདི་གིས་ཉིན་གྲངས་12ཀྱི་རིང་ཐིམ་ཕུག་ལས་ཀྲོང་གསར་ཚུན་ཚོད་རྐང་སྟོང་སྦེ་འགྱོ་མི་དང་བསྟུན་ལས་རིམ་འདི་ཁ་ཙ་ཀྲོང་གསར་ལས་སྦེ་མཇུག་བསྡུ་ནུག། ཏེ་མི་ལམ་བདའ་སྟེ་འགྱོ་ནི་གི་ལས་རིམ་དེ་ཡང་ཆོས་སྐྱིད་རང་ལུགས་བཟོ་རིག་སློབ་གྲྭའི་ལས་བྱེདཔ་ཚུ་གིས་འགོ་འདྲེན་འཐབ་ཡོདཔ་ད་ཁོང་དང་གཅིག་ཁར་ཡོ་རོབ་ལས་ལྟ་བཤལ་སྡེ་ཚན་ཅིག་གིས་ཡང་འགྱོ་ཡོདཔ་ཨིན་མས། འགྱོ་གེ་འགྱོ་གེ་ཆ་རོགས་ཚུ། ལས་རིམ་འདི་ཁོང་ཆ་ཁྱབ་ཀྱི་དོན་ལས་སྤྲོ་སྣང་ཅན་ཅིག་སྦེ་ཐོན་ཡོད་པའི་ཁར་དེའི་ནང་དོན་ཉིད་ལས་ལྟ་བཤལཔ་ཚུ་གི་དོན་ལས་ཉམས་མྱོང་ལེགས་ཤོམ་ཅིག་སྦེ་ཐོན་ཏེ་འདུག། We have been able to admire Bhutan's beauty. ང་བཅས་ཆ་ཁྱབ་འབྲུག་པའི་ལམ་སྲོལ་ཚུ་བལྟ་སྟེ་གནམ་མེད་ས་མེད་སེམས་དགའ་ཡི། ཏེ་འབྲུག་པའི་ཁྱད་ཆོས་དང་རང་བཞིན་གནས་སྟངས་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་དགོ་པ་ཅིན་འབྲུག་རྒྱུན་འགྲུལ་མི་ལམ་འདི་མེད་ཐབས་མེདཔ་ཅིག་སྦེ་ཚོར་ཡི། How you can understand and admire. ཏེ་སྡེ་ཚན་འདི་གིས་ལས་རིམ་འདི་ལས་བརྟེན་མ་དངུལ་ཡུ་ཨེསི་ཌོ་ལར་530,000་དེ་ཅིག་བཟོ་ཚུགས་ཡོདཔ་ད་མ་དངུལ་དེ་ཡང་སྤྱི་དོན་ཁང་རྐྱབ་ནི་དང་སློབ་གྲྭའི་ལས་དོན་ཚུ་གི་དོན་ལས་ལག་ལེན་འཐབ་ནི་ཨིན་མས། ང་ར་ཡང་ཆུ་ཡང་སློབ་གྲྭ་ནང་ལུ་སྦེ་ད་ལྟོ་ཞུ་ནི་ལགས། ཡར་ལས་ཆུ་འདི་ད་ཚར་བ་ཅིན་དོ་རུང་ལོག་སྟེ་ཡར་ལས་སློབ་དཔོན་གོ་སྐབས་ཅིག་གནང་། ཏེ་སློབ་དཔོན་གོ་སྐབས་གནང་མི་ཁར་ལུ་ཏེ་དུས་ཅི་སྤྱི་ལོ་2023གྱི་ནང་ལུ་ལགས་ཊེན་སི་པོར་ཊེན་ཊེལ་གྱི་ནང་ལུ་ལམ་འགྱོ་ནི་གོ་སྐབས་ཐོབ་འོངམ་ད་ལུ་ཏེ་གཞན་དང་མ་འདྲ་བའི་སྤྲོ་བ་ཅིག་ཐོན་ཡི་ཟེར་ཞུ་ནི་ལགས། ཏེ་སྡེ་ཚན་འདི་དང་གཅིག་ཁར་འགྱོ་མི་ལྟ་བཤལཔ་ཚུ་ད་རེས་ཁོང་རའི་རྒྱལ་ཁབ་ནང་ལོག་འགྱོ་ཡོདཔ་ཨིན་མས། དེ་བཟུམ་སྦེ་ཆོས་སྐྱིད་རང་ལུགས་བཟོ་རིག་སློབ་གྲྭའི་ལས་བྱེདཔ་ཚུ་ཡང་ཐིམ་ཕུག་ལུ་ལོག་ལྷོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རང་ཟླ་གཉིས་པའི་གི་23་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་དྲོ་པ་ཆུ་ཚོད་9་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2་པའི་གི་24་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚུ་བཟང་མས། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཕྱི་རུ་ཆུ་ཚོད་7་དང་སྐར་མ་13་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR་ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR་ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་མི་སྐྱེས་ལོ་18་ཡན་ཆད་འབད་མི་ཚུ་གིས་སྤ་རོ་OSO་ལག་ལེན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུའི་དཔེ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་4་པའི་སྤྱི་ཚེས་18་ཀྱི་ནང་འཁོད་གློག་འཕྲིན་ཁ་བྱང་fdorji5@gmail.com ནང་ལུ་བཏང་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བདེ་བ་ཐང་ཞབས་ཏོག་ལྟེ་བའི་ས་ཁོངས་ནང་ལུ་ས་ཆ་གླ་ཁར་ལེན་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4་པའི་སྤྱི་ཚེས་14་གི་ནང་འཁོད་ཁྲོམ་སྡེ་ཡིག་ཚང་ལྟེ་བའི་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་གཟིགས་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021་དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787་དང་33་ཀླད་ཀོར་788་ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རེས་འབདཝ་ད་ང་ལོ་1་དང་ཟླཝ་4་ལས་བརྒལ་མེན་ན། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ། ཞབས་ཏོག་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགས་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་བྱིའུ་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གྱི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་21གི་ཚེ་ཚོགས་རྒྱན་གྱི་ཉིནམ་གྱི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་15ལས་30ཚུན་ནང་སྒར་ལས་བྱ་དཀར་གྱི་གཞུང་ལམ་དང་མཁར་ཆུ་གྲྭ་ཚང་གི་འཁོར་ལམ་རྩི་ནག་ལོག་བཏང་ནི་གི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་21གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུད་ཟོས་བཏང་མི་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གིས་བློ་གཏད་ཚུགས་པའི་གི་ཤེས་རིག་གྲོས་སྟོན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་སྤྱིར་བཏང་ཚེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིག་སྤྲོད་དགོ་པའི་ཤེས་རིག་གྲོས་སྟོན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཆོ་རི་བཀལ་མ་སྡོད་པར། མི་སྡེ་བརྡ་བརྒྱུད་ནང་ལས་ཕར་ཡང་ཁྲོལ་ཁྲོལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་ནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་སྦྱང་པར་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཁྱེད་ཚོའི་རིག་གཞུང་ཤེས་ཡོན་གྲོས་སྟོན་ཁང་ལུ་བཀའ་དྲིན་ཆེ། མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་སྡོད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ་ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་གི་ནི་ཟུག་བྱ་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཡ་ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཅོ་གེ་ཤོག། ཡ། ཡ་ཧེད་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་སྨོ་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཆོད་པ་ཡེ། ང་ལུ་ཅང་ཙི་ཅིག་འདི་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། དགོ་དགོ་པའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་དུས་ཚོད་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚོར་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མ་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས། ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་ཚུ་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཚུ་བསྟེན་སྦེ། ཨ་ཙི། བརྐུ་ཤིག། མ་འབད་མེ། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤུ། ཏུཤ། ཚུ། ཨ། ཏུཤ། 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 ཤུ། ཤོག་འདི་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་ལས་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་དོན་ཚན་རེ་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་འདི་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒྱས་མེནམ་བཟུམ་སྦེ། ཨ་ཁུ་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་འདི་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ཏེ་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་ར་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་འདི་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་སྐྱེས་ཨིན། འདི་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་ཏེ་ཀི། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་དགོ་ན་ཆེ། ནཱ་མི་འོང་ག། ཨ། ཁྱོད་བླམ་ཆོསཔ་འདི་མི་དགོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་བཀོ་སྟེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐབ་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོག། ཐེངས་རེ་བ་རེ་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་བཀོ་སྟེ་འདི་མི་དཀྲོག་པས་གོ། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་འདི་གི་ལུ་འདི་མ་འབད་བས། ལྟ་མ་མོ་ལུ་འབད་ད་པ་ཅིན་སྐྱེ་ས་སྦོམ་སྦེ་ར་སྐྱེ་ནི་མས། ད་སྐྱེ་ས་མ་སྐྱེཝ་ལས་ང་ཨ་ནི་ལོག་སྟེ་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་ལ་མ་ཨཔ་འདི་གིས་ངེའི་བཀའ་ཡིག་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་བཅས་གཉིས་མ་འཆམ་མི་འདི་ཨ་ནི་ཨིན་པ། ཨམ་ཁོ་རེ། བཀའ་ཡིག་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ་ཨ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེས། ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་གཅིག་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤད་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་གིས་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཙི་མ་ཟ་ཨ་པ་དང་ཨའི། ང་བཅས་འདི་གིས་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། སྐར་མ། ཁྱོད་ཚོད་མ་ཟ་བཏུབ་ག་ཤིག། ད་ནཱ་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་སྐྱིད་སྦེ་སྦེ་ནང་ན་རྩེདམོ་རྩེ་བར་ཚུར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་བཏུབ་གོ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧིང་ཁོག་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཅིག་ལས་རྐྱབ་སྡོད་ནུག་པ་ཏེ་ང། ང་དེ་མི་བློ་ཁེལ་མི་ཁེལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལོ་འདི་དཀའ་ངལ་ནང་ལས་མ་བཏོན་པར་ངེའི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པར་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ་རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་བལྟ་ཝེ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཐུག་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལྷོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་དོ་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱིས་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཨིནམ་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་བལྟ། མ་འབད། ཕར་སྦེ། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་འཁོར་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཁྱོད་འབད་ནུག་མེན་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཅོ། ཕ་ཇ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན། ང་གིས་འབད་མི་ལཱ་འདི་ལུ་ཟེར་བ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་བཟུམ་ཅིག་ད་ཨ་ཅོ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ཁྱོད་ར་ཟོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱེད་ཕམ་འདི་གིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱོད་ར་གི་ཨ་ལུ་དང་ཁྱོད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་གྱི་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཡང་ཁྲིམས་ལས་འགལ་དོ་གི་ལཱ་ཅིག་ཨིན། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁོ་ཁྱོད་ཡ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུ་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱོ་དོ་ད་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་འགྱོ་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེདཔ་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་དེ་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་གསུངས་ཏེ་གཞི་ཁུངས་དང་འཁྲབ་རྩེད་རྩེད་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་མཛད་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་བབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་གཅིག་དང་ཟླཝ་བཞི་ལས་བརྒལ་མ་ནུག། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་ཙམ་ཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་སྐྱེ་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའེ་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་གལ་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གྱི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་འདི་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་20གི་ཚེ་ཚོགས་རྒྱན་གྱི་ཉིནམ་གྱི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་15ལས་30ཚུན་ནང་སྒར་ལས་རྒྱ་གར་གྱི་གཞུང་ལམ་དང་མཁར་ཆུ་གྲྭ་ཚང་གི་འཁོར་ལམ་རྩི་ནག་ལོག་བཏང་ནི་གི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་20གི་དོན་ལུ་བེང་ཀོག་ལས་བྷ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བྷ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུད་ཟོས་བཏངམ་ཨིན་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གིས་བློ་གཏད་ཚུགས་པའི་གི་ཤེས་རིག་གྲོས་སྟོན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་ཅེ་རི་ཙང་ཙེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིག་སྤྲོད་དགོ་པའི་ཤེས་རིག་གྲོས་སྟོན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཕྱོགས་རིས་བཀལ་མ་སྡོད་པར། མི་སྡེ་བརྡ་བརྒྱུད་ནང་ལས་ཕར་ཡང་ཁྲེལ་ཁྲེལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་ནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤུལ་བྱང་མ་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཁྱེད་ཚོའི་རིག་གཞུང་ཤེས་ཡོན་གྲོས་སྟོན་ཁང་ལུ་བཀའ་དྲིན་ཆེ། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་ཀིའུ་ཨར་ཀོཌ་འདི་པར་བཏབ་སྦེ་ གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་ཀིའུ་ཨར་ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་འདི་ལག་ལེན་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་མི་སྐྱེས་ལོ་18་ཡན་ཆད་འབད་མི་ཚུ་གིས་སྤ་རོ་ཨོ་ཨེསི་ཨོ་ལག་ལེན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུའི་དཔེ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་4པའི་སྤྱི་ཚེས་18ཀྱི་ནང་འཁོད་གློག་འཕྲིན་ཁ་བྱང་fdorji5@gmail.com ནང་ལུ་བཏང་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བདེ་བ་ཐང་ཞབས་ཏོག་ལྟེ་བའི་ས་ཁོངས་ནང་ལུ་ས་ཆ་གླ་ཁར་ལེན་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་14གི་ནང་འཁོད་ཁྲོམ་སྡེ་ཡིག་ཚང་ལྟེ་བའི་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་གཟིགས་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233-0788དང་33-0788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ལྟ་བཤལ་ལས་ཁུངས་ཀྱིས་དུས་ཅི་ལས་འགོ་བཙུགས་ཏེ་ཆབ་གསང་བཟུམ་གྱི་འཁོར་ལམ་བདའ་སྟེ་ཡོད་པའི་གི་ཞུ་རྟེན་མཐུན་རྐྱེན་ཚུ་འཛིན་སྐྱོང་འཐབ་ནི་གི་ལཱ་དེ་སྒེར་གྱི་ལས་སྡེ་ཅིག་ལུ་བྱིན་ཏེ་འདུག། འབྲུག་རྒྱུན་འགྲུལ་མི་ལམ་བདའ་སྟེ་སྦེ་སྡེ་ཚན་གཅིག་གིས་ཉིནམ་12ཀྱི་རིང་ལུ་ལམ་འགྱོ་མི་སྡེ་གི་ཆོས་བརྒྱུད་རང་ལུགས་བཟོ་རིག་སློབ་གྲྭ་གི་དོན་ལས་མ་དངུལ་ཡུ་ཨེསི་ཌོ་ལར་འབུམ་ལྔ་ལྷགཔ་ཅིག་བཟོ་ཚུགས་ནུག། ད་གནས་ཚུལ་ཁ་གསལ། རྒྱལ་ཁབ་ཀྱི་ས་མཚམས་འཛུལ་སྒོ་དེ་ཚུ་ལོ་གཉིས་ལྷགཔ་ཅིག་གི་རིང་ལུ་སྒོ་བསྡམས་བཞག་པའི་ཤུལ་མ་ན་ཧིང་སྤྱི་ཟླ་དགུ་པའི་གི་ནང་ལུ་ལོག་སྟེ་སྒོ་ཕྱེ་ཡོདཔ་ཨིན། དེ་ཨིན་རུང་ལྟ་བཤལ་ལས་ཁུངས་ཀྱིས་བཀོད་མི་ནང་ལྟ་བཤལཔ་ཚུ་གི་དོན་ལས་གཙང་སྦྲ་དང་ལྡན་པའི་མཐའ་འཁོར་དང་ཆབ་གསང་ཚུ་མེད་མི་དེ་ཚ་གྱང་ཆེ་བའི་གནད་དོན་ཅིག་སྦེ་ར་ཡོད་ཟེར་ཨིན་མས། དེ་གིས་སྦེ་ལྟ་བཤལཔ་ཚུ་ལུ་གཙང་སྦྲ་དང་ལྡན་པའི་ཆབ་གསང་དང་གཞན་མི་མཐུན་རྐྱེན་ཚུ་ཡོདཔ་བཟོ་ནི་གི་དོན་ལས་ལས་ཁུངས་དེ་གིས་དུས་ཅི་གི་ལོ་འགོ་བཙུགས་ཁམས་ཅིག་ལས་མོ་བཏབ་ཀྱི་ལས་རིམ་ཅིག་སྦེ་ཆབ་གསང་ཚུ་བརྩིགས་ཏེ་གཞི་རྟེན་མཐུན་རྐྱེན་དེ་ཚུ་འཛིན་སྐྱོང་འཐབ་ནི་དེ་སྒེར་གྱི་ལས་སྡེ་ཅིག་ལུ་སྤྲོད་ནུག། ཏེ་ད་རེས་ལས་སྡེ་དེ་གིས་ཐིམ་ཕུག་ཕ་ཇོ་སྡིངས་ཀྱི་རྐང་ལམ་བདའ་སྟེ་ཆབ་གསང་གཉིས་འཛིན་སྐྱོང་འཐབ་དོ་ཡོདཔ་ཨིན་མས། ཨ་ནི་འདི་ཐིམ་ཕུག་ཕ་ཇོ་སྡིངས་ཀྱི་རྐང་ལམ་བདའ་སྟེ་ཡོད་པའི་ཆབ་གསང་ཨིནམ་ད་ཆབ་གསང་འདི་ཡང་པྲོ་ཊཆ་ཟེར་མི་སྒེར་གྱི་ལས་སྡེ་ཅིག་གིས་འཛིན་སྐྱོང་འཐབ་ཨིན་མས། ཏེ་ལས་སྡེ་འདི་གིས་དུས་ཅི་སྤྱི་ཟླ་དང་པའི་ནང་ཆབ་གསང་འཛིན་སྐྱོང་གི་འགན་ཁུར་མ་འབག་པའི་ཧེ་མ་ཆབ་གསང་གི་གནས་སྟངས་འདི་ཨ་ནི་བཟུམ་ཅིག་སྡོད་ནུག། ད་རུང་ལས་སྡེ་འདི་གིས་གཞན་མི་ཆབ་གསང་ཅིག་ཡང་འཛིན་སྐྱོང་འཐབ་དོ་ཡོདཔ་ཨིན་མས། གདོང་ལེན་སྦོམ་ཤོས་སྦོམ་ཤོས་འདི་ར་ང་བཅས་ཀྱི་ཕྱགས་སྙིགས་འདི་མས་ལགས། ང་བཅས་ཀྱིས་ཨ་ནི་ལཱ་འདི་དབྱིན་ཟླ་དང་པའི་གི་ཟླཝ་ཕྱེད་ལས་འགོ་བཙུགས་ཅི་པ་ལགས། ཨ་ནཱ་ལུ་འབདཝ་ད་ཕྱགས་སྙིགས་འདི་ཚུ་ང་བཅས་ཉིནམ་གྲངས་ནང་ལས་ཕྱགས་སྙིགས་འཐུ་འབག་པས་ལགས་ལམ་བདའ། འཐུ་འབག་འབདཝ་ད་ལུ་བསྡོམས་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཀེ་ཇི་འཇལ་སྦེ་འབདཝ་ད་ལུ་ཀེ་ཇི་60ལས་ལྷགཔ་འདི་ཨ་ནེམ་ཅིག་ཐོནམ་མས་ཟེར་ཞུ་ནི། ད་ཨ་ནཱ་ལུ་ང་བཅས་ཀྱིས་གསོལ་འདེབས་ཟེར་རུང་འབྲུག་མི་ཡོངས་ཀྱིས་རང་གི་ཕྱགས་སྙིགས་འདི་ད་ཧེ་མ་ལས་སླབ་ས་ལས་འདུག་རང་གིས་བདག་འཛིན་འབད་གནང་ཟེར་འབད་མི་ཅིག། ཏེ་ལས་སྡེ་འདི་གིས་རྐང་ལམ་བདའ་སྟེ་ཉམས་བཅོས་ཀྱི་ལཱ་དང་ཕྱགས་སྙིགས་ཚུ་འཐུ་བའི་ཤུལ་མ་ལྟ་བཤལཔ་ལ་ལུ་ཅིག་ལས་ཁོང་རའི་ཉམས་མྱོང་དང་བསམ་འཆར་ཚུ་ལེན་ནུག། We spent 4 days in the mountains and 3 nights, ཉིནམ་ལས་བཅད་དེ་ལ་ཁ་ལས་ཕར་བཤལ་འགྱོ་བའི་ཤུལ་མ་དེ་བཟུམ་གྱི་ཆབ་གསང་མཐོངམ་ད་འདི་སེམས་དགའ་བས། ང་གིས་སླབ་ནི་ཟེར་རུང་མི་ཚུ་གིས་ཁཝ་དང་ཤོག་གུ་ཚུ་བཟུམ་གྱི་རག་རོག་ཚུ་ཆབ་གསང་ནང་བཀོ་མ་གནང་ཟེར་སླབ་ནི་ཨིན། This is not meant to live in the mountains. It's very good. I did not expect to find in our country and also where we live. ང་གིས་ནཱ་ལུ་དེ་བཟུམ་ཅིག་འོང་ཟེར་མནོ་བསམ་ར་མ་བཏང་། ང་བཅས་རྒྱལ་ཁབ་ནང་དེ་བཟུམ་མེདཔ་ལས་ནཱ་ལུ་ཆུ་དང་གླང་ལེབ་ཚུ་ག་ར་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། Yes, water, soap, everything. Actually, very, very good. I'm surprised. Yes, almost. Impressed. Impressed. ད་རུང་ལས་སྡེ་དེ་གིས་དུས་ཅི་སྤྱི་ཟླ་གཉིས་པ་ལས་གསུམ་པའི་བར་ན་ཕྱགས་སྙིགས་ཀེ་ཇི་60ལྷགཔ་ཅིག་དང་རྐང་ལམ་བདའ་སྟེ་འགྱོ་མི་400ལྷགཔ་ཅིག་ཐོ་བཀོད་འབད་ནུག། ཏེ་ལྟ་བཤལཔ་ཚུ་གི་དོན་ལས་ཡུན་བརྟན་གོང་འཕེལ་གྱི་འཐུས་འདི་ཡུ་ཨེསི་ཌོ་ལར་209ལུ་ཡར་སེང་འབད་མི་དང་བསྟུན་ཁོང་ཆ་ཁྱབ་ཀྱི་དོན་ལས་གཞི་རྟེན་མཐུན་རྐྱེན་ཚུ་གནས་ཚད་དང་ལྡནམ་སྦེ་བྱིན་དགོཔ་འདི་ཡང་ཁག་ཆེཝ་སྦེ་ཐོན་ཏེ་འདུག། ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་སླབ་མི་ནང་ད་ལྟོ་ཚུན་ཚོད་ལྟ་བཤལཔ་ཚུ་གིས་ཕྱགས་སྙིགས་ལེགས་ཤོམ་སྦེ་འཛིན་སྐྱོང་མ་འཐབ་མི་དང་ཆབ་གསང་ཚུ་གཙང་སྦྲ་དང་ལྡནམ་སྦེ་མེད་པའི་སྐོར་ལས་ཉོགས་བཤད་བཀོད་དེ་ཡོད་ཟེར་བཤད་ཅི། ད་ཕོར་མ་ལི་ཀོམ་པི་ལེན་ཟེར་འདི་ང་བཅས་ཀྱིས་མ་པ་ཨ་ཙི་རེ་རེ་གཉིས་འདི་ལྷོད་ཅི་ལགས། དེ་འབདཝ་ད་ང་བཅས་ཀྱིས་གཞན་ད་དུས་ཅི་འདི་ང་བཅས་འབད་མ་ཚུགས་པར་ཨ་ནི་གི་ནད་ཡམས་ཀྱིས་སྦེ་གཞན་ང་བཅས་ཀྱིས་2019གི་ཧེ་མ་འབད་བ་ཅིན་ནད་ཡམས་མ་འོང་མི་ཧེ་མ་ལུ་འབད་བ་ཅིན་ལོ་ལྟར་བཞིན་དུ་སྦེ་ང་བཅས་ཀྱིས་ཨེག་ཛིཊ་སར་ཝིསི་འབད་ནི་ཡོད་ལགས། ཨ་ནི་ནང་ལུ་ང་བཅས་ཀྱིས་དྲི་བ་ལེ་ཤ་ཡོད། ཨ་ནི་དྲི་བ་གི་ལན་ནང་བལྟཝ་ད་ལུ་ཏེ་སྟབས་མ་བདེཝ་ག་ཅི་འདུག་ཟེརཝ་ད་གཅིག་འདི་ཨ་ནི་ཕྱགས་སྙིགས་དང་ཆབ་གསང་གི་སྟབས་མ་བདེཝ་ཨ་ནི་ཐོནམ་མས་ལགས་སྦོམ་སྦེ་ར། ཏེ་ད་ལྟོ་ཟླཝ་དྲུག་ཡང་མ་འགྱོ་བར་ཏེ་ད་ལྟོ་ང་བཅས་སར་ཝེ་མ་འབད། ད་ཨ་ནི་ང་བཅས་ཀྱིས་ལོ་གཅིག་ལངམ་ཅིག so after 12 months, after another 6 months དེ་ལས་ང་བཅས་ཨེག་ཛིཊ་སར་ཝེ་འབད་འོང་ལགས། ད་རུང་ཁོ་གིས་བཀོད་མི་ནང་དེ་བཟུམ་གྱི་སྟབས་མ་བདེཝ་ཐོན་མི་དེ་ཡང་མི་ཚུ་གིས་སྣང་མེད་སྦེ་སྡོད་མི་དེ་གིས་ཨིནམ་སྦེ་བཤད་ཅི། ང་བཅས་ག་ར་གིས་ཆབ་གསང་འདི་ང་བཅས་ར་གིས་ཆབ་གསང་འབད་ཚར་ཞིནམ་ལས་ལག་ལེན་འཐབ་ཚར་ཞིནམ་ལས་སྦེ་ཨ་ནི་ཅིག་ང་བཅས་ར་གིས་འདི་ལེགས་ཤོམ་སྦེ་བདག་འཛིན་འབད་ང་བཅས་ར་གིས་གཙང་སྦྲ་དང་ལྡནམ་སྦེ་འབད་ཚུགས་པ་ཅིན་ཏེ་ང་བཅས་ཀྱིས་འདི་འཛིན་སྐྱོང་འབད་མི་སོ་སོ་སྦེ་བཙུགས་དགོཔ་མིན་འདུག་པ་ལགས། ཆབ་གསང་གི་འདི་ཁམས་ལོག་སི་སི་སྦེ་བཞག་མི་གཙང་སྦྲ་དང་ལྡནམ་སྦེ་ང་བཅས་ཀྱིས་འབད་མ་ཚུགས་མི་འདི་རྩ་བ་ར་ང་བཅས་མགྱོནམ་འདི་ཚུ་མ་པ་ལས་མེད་ཟེར་མནོཝ་མས་ལགས། རུང་མགྱོནམ་འདི་ཚུ་ཕྱི་ཁ་ལས་འོང་མི་མགྱོནམ་འདི་ཚུ་གིས་འདི་ཁོང་གི་ཁ་ཐུག་ལས་འདི་ལེགས་ཤོམ་སྦེ་ར་འབད་འོང་། ད་རྩ་བ་ར་ང་བཅས་ར་འབྲུག་པའི་མི་སེར་འདི་ཚུ་གིས་འདི་ནང་ལག་ལེན་འཐབ་ད་ལུ་འཐུས་འདི་ང་བཅས་ར་འབྲུག་པའི་མི་སེར་འདི་ཚུ་གིས་ར་འཐུས་ཤོརཝ་ཨིན་མས་ཟེར་མནོཝ་མས་ལགས། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་ག་དེམ་ཅིག་སྦེ་མོ་བཏབ་ཀྱི་ལས་རིམ་འདི་ལེགས་ཤོམ་སྦེ་འགྱོ་བ་ཅིན་རྒྱལ་ཁབ་ནང་འཁོད་ཀྱི་ཆབ་གསང་ཚུ་ག་ར་པྲོ་ཊཆ་བཟུམ་གྱི་སྒེར་གྱི་ལས་སྡེ་ཚུ་ལུ་རྩིས་སྤྲོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤུ་ན་ཁ་སྟོད་ཝང་རྒེད་འོག་རྩེ་ཕུག་ཁ་བ་ཁ་སྤྱི་འོག་ནང་ལུ་ཁ་ཙ་ཕྱི་རུ་ཁམས་ཅིག་ལས་ནགས་ཚལ་མེ་རྐྱེན་ཤོར་མི་འདི་ད་ལྟོ་ཡང་སེལ་མ་ཚུགས་པས། ཏེ་མེ་གསད་མི་ཚུ་དང་འཁྲིལཝ་ད་ལུ་ས་གནས་དེ་ནང་ལུ་རླུང་མ་ཤུགས་སྦེ་འཕུ་མི་དེ་གིས་མེ་གསད་ནི་གི་ནང་ལུ་ལཱ་ཁག་བཏངམ་མས་ཟེར་བཤད་ཅི། མེ་རྐྱེན་དེ་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ནགས་ཚལ་ཨེ་ཀར་500ལྷགཔ་ཅིག་འཚིག་སྟེ་ཡོད་རུང་མིའི་ཚེ་སྲོག་ལུ་གནོད་སྐྱོན་རྐྱབ་སྟེ་ཡོད་པའི་སྙན་ཞུ་མེདཔ་ཨིན་མས། ཏེ་མེ་རྐྱེན་འདི་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་ཡང་ཤེས་མ་ཚུགས་པས། ཏེ་ད་རེས་ཁ་བ་ཁ་དང་བྱི་གཤོང་གཡུས་ཁའི་མི་ཚུ་གིས་མེ་གསད་ནི་གི་ནང་ལུ་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ནགས་ཚལ་འགོ་དཔོན་ཚུ་གིས་མེ་རྐྱེན་བྱུང་ས་གི་སྦོ་ལོགས་ཁ་ལུ་སྡོད་མི་ཚུ་ལུ་ཉེན་སྲུང་གི་ཐབས་ལམ་ཚུ་སྟོན་དགོཔ་སྦེ་སླབ་དོ་ཡོདཔ་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་ནང་ལུ་རང་བཞིན་གྱི་རྐྱེན་ངན་རེ་ཐོན་པའི་གི་སྐབས་འཚོལ་ཞིབ་དང་སྲོག་སྐྱབས་འབད་མི་སྦྱོང་བརྡར་འབད་དེ་ཡོད་པའི་གི་སྡེ་ཚན་ཅིག་འོང་ནི་ཨིནམ་ད་སྡེ་ཚན་དེ་ནང་ལུ་བདེ་སྲུངཔ་ཚུ་ཡང་ཡོདཔ་ཨིན་མས། ཏེ་རྫོང་ཁག་རྐྱེན་ངན་འཛིན་སྐྱོང་ཚོགས་ཆུང་གིས་ཁྲིམས་སྲུང་འགག་པ་དང་བདེ་སྲུངཔ་ཚུ་ལུ་བདུན་ཕྲག་གཅིག་གི་རིང་ལུ་སྦྱོང་བརྡར་ཅིག་བྱིན་ཏེ་ཡོདཔ་ད་སྦྱོང་བརྡར་དེ་ཡང་ཁ་ཙ་མཇུག་བསྡུ་ནུག། སྦྱོང་བརྡར་དེ་ཡང་ཁྲིམས་སྲུང་འགག་པ་15དང་བདེ་སྲུངཔ་10གྱིས་གྲལ་ཁར་གཏོགས་ནུག། ཏེ་ཁོང་ཆ་ཁྱབ་ཀྱིས་འཚོལ་ཞིབ་དང་སྲོག་སྐྱབས་དེ་ལས་མེ་གསད་ནི་གི་རིག་རྩལ་ཚུ་ཡར་དྲག་བཏང་ཚུགས་ཏེ་ཡོདཔ་ད་རིག་རྩལ་དེ་ཚུ་ཡང་རང་བཞིན་གྱི་རྐྱེན་ངན་རེ་ཐོན་པའི་སྐབས་མེད་ཐབས་མེདཔ་ཅིག་ཨིན་མས། ཁོང་ཆ་ཁྱབ་ལུ་སྦྱོང་བརྡར་དེ་ཡང་སྦྱོང་བརྡར་འབད་དེ་ཡོད་པའི་བདེ་སྲུངཔ་དང་ཁྲིམས་སྲུང་འགག་པ་ཚུ་གིས་བྱིན་ནུག། ཀོ་བིཌ་ཐོན་ཞིནམ་ལས་འབད་མ་ཚུགས། ཏེ་ད་རེས་ང་བཅས་ཀོ་བིཌ་ཨཕ་ཊར་ཀོ་བིཌ་ཏེ་ད་རེས་འབདཝ་ད་ལུ་ད་བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་སྟེ་གིས་སྦེ་ད་ང་བཅས་བདེ་སྲུངཔ་དང་འགག་སྡེ་འདི་ཚུ་ག་ར་ཏེ་རྐྱེན་ངན་འདི་ཐོན་པའི་གི་ནམ་དུས་ལུ་ད་གྲ་སྒྲིག་འབད་དེ་ནི་གི་དོན་ལུ་ཏེ་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་ལགས། དུས་ཅི་གི་ང་བཅས་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་འདི་ནང་ལུ་ལགས། ད་ང་བཅས་ཧེ་མ་ལྷབ་མི་ཚུ་ད་ལོག་སྟེ་ར་སྦྱང་བ་འབད་ལྷབ་ཨ་ནི་འབདཝ་ད་ལུ་ད་ཧེང་སྐལ་བློ་སྤོབས་ཐོབ་པས་ལགས། ད་གལ་སྲིད་ག་དེམ་ཅིག་སྦེ་རྐྱེན་ངན་རེ་བྱུང་སོང་པ་ཅིན་ང་བཅས་ཀྱིས་བརྒྱ་ཆ་ལས་བརྒྱ་ཧྲིལ་བུམ་སྦེ་ང་བཅས་ར་གིས་ལཱ་འབད་ཚུགས་ནི་མས་ལགས། ང་བཅས་དམིགས་ཡུལ་ངོ་མ་ར་ཏེ་ང་བཅས་ཌི་ཛཱས་ཊར་ཊིམ་སྦེ་རྫོང་ཁག་གི་ཊིམ་སྦེ་ཏེ་ཚར་གཅིག་ང་བཅས་སྟབས་མ་བདེཝ་ཐོན་རུང་ང་བཅས་ཊིམ་སྦེ་ཕར་ཚུར་ཏེ་རོགས་ཀྱི་ཕར་ལས་རེ་མ་དགོ་པར་ང་བཅས་རྫོང་ཁག་གི་ཐོན་ཐོན་ཆོགཔ་སྦེ་ཏེ་ང་བཅས་ གཅིག་ཁར་བསྡོམས་སྦེ་ལཱ་ག་ཅི་འབད་རུང་སྟབས་བདེ་ཏོག་སྦེ་འགྱོ་ནི་དེ་ལས་ཏེ་ཨ་ནི་སྦེ་འབད་ནི་ང་བཅས་རི་ཕྲེ་ཤར་ཀོརསི་ཏེ་ཉིནམ་བདུན་ཨ་ནི་སྦེ་ང་བཅས་རྩིས་རྐྱབ་སྦེ་ང་བཅས་འབད་རུང་ཨིན་ལགས། ད་ལས་ཕར་རྫོང་ཁག་དེ་ནང་རང་བཞིན་གྱི་རྐྱེན་ངན་རེ་ཐོན་པ་ཅིན་སྡེ་ཚན་དེ་གིས་རྒྱབ་སྐྱོར་ཚུ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་རྩེ་ལས་ངག་དབང་བསྟན་འཛིན་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱུན་འགྲུལ་མི་ལམ་འདི་ན་ཧིང་ལོག་སྟེ་སྒོ་ཕྱེ་བའི་གི་ཤུལ་ལུ་ཏེ་ལེ་ཤ་འགྱོ་མི་དང་མི་ལེ་ཤ་ཅིག་གིས་ར་སྤྲོ་སྣང་གི་སྒོ་ལས་མཛེས་ཆ་དང་ལྡན་པའི་རང་བཞིན་གནས་སྟངས་ཚུ་བལྟ་སྟེ་ལམ་འདི་བདའ་སྟེ་སོང་ནུག། ཏེ་ཨིན་རུང་ལྟ་བཤལཔ་སྡེ་ཚན་ཅིག་གི་དོན་ལུ་གནས་སྟངས་འདི་སོ་སོ་ཅིག་སྦེ་ཐོན་ཡོདཔ་ཨིན་མས། དེ་ཡང་སྡེ་ཚན་འདི་གིས་ཐིམ་ཕུག་ལུ་ཡོད་པའི་གི་ཆོས་སྐྱིད་རང་ལུགས་བཟོ་རིག་སློབ་གྲྭའི་ལས་བྱེདཔ་དང་སློབ་གྲྭ་དེ་ནང་ལས་མཐར་འཁྱོལ་ཏེ་འགྱོ་མི་ཚུ་དང་གཅིག་ཁར་ལུ་སློབ་གྲྭ་དེ་གི་དོན་ལས་མ་དངུལ་བཟོ་ཐབས་ལུ་དམིགས་ཏེ་སྦེ་འབྲུག་རྒྱུན་འགྲུལ་གྱི་མི་ལམ་བདའ་སྟེ་སོང་ནུག། ཏེ་ཁོང་ཆ་ཁྱབ་ཀྱིས་དེ་བཟུམ་གྱི་རྒྱབ་སྐྱོར་འབད་མི་དེ་ཡང་སློབ་གྲྭ་དེ་གིས་སློབ་ཕྲུག་ཚུ་ལུ་ཤེས་ཡོན་སྟོང་པ་སྦེ་བྱིན་ནི་གི་དམིགས་ཡུལ་སྒྲུབ་ཐབས་ལུ་ལྷན་ཐབས་འབད་ནི་གི་དོན་ལས་ཨིན་མས། སྡེ་ཚན་དེ་གིས་ཉིན་གྲངས་12ཀྱི་རིང་ཐིམ་ཕུག་ལས་ཀྲོང་གསར་ཚུན་ཚོད་རྐང་སྟོང་སྦེ་འགྱོ་མི་དང་བསྟུན་ལས་རིམ་དེ་ཁ་ཙ་ཀྲོང་གསར་ལས་སྦེ་མཇུག་བསྡུ་ནུག། ཏེ་མི་ལམ་བདའ་སྟེ་འགྱོ་ནི་གི་ལས་རིམ་དེ་ཡང་ཆོས་སྐྱིད་རང་ལུགས་བཟོ་རིག་སློབ་གྲྭའི་ལས་བྱེདཔ་ཚུ་གིས་འགོ་འདྲེན་འཐབ་ཡོདཔ་ད་ཁོང་དང་གཅིག་ཁར་ཡོ་རོབ་ལས་ལྟ་བཤལཔ་སྡེ་ཚན་ཅིག་གིས་ཡང་འགྱོ་ཡོདཔ་ཨིན་མས། འགྱོ་གེ་འགྱོ་གེ་ཆ་རོགས་ཚུ། ལས་རིམ་འདི་ཁོང་ཆ་ཁྱབ་ཀྱི་དོན་ལས་སྤྲོ་སྣང་ཅན་ཅིག་སྦེ་ཐོན་ཡོད་པའི་ཁར་དེའི་ནང་དོན་ཉིད་ལས་ལྟ་བཤལཔ་ཚུ་གི་དོན་ལས་ཉམས་མྱོང་ལེགས་ཤོམ་ཅིག་སྦེ་ཐོན་ཏེ་འདུག། We have been able to admire Bhutan's beauty. ང་བཅས་ཆ་ཁྱབ་འབྲུག་པའི་ལམ་སྲོལ་ཚུ་བལྟ་སྟེ་གནམ་མེད་ས་མེད་སེམས་དགའ་ཡི། ཏེ་འབྲུག་པའི་ཁྱད་ཆོས་དང་རང་བཞིན་གནས་སྟངས་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་དགོ་པ་ཅིན་འབྲུག་རྒྱུན་འགྲུལ་མི་ལམ་འདི་མེད་ཐབས་མེདཔ་ཅིག་སྦེ་ཚོར་ཡི། How you can understand and admire. ཏེ་སྡེ་ཚན་འདི་གིས་ལས་རིམ་འདི་ལས་བརྟེན་མ་དངུལ་ཡུ་ཨེསི་ཌོ་ལར་530,000་དེ་ཅིག་བཟོ་ཚུགས་ཡོདཔ་ད་མ་དངུལ་དེ་ཡང་སྤྱི་དོན་ཁང་རྐྱབ་ནི་དང་སློབ་གྲྭའི་ལས་དོན་ཚུ་གི་དོན་ལས་ལག་ལེན་འཐབ་ནི་ཨིན་མས། ང་ར་ཡང་ཆུ་བ་ཡང་སློབ་གྲྭ་ནང་ལུ་སྦེ་ད་ལྟོ་ཞུ་ནི་ལགས། ཡར་ལས་ཆུ་འདི་ད་ཚར་བ་ཅིན་དོ་རུང་ལོག་སྟེ་ཡར་ལུ་སློབ་དཔོན་གོ་སྐབས་ཅིག་གནང་། ཏེ་སློབ་དཔོན་གོ་སྐབས་གནང་མི་ཁར་ལུ་ཏེ་དུས་ཅི་སྤྱི་ལོ་2023གྱི་ནང་ལུ་ལགས་ཊཱནསི་པོར་ཊན་ཊེལ་གྱི་ནང་ལུ་ལམ་འགྱོ་ནི་གོ་སྐབས་ཐོབ་དོ་ད་ལུ་ཏེ་གཞན་དང་མ་འདྲ་བའི་སྤྲོ་བ་ཅིག་ཏེ་ཡོད་ཟེར་ཞུ་ནི་ལགས། ཏེ་སྡེ་ཚན་འདི་དང་གཅིག་ཁར་འགྱོ་མི་ལྟ་བཤལཔ་ཚུ་ད་རེས་ཁོང་རའི་རྒྱལ་ཁབ་ནང་ལོག་འགྱོ་ཡོདཔ་ཨིན་མས། དེ་བཟུམ་སྦེ་ཆོས་སྐྱིད་རང་ལུགས་བཟོ་རིག་སློབ་གྲྭའི་ལས་བྱེདཔ་ཚུ་ཡང་ཐིམ་ཕུག་ལུ་ལོག་ལྷོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚར་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ལྟ་བཤལ་ལས་ཁུངས་ཀྱིས་དུས་ཅི་ལས་འགོ་བཙུགས་ཏེ་གིས་སྦེ་ཆབ་གསང་བཟུམ་གྱི་འཁོར་ལམ་བདའ་སྟེ་ཡོད་པའི་གི་གཞི་རྟེན་མཐུན་རྐྱེན་ཚུ་འཛིན་སྐྱོང་འཐབ་ནི་གི་ལཱ་འདི་སྒེར་གྱི་ལས་སྡེ་ཅིག་ལུ་བྱིན་ཏེ་འདུག། འབྲུག་རྒྱུན་འགྲུལ་མི་ལམ་བདའ་སྟེ་སྡེ་ཚན་གཅིག་གིས་ཉིནམ་12ཀྱི་རིང་ལུ་ལམ་འགྱོ་མི་དེ་གིས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ཡི་དོན་ལུ་མ་དངུལ་ཡུ་ཨེསི་ཌོ་ལར་500,000ལྷགཔ་ཅིག་བཟོ་ཚུགས་ནུག། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རང་ཟླ་གཉིས་པའི་གི་23གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་བཟང་མས། ཨིན་རུང་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་གི་24གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཕྱི་རུ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཐེངས་གཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ང་རའི་གི་ངོ་སྤྲོད་ཅིག་ཞུ་དགོཔ་ཅིག་འབད་བ་ཅིན་ང་རའི་གི་མིང་འདི་རྡོ་རྗེ་བསྟན་འཛིན། ཤ་ང་བྱེ་མའི་རྒེད་འོག་ལས་དུས་ཅི་གནམ་ལོ་2023ལུ་རྒྱལ་ཡོངས་ཚོགས་སྡེའི་དང་འདོད་ཅན་གྱི་མི་ངོམ་སྦེ་སྤུ་ན་རྫོང་ཁག་གི་མི་སེར་དང་ཁྲོམ་སྡེ་གི་མི་སེར་ཡོངས་ལུ་ཏེ་གདམ་ཁ་སྦེ་བཅར་དོ་ཟེར་ཞུ་ནི་ཨིན། ད་རེས་ང་རའི་གི་དམིགས་ཡུལ་འདི་ཡང་ཏེ་དེ་སྦེ་ཐོན་དགོ་མི་འདི་ཡང་ཧེ་མ་ང་ར་ཏེ་འདས་པའི་གི་ལོ་11དེ་ཅིག་ས་གནས་གཞུང་རྒེད་འོག་བདག་སྐྱོང་འགོ་དཔོན་སྦེ་ཕྱག་ཞུ་ཡོད་པའི་ཁར་ལོ་5དེ་ཅིག་ལཱ་གཡོག་ལྷན་ཁག་ནང་ལུ་ལཱ་འབད་ཡོད་པའི་ཉམས་མྱོང་ལས་བརྟེན་ཏེ་མི་སེར་འདི་ཚུ་ལུ་ཕན་ཐབས་ཅིག་འབད་ཚུགས་ནི་འདྲས་ཟེར་མནོ་སྟེ་དུས་ཅི་ང་གིས་གདམ་ཁ་སྦེ་སྤུ་ན་རྫོང་ཁག་གི་མི་སེར་ཡོངས་ཀྱི་སྐུ་མདུན་ལུ་བཅར་དོ་ཟེར་ཞུ་ནི། ད་ང་ར་གིས་དེ་སྦེ་བཅར་དགོ་པའི་གནད་དོན་ཅིག་འདི་ཡང་ཏེ་ད་ང་ར་གིས་ཏེ་ད་ཁྲིམས་དང་སྲིད་བྱུས་མི་སེར་འདི་ཚུ་ལུ་ཕན་ཐབས་ག་དེ་སྦེ་ཡོད་ག་དབྱེ་ཞིབ་འབད་ནི་དང་བསྐྱར་ཞིབ་འབད་ནི་གི་དོན་ལས་ཏེ་ཐ་དམ་ཚིག་བསྟེན་ཏེ་ཕྱག་ཞུ་ནི་གི་དོན་ལས་ཏེ་ནཱ་བུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི། ནཱ་བུ་ཡོངས་ཀྱིས་ང་གིས་འོས་འབབ་འདུག་མནོ་བ་ཅིན་དུས་ཅི་རྒྱལ་ཡོངས་ཚོགས་སྡེ་ཡི་དང་འདོད་ཅན་གྱི་མི་ངོམ་སྦེ་གདམ་ཁ་རྐྱབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་དང་གཅིག་ཁར་ང་ར་གི་ཁ་ཐུག་ལས་འབད་རུང་ཅི་ལྕོགས་གང་ལྕོགས་ཀྱི་སྒོ་ལས་གཞུང་དང་མི་སེར་ལུ་ཐ་དམ་ཚིག་གཙོ་བོ་བཏོན་ཏེ་ཕྱག་ཞུ་ནི་ཟེར་ཞུ་ནི། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQRལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQRའདི་ལག་ལེན་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་མི་སྐྱེས་ལོ་18ཡན་ཆད་འབད་མི་ཚུ་གིས་སྤ་རོ་OSOལག་ལེན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུའི་དཔེ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་4པའི་སྤྱི་ཚེས་18ཀྱི་ནང་འཁོད་གློག་འཕྲིན་ཁ་བྱང་fdorji5@gmail.com ནང་ལུ་བཏང་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བདེ་བ་ཐང་ཞབས་ཏོག་ལྟེ་བའི་ས་ཁོངས་ནང་ལུ་ས་ཆ་གླ་ཁར་ལེན་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་14གི་ནང་འཁོད་ཁྲོམ་སྡེ་ཡིག་ཚང་ལྟེ་བའི་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་གཟིགས་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787དང་33་ཀླད་ཀོར་788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རེས་འབདཝ་ད་ང་ལོ་1དང་ཟླཝ་4ལས་བརྒལ་མེན་ན། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནཱ་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ། ཞབས་ཏོག་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགས་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་རྒྱུད་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་འདི་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་20་གི་ཚེ་ཚོགས་རྒྱན་གྱི་ཉིནམ་གི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་15་ལས་30་ཚུན་ནང་སྒར་ལས་རྒྱ་གར་གྱི་གཞུང་ལམ་དང་མཁར་ཆུ་གྲྭ་ཚང་གི་འཁོར་ལམ་རྩི་ནག་ལོག་བཏང་ནི་གི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་20་གི་དོན་ལུ་བེང་ཀོག་ལས་བྷ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26་ལུ་བྷ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུ་ཚོད་བཏང་མི་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གིས་བློ་གཏད་ཚུགས་པའི་གི་ཤེས་རིག་གྲོས་སྟོན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་ཅེར་ཙང་ཙེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིག་སྤྲོད་དགོ་པའི་ཤེས་རིག་གྲོས་སྟོན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཕྱོགས་རིས་བཀལ་མ་སྡོད་པར། མི་སྡེ་བརྡ་བརྒྱུད་ནང་ལས་ཕར་ཡང་ཁྲེལ་ཁྲེལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་ནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་སྦྱང་པར་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཁྱེད་ཚོའི་རིག་གཞུང་ཤེས་ཡོན་གྲོས་སྟོན་ཁང་ལུ་བཀའ་དྲིན་ཆེ། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་སྐབས་སུ་བབས་པའི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ལྟ་བཤལ་དང་འབྲེལ་བའི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི། ད་དེ་སྦེ་གདམ་ཁ་རྐྱབ་དགོ་མི་འདི་འདས་པའི་ལོ་ཚུ་ནང་ལུ་ནད་ཡམས་ཀྱི་སྒྲིག་གཞི་ཚུ་ཐེམ་ཐེ་ཁ་ལས་ཕར་ལག་ལེན་འཐབ་འབདཝ་ད་ལུ་གཅིག་འདི་ཏེ་ང་བཅས་ར་ས་མཚམས་འཛུལ་སྒོ་ཚུ་སྒོ་བསྡམ་མི་འདི་ཨིན་ཟེར་ཞུ་ནི། ཏེ་ས་མཚམས་འཛུལ་སྒོ་ཚུ་སྒོ་བསྡམ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་མི་སྡེ་དཔལ་འབྱོར་གོང་འཕེལ་ལུ་ཡང་བྱེམ་སྦོམ་སྦེ་ར་ཕོག་པའི་ཁར་དེ་གི་ནང་དོན་ཉིད་ལས་ལྟ་བཤལ་དང་འབྲེལ་བའི་གི་ལས་སྡེ་ཚུ་འདི་ཚུ་ལུ་འདི་ཏེ་བྱེམ་གནམ་མེད་ས་མེད་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི། ཨིན་རུང་སྤྱི་ལོ་2022་ན་ཧིང་སྤྱི་ཟླ་དགུ་པའི་ནང་ལས་ སྤྱི་ཟླ་དགུ་པའི་སྤྱི་ཚེས་23ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ནང་ལུ་ས་མཚམས་འཛུལ་སྒོ་ཚུ་ལོག་སྒོ་ཕྱེ་བ་གིས་མ་ཚད་དེ་ལས་ལྟ་བཤལ་དང་འབྲེལ་བའི་སྲིད་བྱུས་འདི་ཚུ་ཡང་བསྒྱུར་བཅོས་སྦོམ་སྦེ་གནང་སྟེ་གི་སྦེ་ཏེ་ད་རེས་བཟུམ་ཅིག་འབད་བ་ཅིན་ལྟ་བཤལ་འོང་ནི་འགོ་བཙུགས་ཏེ་གི་སྦེ་ཡོདཔ་ཅིག་ཟླཝ་འབད་བ་ཅིན་ཟླཝ་བདུན་དེ་ཅིག་འགྱོ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་དང་པ་ད་རེས་ང་ར་གི་ལས་རིམ་གྱི་དོན་ཚན་འདི་ལྟ་བཤལ་དང་འབྲེལ་བའི་གི་སྲིད་བྱུས་བསྒྱུར་བཅོས་གནང་མི་འདི་གི་ཐད་ཁར་ལུ་སྟབས་བདེཝ་དང་མ་བདེཝ་འདི་ཚུ་ག་དེ་སྦེ་ར་ཡོད་ག། གཉིས་པ་ཨིནམ་འདྲཝ་ཅིག་འབད་བ་ཅིན་ལྟ་བཤལ་ཟླཝ་བདུན་དེ་ཅིག་གི་ནང་འཁོད་ནང་ལུ་ལྟ་བཤལ་གྱི་གནས་ཚད་ཅིག་ག་དེ་སྦེ་ཡོད་ག། དེ་ལས་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་ཕར་ལྟ་བཤལ་དང་འབྲེལ་བའི་གི་ཏེ་སྲིད་བྱུས་འབད་རུང་ཏེ་ལྟ་བཤལ་དང་འབྲེལ་བའི་གི་ལམ་ལུགས་ག་ཅི་ར་འབད་རུང་ག་ར་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ནི་གི་དོན་ལུ་ཏེ་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འཆར་གཞི་དང་གྲ་སྒྲིག་འདི་ཚུ་ག་དེ་སྦེ་ར་གནང་དོ་ག། གཞི་འདི་གསུམ་གུ་བཞག་སྟེ་གི་སྦེ་ཏེ་དྲིས་ལན་འབད་ནི་གི་དོན་ལུ་ང་རའི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་རྡོ་རྗེ་དགྲ་འདུལ་ནཱ་བཞུགས་ཏེ་གི་སྦེ་ཡོད་ཟེར། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་དང་པ་ར་ང་བཅས་ནི་ལྟ་བཤལ་གྱི་སྲིད་བྱུས་འདི་གུ་སྦེ་ཏེ་དྲི་བ་ཅིག་ཞུ་དགོ་ནི་མས་ཟེར། ད་ལྟ་བཤལ་དང་འབྲེལ་བའི་གི་སྲིད་བྱུས་འདི་བསྒྱུར་བཅོས་སྦོམ་ཤོས་ཅིག་ཏེ་ལྟ་བཤལ་བསྡུ་ལེན་གྱི་བཅའ་ཁྲིམས་འདི་ཨིན་ཟེར་ལགས། ཏེ་ལྟ་བཤལ་བསྡུ་ལེན་གྱི་བཅའ་ཁྲིམས་འདི་སྤྱི་ཚོགས་ཀྱི་ཆ་འཇོག་གྲུབ་སྟེ་གི་སྦེ་ཡོདཔ་ཅིག་ལོ་ཡང་ལང་ནི་འབད་དོ་ཟེར། ཨིན་རུང་ཡང་ད་རེས་ཀྱི་བར་ན་ཡང་ཏེ་སྲིད་བྱུས་འདི་ལུ་ཏེ་ཁྲིམས་འདི་དང་འབྲེལ་བའི་གི་ཉོགས་བཤད་བཀོད་མི་དང་བརྗེ་སྐད་ཤོར་མི་ཚུ་ཤོར་ཤོར་ས་ར་སྡོད་འབདཝ་ད་ལུ་ཁོང་གི་སྲིད་བྱུས་བསྒྱུར་བཅོས་ཀྱི་དམིགས་གཏད་ཅིག་ལེགས་ཤོམ་སྦེ་ཧ་མ་གོ་འདྲས་མནོ་བའི་གི་ཚོར་སྣང་ཅིག་བྱུང་ཡི་ལགས། ཨ་ནི་འབདཝ་ད་དང་པ་ར་སྲིད་བྱུས་བསྒྱུར་བཅོས་ཀྱི་དམིགས་གཏད་ཅིག་ནཱ་ལས་གསལ་གནང་ཟེར་ལགས། ལགས་སོ། སློབ་དཔོན་ཕུན་ཚོགས་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ཏེ་མ་པ་ནཱ་གིས་གསུངས་གནང་དོ་བཟུམ་སྦེ་ད་ང་བཅས་ཀྱི་ལྟ་བཤལ་ཡང་འཛུལ་སྒོ་འདི་ཚུ་སྒོ་ཕྱེ། ལྟ་བཤལ་འོང་ནི་གི་འགོ་བཙུགས། དེ་དང་གཅིག་ཁར་སྦེ་ང་བཅས་ར་གི་ལྟ་བཤལ་གྱི་སྲིད་བྱུས་འདི་ཚུ་ཡང་འགྱུར་བ་འགྱོ་མི་འདི་ཚུ་འབད་དེ་སྦེ་ཡོདཔ་ཅིག་ཟླཝ་བདུན་དེ་ཅིག་ཡར་སོ་ཡི་ཞུ་ནི་ལགས། ནཱ་གིས་གསུངས་དོ་བཟུམ་སྦེ། ད་ཨ་ནི་འབདཝ་ད་ར་མ་པ་མི་མང་མང་ཤོས་ཀྱིས་ར་འདི་མཁྱེན་དོ་འོང་ཟེར་མནོཝ་མས་ལགས། དེ་སྦེ་ཨིན་རུང་ར་ད་ད་རེས་ནཱ་གིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་རུང་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ད་རུང་ང་རའི་ཁ་ཐུག་ལས་འདི་གི་དམིགས་ཡུལ་འདི་ཚུ་ག་ཅི་སྦེ་ག་ཅི་ར་ཨིན་ན་འདི་གུ་ལས་མདོར་བསྡུས་ཅིག་སྦེ་ཞུ་ནི་ཞུ་ནི་ལགས། ད་རྩ་བ་ར་ང་བཅས་ཀྱི་སྲིད་བྱུས་འདི་འགྱུར་བ་འབད་དགོ་མི་གི་མ་པ་ཨིན་ནི་ངོ་མ་གི་སྲིད་བྱུས་ཀྱི་ནང་ལུ་ཡང་འགྱུར་བ་གི་ངོ་མ་འདི་གཅིག་འདི་ཡུན་བརྟན་གྱི་འཐུས་ཀྱི་ཡུན་བརྟན་གོང་འཕེལ་གྱི་འཐུས་འདི་ཡར་སེང་འབད་དོ་བ་ལགས་གཅིག། དེ་འབདཝ་ད་འདི་རྐྱངམ་ཅིག་མེན་ལགས། འདི་དང་གཅིག་ཁར་སྦེ་ད་རུང་གཞན་ཡང་སྲིད་བྱུས་ལེ་ཤ་ཅིག་ར་འདི་འགྱུར་བ་འབད་དེ་ཡོད་ཞུ་ནི་ལགས། འདི་ད་མ་ང་འཕྲོ་མཐུད་དེ་སྦེ་ཞུ་གེ་ཞུ་ནི་ལགས། ད་ཨ་ནི་ནང་ལུ་ང་བཅས་ཀྱི་ངོ་མ་ར་དམིགས་ཡུལ་ང་ར་གིས་མཇལ་བ་ཅིན་ཏེ་ད་དམིགས་ཡུལ་ཡོདཔ་ཅིག་དྲུག་དེ་ཅིག་འདུག་ཞུ་ནི་ལགས། ཏེ་དང་པ་འདི་ག་ཅི་སྨོ་ཟེར་བ་ཅིན་དམིགས་ཡུལ་འདི་ང་བཅས་འགྱུར་བ་འབག་དགོ་མི་གི་འདི་དང་པ་འདི་ང་བཅས་ར་གི་ལྟ་བཤལ་འདི་ཧེ་མ་དབྱིན་ལོ་1974ལས་འགོ་བཙུགས་ནུག་པ་ལགས། ལགས། ཨ་ནི་ལས་འགོ་བཙུགས་པའི་སྒང་ལས་ར་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་འདི་གནམ་མེད་ས་མེད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་སྦེ་ཏེ་ཐུགས་ཀྱི་ལས་སྦེ་འཁྲུངས་འཁྲུངས་པའི་གི་དམིགས་ཡུལ་སྲིད་བྱུས་ཅིག་མས་ལགས། ལགས། ཏེ་ཨ་ནི་high value low volume ཟེར་རིན་ཐང་ཆེ་བ་གྱངས་ཁ་ཉུང་བ་ཟེར་ལགས། High value low volume ཟེར་མི་འདི་མ་པ་ངོ་མ་གི་འདི་གིས་ང་བཅས་ཀྱིས་ད་ཕལ་སྐད་ནང་སྦེ་དེ་སྦེ་ཞུ་བ་ཅིན་རྩ་བ་ར་ང་བཅས་རྒྱལ་ཁབ་ཀྱི་ནང་ལུ་ལྟ་བཤལ་པ་འདི་ཚུ་ནཱ་འབགཔ་ད་ལུ་ཚུལ་དང་ལྡན་ཏོག་ཏོ་སྦེ་ང་བཅས་རའི་གྱངས་ཁ་འདི་ཚུ་ཡང་གནམ་མེད་ས་མེད་དེ་སྦེ་ཧ་རུ་བཏང་སྟེ་སྦེ་མེན་པར་མགྱོནམ་འདི་ཚུ་ང་བཅས་ར་གིས་ག་དེམ་ཅིག་ཞབས་ཏོག་ཞུ་ཚུགས་ཚུགས་པའི་གི་ཁོང་ལུ་མགྱོནམ་འདི་ཚུ་ནཱ་འོངམ་ད་ལུ་ངོ་མ་ར་ཁོང་ལུ་ཁོང་གི་ཉམས་མྱོང་ཁོང་གི་ཨེགསི་པི་རི་ཡེནསི་འདི་གནམ་མེད་ས་མེད་ལེགས་ཤོམ་སྦེ་བཟོ་ནི་གི་ཅིག་མས་པ་ལགས། High value low volume ཟེར་མི་འདི་ཁོང་ར་ལུ་མགྱོནམ་ངོ་མ་ར་ང་བཅས་ཀྱི་སྲིད་བྱུས་འདི་ཁོང་མགྱོནམ་ལུ་བལྟ་སྟེ་ཨིན་ལགས། ཏེ་གཉིས་པ་འདི་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ཀྱི་དོན་ལུ་ང་བཅས་ར་གི་ཀལ་ཅར་ཨིན་རུང་འདྲ་རང་བཞིན་གནས་སྟངས་ཨིན་རུང་འདྲ་སྲིད་བྱུས་ཨིན་རུང་འདྲ་ལམ་ལུགས་ཨིན་རུང་འདྲ་ཨ་ནི་ག་ར་ང་བཅས་གཅིག་ཁར་སྦེ་ཚུལ་མཐུན་སྦེ་བཞག་ནི་གི་དོན་ལུ་སྦེ་high value low volume ཟེར་མི་ཨ་ནི་ཨིན་ལགས། ཨ་ནི་འདི་ང་བཅས་ཀྱིས་ཡོདཔ་ཅིག་ནད་ཡམས་མ་འོང་མི་གི་ཧེ་མ་ལས་དཔེ་འབད་བ་ཅིན་2019ཀོ་ཤ་ལས་ཨ་ནི་སྲིད་བྱུས་འདི་ཡོདཔ་ཅིག་ཉམས་འགྱོ་དེས་ལགས། ལགས། ང་བཅས་ཀྱིས་མ་པ་ཡོདཔ་ཅིག་ཚུན་ཚོད་འདི་ཡོདཔ་ཅིག་ལོ་གྲངས་འབད་བ་ཅིན་ང་བཅས་74ལས་འགོ་བཙུགས་མི་འདི་གིས་ཡོདཔ་ཅིག་ལོ་གྲངས་འབད་བ་ཅིན་ལོ་30 40དེ་ཅིག་འདི་ལེགས་ཤོམ་སྦེ་ར་འོང་ནུག་པ་ལགས། དེ་ལས་ཨ་ནི་2019གི་ཧེ་མ་ལོ་10གྱི་ཧེ་མ་ལས་ང་བཅས་སྲིད་བྱུས་འདི་གུ་ཐོ་སྦོམ་སྦེ་ར་ཕོག་ཡི། ད་ཐོ་ག་དེ་སྦེ་ཕོག་ཡི་ཟེརཝ་ད་ལུ་ཨ་ནི་སྲིད་བྱུས་འདི་ཉམས་ཡར་སོ་པ་ལགས། ད་2019འབད་བའི་སྒང་ལས་ནཱ་འདི་ཚུ་གིས་མ་པ་གསན་ཡང་གསན་ཚུགས་འོང་མཁྱེན་ཡང་མཁྱེན་དོ་འོང་། ང་བཅས་2019ལས་འབད་བའི་སྒང་ལས་རུང་ལྟ་བཤལ་པ་འདི་ཚུ་ཕྱི་རྒྱལ་ཁབ་ཀྱི་ནང་འོང་མི་ལྟ་བཤལ་པ་འདི་ཚུ་གིས་ད་ང་བཅས་འབྲུག་རྒྱལ་ཁབ་ནང་མི་འགྱོ་ཟེར། ད་འབྲུག་རྒྱལ་ཁབ་འདི་ཧེ་མ་བཟུམ་སྦེ་མེན་མས་ཟེར། ཡར་འགྱོཝ་ད་ལུ་གནམ་མེད་ས་མེད་ཅིག་སྤྲོ་བ་ག་ནི་ཡང་མིན་འདུག་ཟེར། ཨེགསི་ཀུ་ལུ་སིབ་ག་ནི་ཡང་མིན་འདུག་ཟེར། ནཱ་མི་ག་ཏེ་འགྱོ་རུང་མི་ཡང་མི་ཤོང་མས་ཟེར། ཏེ་ད་ཧེ་མ་བཟུམ་སྦེ་མེན་མས་ཟེར། ཨ་ནི་སྦེ་སླབ་ཞིནམ་ལས་ཕྱེད་ཀྱིས་འདི་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟ་བཤལ་པ་ཡང་མི་འགྱོ་ཟེར་ཨ་ནི་སྦེ་ཁས་བླངས་ཡང་འབད་ཡི་ལགས། ལགས། ཨ་ནི་ང་བཅས་ར་གི་བརྡ་བརྒྱུད་ནང་ལས་ཕར་ཨ་ནི་བཟུམ་སྦེ་ཐོན་ཞིནམ་ལས་སྦེ། ཏེ་དེ་ལས་འདི་མ་ཚད་ང་བཅས་ར་ནང་ན་ལུ་ཡང་མཁྱེན་ལགས། ནཱ་གི་དཔེ་འབད་བ་ཅིན་2019ལུ་ང་བཅས་ར་གི་ལྟ་བཤལ་པ་འདི་ཚུ་གིས་ད་ང་བཅས་ར་གི་ནཱ་ ལོ་ཀོལ་གྱི་ང་བཅས་ར་གི་མི་སེར་འདི་ཚུ་གཅིག་ཁར་ཨ་ཙི་ཙི་སྟབས་མ་བདེཝ་ང་བཅས་ར་གི་རང་བཞིན་གནས་སྟངས་ཀྱི་ཨིན་རུང་འདྲ། དེ་ལས་ང་བཅས་ར་གི་ཀལ་ཅར་ཨིན་རུང་འདྲ། འདི་ནང་ལུ་ཐོ་ཨ་ཙི་རེ་ཕོག་ཅི་པ་སྨོ་ཤིག་ལགས། ནཱ་གིས་མཁྱེན། དཔེ་འབད་བ་ཅིན་ང་བཅས་ར་རྡོ་སྐྱོང་ལ་ཁ་གི་ཨིན་སི་ཌེནཊ་ཅིག་འདི་ཡོད་སྨོ་ཤིག་ལགས། སོ་ཨ་ནི་འབད་བའི་སྒང་ལས་ང་བཅས་ཀྱི་འགྱུར་བ་འདི་འབག་མ་འོང་པ་ཅིན་2019ལས་ང་བཅས་ཀྱིས་ག་དེམ་ཅིག་སྦེ་ནད་ཡམས་འདི་མ་འོང་པར་འགྱུར་བ་འདི་འབག་མ་ཚུགས་པ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལྟ་བཤལ་འདི་སྲིད་བྱུས་འདི་ཧའི་ཝེ་ལུ་ལོ་བོ་ལིམ་འདི་རྩ་མེད་འགྱོ་ཞིནམ་ལས་སྦེ་ང་བཅས་རྒྱལ་ཁབ་ནང་ལུ་ལྟ་བཤལ་ཟེར་མི་འདི་ལོག་ཤུལ་ལས་འདི་འོང་ནི་གི་འོས་འབབ་ར་མེདཔ་སྦེ་ཨ་ནི་སྦེ་ཉེན་ཁ་ཅིག་ནང་ཡར་སོ་ཡི་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་དམིགས་ཡུལ་ངོ་མ་འདི་འགྱུར་བ་འབག་དགོ་མི་འདི་ཧའི་ཝེ་ལུ་ལོ་བོ་ལིམ་ང་བཅས་ར་གིས་ཧེ་མ་ལས་གཞི་བཙུགས་བཞག་མི་གི་དམིགས་ཡུལ་འདི་ལོག་སྟེ་ར་ང་བཅས་ཀྱིས་རི་ཝའིབ་འབད་ནི་སྦེ་ལོག་སྟེ་ཅིག་དང་པ་ཨ་ནི་ཞུ་ནི་ལགས། ཁག་ཆེ་ཤོས་འདི་ར་ལགས། ད་གཉིས་པ་དམིགས་ཡུལ་གཉིས་པ་འདི་ག་ཅི་སྨོ་ཟེར་བ་ཅིན་level playing field for all service providers ཟེར། ད་ཧེ་མ་འབད་བ་ཅིན་ང་བཅས་ཀྱི་ལྟ་བཤལ་ནང་ལུ་ངོ་མ་ར་འདི་ནང་ལུ་བཅའ་མར་གཏོགས་མི་འདི་ཊུར་ཨོ་པ་རེ་ཊར་མས། ཧོ་ཊེ་ལར་ཟེར་མས། ཊུར་གའིཌ་ཟེར་མས། དེ་ལས་ང་བཅས་ར་གི་ཡར་དང་མར་གཏོང་ལེན་འབད་མི་གི་ཊཱནསི་པོར་ཊར་མས། ཊེག་སི་ཨིན་རུང་འདྲ་ག་རི་ཨིན་རུང་འདྲ། ངོ་མ་ར་ཁོང་བཞི་མས། དེ་ལས་འདི་དང་གཅིག་ཁར་ང་བཅས་ཀྱི་ད་རུང་ལྟ་བཤལ་གྱི་སུ་བི་ནིར་བཙོང་མི་ཧེན་ཌི་ཀྲེཕཊ་ལུ་ཟེར་མི། ད་ང་བཅས་ཀྱིས་ཧེ་མ་འབད་བ་ཅིན་ཨ་ནི་ལྔ་འདི་ང་བཅས་ཀྱི་སི་ཊེཀ་ཧོལ་ཌར་སི་ཡོད་ལགས། ཨ་ནི་འབདཝ་ད་ལུ་ཧེ་མ་གི་ནང་ལུ་འབད་བ་ཅིན་འགྱུར་བ་མ་འབད་བར་ཧེ་མ་ནང་འབད་བ་ཅིན་ཨ་ནི་གི་གྲལ་ཁ་ལས་ཡང་ང་བཅས་ར་གི་ཊུར་ཨོ་པ་རེ་ཊར་འདི་ཁོང་ཨ་ཙི་ཨ་པར་ཧེནཌ་ཡོད་ལགས། ཁོང་གིས་སྦེ་འགོ་འདྲེན་འཐབ་ཨིན་ལགས། ག་ཅི་སྨོ་ཟེར་བ་ཅིན་ཧེ་མ་གི་ནང་འབད་བ་ཅིན་ཕར་ལས་ལྟ་བཤལ་པ་འོང་རེ་འོང་ཚད་ཀྱི་ལག་ལེན་འདི་ཊུར་ཨོ་པ་རེ་ཊར་གྱིས་འཐབ་ར་འཐབ་དགོ། ཁོང་ལུ་མ་འཐབ་པ་ཅིན་འབྲུག་རྒྱལ་ཁབ་ནང་ལྟ་བཤལ་པ་འོང་མི་ཆོག། ཁོང་ལས་འཐབ་སྟེ་འོང་མི་སྒང་ལས་ཁོང་གི་དངུལ་ཕོགས་འདི་ཚུ་ཡང་ཐོབ་ལམ་འདི་ཚུ་ག་ར་ཁོང་གི་ནང་འགྱོ་དགོ། ཁོང་གིས་སྦེ་ལེ་ཤ་ལས་ཁོང་གིས་འགོ་དྲངས་འབད་འོང་ལགས། ཁོང་གིས་སྦེ་ཊུར་ཨོ་པ་རེ་ཊར་ལུ་བྱིན་འོང་། ཧོ་ཊེལ་ལུ་བྱིན་འོང་། གའིཌ་ལུ་བྱིན་འོང་། གཞན་ལུ་སྤྲོད་དགོཔ་འདི་ཚུ་ག་ར་ཁོང་གིས་སྦེ་སྤྲོད་འོང་པ་ལགས། ཨ་ནི་འབདཝ་ད་ལུ་ད་མ་པ་ག་ར་གིས་དེ་སྦེ་འབདཝ་ཟེར་མེན། བཊ་སྤྱིར་བཏང་གི་ཧེ་མ་འབད་བ་ཅིན་ཨ་ནི་ཊུར་ཨོ་པ་རེ་ཊར་འདི་ཚུ་གིས་ཁོང་གིས་སྦེ་གཞན་འདི་ཚུ་ལུ་ཨ་ཙི་ཙི་ག་ཅི་ར་འབད་རུང་ད་ཁོང་དང་འཁྲིལ་དགོ་པས་པ། འཁྲིལ་བའི་སྒང་ལས་འབད་བའི་སྒང་ལས་འདི་ལུ་སྟབས་མ་བདེཝ་ག་ཅི་ཐོན་ཟེར་བ་ཅིན་དཔེ་འབད་བ་ཅིན་ཧོ་ཊེལ་ནང་འབད་བ་ཅིན་ད་ཧོ་ཊེལ་ནང་ལུ་མགྱོནམ་འབག་དགོ་པ་ཅིན་ཊུར་ཨོ་པ་རེ་ཊར་གཅིག་ཁར་ཆ་རོགས་དགོ་པས་པ་སྨོ་ཤིག་ལགས། ཏེ་ཁོང་དང་གཅིག་ཁར་ལེགས་ཤོམ་སྦེ་ལགས་ཧེ་མ་འབད་བ་ཅིན་ཁོ་ཅིག་འདི་ག་ཧེ་མ་འབད་བ་ཅིན་མགྱོནམ་འདི་ཊུར་ཨོ་པ་རེ་ཊར་ནང་འོང་དགོ་པས་པ། སོ་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཨ་ནི་བཟུམ་ལོ་རྒྱུས་ལེ་ཤ་ར་གོ་ཡི། ལོ་རྒྱུས་རྐྱངམ་ཅིག་མེན་མས། རོགས་ངོ་མ་ཨིན་ཟེར་དེ་སྦེ་སླབ་ཨིན་མས། དཔེ་འབད་བ་ཅིན་ད་ཊུར་ཨོ་པ་རེ་ཊར་འདི་ཚུ་གིས་ངེ་གི་མགྱོནམ་འདི་ཁྱོད་ནང་ཁྱོད་ཀྱི་ཧོ་ཊེལ་ནང་བཞག་དགོ་པ་ཅིན་ཁྱོད་ཀྱི་གོང་ཚད་འདི་ཁྱོད་ཀྱི་རུམ་འདི་5000ཨིན་པ་ཅིན་3000སྦེ་གནང་ཟེར། དཔེ་འབད་བ་ཅིན་3000སྦེ་མ་བྱིན་པ་ཅིན་ཏེ་ང་ཁྱོད་ལུ་མགྱོནམ་མི་བཞག། ཏེ་ད་རིས་རྐྱངམ་ཅིག་མེན། ཁྱོད་ཤུལ་ལས་མི་ཐོབ་ནི་ཉེན་ཁ་འདུག་པ་ལགས། ཨ་ནི་འབད་བའི་སྒང་ལས་ཁྱོད་3000ལུ་བྱིན་དགོ་པས་ལགས། བྱིན་མི་སྒང་ལས་ཨ་ནི་བཟུམ་སྦེ་གའིཌ་ཨིན་རུང་འདྲ་གཞན་ཨིན་རུང་འདྲ་ད་ཅི་ཞུ་དོ་བཟུམ་སྦེ་ག་ར་གིས་དེ་སྦེ་འབདཝ་ཟེར་མེན་ལགས། དེ་འབདཝ་ད་ཨ་ནི་བཟུམ་གྱི་པེག་ཊིསི་ཚུ་ཐོན་ནུག་པ་ལགས། ཐོན་མི་སྒང་ལས་ཏེ་དེ་ལས་ཧོ་ཊེལ་འདི་ཚུ་གིས་འདི་ད་བི་ག་ར་ཤོར་ཡི་ལགས། ཏེ་ཁོང་ར་འབད་ར་མི་ཚུགས་པས་ཟེར། མ་པ་ལས་འབད་མི་ཚུགས་པས་ཟེར། ད་ཨ་ནི་འབདཝ་ད་ང་བཅས་ཀྱིས་ལེགས་ཤོམ་སྦེ་བལྟ་ཡོད་པའི་སྒང་ལས་འདི་འདྲ་མཉམ་དང་འདྲ་མཉམ་ཅིག་མིན་འདུག། ཨིན་མས་ཟེར་ཞིནམ་ལས་ང་བཅས་ཀྱིས་ད་རེས་ཀྱི་སྲིད་བྱུས་ནང་ལུ་འགྱུར་བ་ཅིག་ག་ཅི་འབག་ཡི་ཟེར་བ་ད་ལུ་ད་ཡུན་བརྟན་འཐུས་ཀྱི་འདི་རྐྱངམ་ཅིག་མེན་པར་ཧེ་མ་བཟུམ་སྦེ་མེན་པར་ཧེ་མ་འབད་བ་ཅིན་ལྟ་བཤལ་པ་འབྲུག་རྒྱལ་ཁབ་ནང་འོང་དགོ་པ་ཅིན་ཊུར་ཨོ་པ་རེ་ཊར་ལས་རྩ་འོང་ར་འོང་དགོ། ད་ད་རེས་ཀྱི་འགྱུར་བ་ནང་འབདཝ་ད་འོང་མི་དགོ་ལགས། དེ་འབདཝ་ད་ལུ་ད་ཊུར་ཨོ་པ་རེ་ཊར་འདི་ཚུ་ལག་ལེན་འཐབ་མི་ཆོག་པས་ན་ཟེར་མེན། ག་དེམ་ཅིག་འབད་རུང་ཊུ་རིསཊ་གིས་ཁོང་ར་གི་གདམ་ཁ་རྐྱབ་ཞིནམ་ལས་སྦེ་ང་བཅས་ཊུར་ཨོ་པ་རེ་ཊར་ནང་ལུ་འོང་ནི་ཟེར་བ་ཅིན་ཏེ་འོང་ཆོག་ལགས། དེ་འབདཝ་ད་ལུ་འོང་ར་འོང་དགོ་པས་མེན། ཨ་ནི་སྔར་བཟུམ་སྦེ་མེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཨ་ནི་གི་འགྱུར་བ་སྦོམ་ཨ་ནི་གི་འབདཝ་ད་ལུ་ད་ང་བཅས་ཁ་ཐུག་ལས་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ད་ཊུ་རི་ཛམ་ནང་ལུ་བཅའ་མར་གཏོགས་མི་འདི་ཚུ་ག་ར་གི་དབང་ཚད་ཨིན་རུང་ག་ཅི་ལོ་ལགས་ཁེ་ཕན་ཨིན་རུང་དེ་ལས་ཨོ་པོར་ཅུ་ནི་ཊི་ཨིན་རུང་ག་ར་འདྲ་མཉམ་སྦེ་བཟོ་ནི་གི་འདི་ཨིན་ལགས། དེ་འབདཝ་ད་ལུ་ད་ལྟོ་ང་བཅས་ཀྱིས་འདི་འགྲུབ་ཅི་ག་ཟེར་བ་ཅིན་ཟླཝ་བདུན་གྱི་ཤུལ་ལས་འགྲུབ་ཅི་ག་ཟེར་བ་ཅིན་མ་འགྲུབ་ལགས། འདི་དུས་ཡུན་འགོར་འོང་ཞུ་ནི་ལགས། ད་ལྟོ་ང་བཅས་ཀྱིས་དེ་སྦེ་མཇལ་བ་ཅིན་ད་ལྟོ་ཡང་རུང་ཊུར་ཨོ་པ་རེ་ཊར་གིས་སྦེ་ར་ལག་ལེན་འཐབ་སྟེ་མང་ཤོས་ཅིག་ར་དེ་སྦེ་ར་ཨིན། ནཱ་ལས་ཕར་དེ་སྦེ་ར་འགྱོ་འོང་ག་མི་ཤེས། དེ་འབདཝ་ད་ང་བཅས་ཀྱི་སྲིད་བྱུས་ཀྱི་ཐོག་ལས་འདི་ད་གཞུང་གི་ཁ་ཐུག་ལས་སྲིད་བྱུས་ཀྱི་ཁ་ཐུག་ལས་འདི་ག་ར་ལུ་འདྲ་མཉམ་བཟོ་དགོ་ཟེར་ང་བཅས་གོ་སྐབས་ཕུལ་དོ། ད་རྩ་བ་ར་ང་བཅས་ཀྱིས་ནཱ་ལས་ཕར་འགྱོཝ་ད་ལུ་ཊུར་ཨོ་པ་རེ་ཊར་ཚུ་གིས་རུང་ཁོང་ར་ཁ་ཐུག་ལས་འབད་ཚུགས་པ་ཅིན་འབད་ར་འབད་དགོ་ལགས། དེ་སྦེ་ར་ཨིན། ཨ་ནི་བཟུམ་སྦེ་ད་གཞན་ཧོ་ཊེལ་ཨིན་རུང་འདྲ་གའིཌ་ཨིན་རུང་འདྲ་ང་བཅས་ཀྱིས་སླབ་དོ་ལགས། གའིཌ་འདི་ཚུ་ལུ་ད་ཁྱོད་ར་གིས་འབད་ཚུགས་པ་ཅིན་གོ་སྐབས་འདྲན་འདྲ་རེ་ཡོད་ཟེར། ཁྱོད་ར་གིས་དཔེ་འབད་བ་ཅིན་རྡོ་རྗེ་གི་གའིཌ་སར་བིསི་ཟེར་ཁྱོད་ར་བཙུགས་སླབ་ཨིན། ཏེ་ངེ་གི་རྡོ་རྗེ་གི་གའིཌ་སར་བིསི་བཙུགས་ད་པ་ཅིན་ངེ་གི་གའིཌ་སར་བིསི་འདི་གནམ་མེད་ས་མེད་ཡོངས་གྲགས་འགྱོ། ངེ་གི་གའིཌ་ཨིན་ན་ལུ་གནམ་མེད་ས་མེད་ད་ང་གིས་ཞབས་ཏོག་ལེགས་ཤོམ་ཕུལ་ཚུགས་པའི་ཡོངས་གྲགས་ཡར་སོང་པ་ཅིན་དེ་ལས་ཊུར་ཨོ་པ་རེ་ཊར་ཨིན་རུང་འདྲ་ཧོ་ཊེལ་ཨིན་རུང་འདྲ་ང་ལུ་བློ་གཏད་དགོ་པ་ལགས། ང་ལུ་འཁྲིལ་དགོ་པ་ལགས། ད་ག་ཅི་སྨོ་ངེ་གི་གའིཌ་ཡོད་པ་ངེ་གི་གའིཌ་གནམ་མེད་ས་མེད་སར་བིསི་ལེགས་ཤོམ་ཡོད་ཟེར་ང་ལས་ཁྱོད་ཀྱིས་ང་ལུ་དགའ་ཚོར་རྐྱབ་ཐོན་པ་ལགས། ཨ་ནི་སྒང་ལས་ང་གིས་ངེ་གི་གའིཌ་ནི་ཏོ་ལོབ་ག་དེམ་ཅིག་བྱིན་དགོ་པས་ན་ང་གི་དབང་ཚད་ཡོད་པ་ལགས། ད་ལྟོ་ཨ་ནི་བཟུམ་སྦེ་ང་བཅས་ག་ར་ལམ་འདི་ཚུ་སྒོ་ཕྱེ་སྟེ་སྦེ་ཡོད་ཞུ་ནི་ལགས། དེ་འབདཝ་ད་ད་ལྟོ་ཟླཝ་བདུན་གྱི་ནང་ལུ་འདི་གི་དམིགས་ཡུལ་འདི་ཚུ་འགྲུབ་ཅི་ག་ཟེར་བ་ཅིན་མ་པ་ལས་ར་མ་འགྲུབ། འདི་ང་བཅས་ཀྱི་མ་འོངས་པ་གི་དོན་ལུ་ཨིན། ཏེ་འགྲུབ་ཡང་མི་ཚུགས་དེ་ཚུ་ལས་སྨོ་ཤིག་ལགས། ད་ལྟོ་ང་བཅས་འབདཝ་ད། ད་མ་ང་འཕྲོ་ནེམ་འདི་གིས་སྦེ་ལོག་གོ་སྐབས་ཕུལ་གེ་ལགས། ད་ལྟོ་གནམ་མེད་ས་མེད་དུས་ཚོད་རིངམོ་སྦེ་འགྱོཝ་མས། ད་གཉིས་པ་ད་ཨ་ནི་ཨམ་ཅིག་བཞག་གེ་སྨོ་ལགས། ད་གསུམ་པ་འདི་ཁག་ཆེ་ཤོས་འདི་མགྱོནམ་གི་དོན་ལུ་ལགས། ལགས། Better experience for the guest. ལགས་ལགས། ད་ང་བཅས་ཀྱི་ལྟ་བཤལ་པ་ཚུ་ད་ང་བཅས་འབྲུག་རྒྱལ་ཁབ་ཀྱི་ང་བཅས་རའི་སྲིད་བྱུས་ར་ཨིན་རུང་འདྲ་ང་བཅས་ར་གི་སྔར་གུ་ལས་ར་ཏེ་རིམ་བྱོན་གྱི་ང་བཅས་ར་མངའ་བདག་རིན་པོ་ཆེ་གིས་གསུངས་ཨིན་རུང་ར་ང་བཅས་རྒྱལ་ཁབ་འདི་ད་ཏི་རུ་རྒྱུད་ལུ་རྐྱངམ་ཅིག་མེན་པ་ལགས། ང་བཅས་ར་གི་GNH ཟེར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་ང་བཅས་ཀྱིས་དེ་སྦེ་རྩ་བོ་བཏོན་ཏེ་ཡོད་པ་ལགས། ཨ་ནི་འབདཝ་ད་ལུ་ང་བཅས་ལྟ་བཤལ་ནང་འབད་རུང་ར་ལྟ་བཤལ་ནང་ལས་ང་བཅས་ཏི་རུ་རྐྱངམ་ཅིག་བཟའ་ནི་མེན་པ་ལགས། ལགས། ནཱ་ལྟ་བཤལ་ནང་མགྱོནམ་འོང་ཞིནམ་ལས་ཁོང་གི་ཨེགསི་པི་རི་ཡེནསི་འདི་ག་དེ་སྦེ་ཡོད་ག། ཁོང་ནཱ་ཉིནམ་གཅིག་ར་སྡོད་རུང་ར་ཝའི་འབྲུག་རྒྱལ་ཁབ་ནང་འོང་ང་ཉིནམ་གཅིག་སྡོད་རུང་ར་གནམ་མེད་ས་མེད་དགའ་ཏོག་ཏོ་ཡར་སོ་ཡི་ཟེར། སྟབས་མ་བདེཝ་ག་ནི་ཡང་མ་ཐོན་ཟེར། ནཱ་མ་འདྲཝ་ཅིག་འདུག་ཟེར། ཁོང་ལུ་ཨ་ནི་གི་ང་བཅས་ཀྱིས་བྱིན་དགོ་པས་ལགས། ལགས། ཏེ་ཧེ་མ་གི་ནང་ལུ་འདི་ང་བཅས་ཀྱིས་འབད་དེ་ར་ཡོད། དེ་འབདཝ་ད་ལུ་ཨ་ནི་ཡང་དུ་རུང་ཨ་ཙི་ཙི་ལེགས་ཤོམ་སྦེ་བཟོ་ནི་གི་དོན་ལུ་ང་བཅས་ཀྱིས་འགྱུར་བ་ཅིག་ག་ཅི་འབག་ཡི་ཟེར་བ་ཅིན་ད་ཧེ་མ་འབད་བ་ཅིན་ལྟ་བཤལ་པ་འདི་ཚུ་ནཱ་མ་འོང་མི་ཧེ་མ་ལས་ཊུར་ཨོ་པ་རེ་ཊར་ལས་བརྒྱུད་ཞིནམ་ལས་སྦེ་མི་ནི་མམ་ཌེ་ལི་པེ་ཀེཇ་ཟེར་མི་ཁོང་གི་དངུལ་ཕོགས་འདི་ཧེ་མ་ལས་སྤྲོད་དགོ་ལགས། ལགས་ལགས། དངུལ་ཕོགས་འདི་ཧེ་མ་ལས་སྤྲོད་ཞིནམ་ལས་སྦེ་ཨ་ནི་དངུལ་ཕོགས་འདི་ནང་ལུ་ཁྱོད་ཀྱི་བཟའ་འཐུང་ཁྱོད་ཀྱི་སྡོད་ས་གའིཌ་ཀྱི་ག་རི་ག་ཅི་ནང་འགྱོ་ནི་ན་ས་གོ་ག་ཏེ་འགྱོ་ནི་ན་ཁྱོད་བཞེས་སྒོ་ག་ཏེ་བཞེས་ནི་ན་ག་ཏེ་ཞག་གཟིམ་ནི་ན་ཨ་ནི་ཚུ་ག་ར་ཧེ་མ་ལས་ཌི་སའིཌ་འབད་བའི་སྒང་ལས་ལགས། ཏེ་ཊུ་རིསཊ་མང་ཤོས་ཅིག་ག་ར་སླབ་ཨིན་མས། ག་ར་གིས་མེན་ལགས། ཏེ་ཕྱེད་ཀྱིས་སླབ་ཨིན་མས། ད་འབྲུག་རྒྱལ་ཁབ་ནང་ལུ་ད་ལྟ་བཤལ་འགྱོ་ད་གནམ་མེད་ས་མེད་ཅིག་སྤྲོ་བ་ཅིག་ནི་མིན་འདུག་མས་ཟེར། ག་ཏེ་འགྱོ་རུང་བཟའ་ནི་འཐུང་ནི་འདི་ཚུ་ཧེ་མ་ལས་ཁོང་གིས་ཐག་བཅད་ད་མས། ང་བཅས་ལུ་རང་དབང་ག་ནི་ཡང་མིན་འདུག་ཟེར། ལགས། ཞག་སྡོད་ནི་འདི་ཡང་ཁོང་གིས་ཐག་བཅད་ད་མས། ང་བཅས་ག་ཏེ་དེ་སྦེ་མིན་འདུག་ཟེར། རང་དབང་མིན་འདུག་ཟེར། ཨ་ནི་འདི་ཏེ་བདེན་ཡང་བདེན་ཞུ་ནི་ལགས། ཧེ་མ་གི་ནང་འབད་བ་ཅིན་ག་ར་ང་བཅས་ཀྱིས་ནཱ་ཊུར་ཨོ་པ་རེ་ཊར་གྱི་ལག་ལེན་འཐབ་ཞིནམ་ལས་སྦེ་ཧོ་ཊེལ་ག་ཏེ་སྡོད་ནི་ན་ག་ཏེ་འགྱོ་ནི་ན་མ་པ་ཁོང་དང་བསྟུན་གྲོས་རྐྱབ་འོང་ལགས། ལགས། དེ་འབདཝ་ད་ག་ར་དེ་སྦེ་འབདཝ་ཨིན་ན་ཟེར་དོ་རུང་མེན་ལགས། ཕྲང་ཞུ་དགོ། ཊུ་རིསཊ་འདི་ཚུ་ཁོང་ར་ཁ་ཐུག་དབང་ཚད་ཡོད། ང་བཅས་ཀྱི་ཁྲིམས་ཀྱིས་སྦེ་ཁོང་དེ་སྦེ་འབད་དགོ་ཟེར་མེན། ཁོང་ར་ཊུ་རིསཊ་དང་ཁོང་ར་ཊུར་ཨོ་པ་རེ་ཊར་ལུ་སླབ་ཞིནམ་ལས་སྦེ་ཧོ་ཊེལ་ག་ཏེ་སྡོད་ནི་ན་དེ་ཡང་དབང་ཚད་ཡོད། དེ་འབདཝ་ད་ལུ་ལགས། སྤྱིར་བཏང་གི་སྦེ་འགྱོཝ་ད་ལུ་ང་བཅས་ལམ་ལུགས་དང་འཁྲིལ་བའི་སྒང་ལས་ཨ་ནེ་སྦེ་འགྱོཝ་མས་པ་ལགས། ད་རེས་ཀྱི་ནང་ལུ་ང་བཅས་ཨ་ནི་MDPR ཟེར་མི་འདི་མེད་ལགས། ལགས། ད་ཁོང་གིས་ག་ཅི་སྨོ་ཟེར་བ་ཅིན་ད་རེས་ཀྱི་ནང་ལུ་འགྱུར་བ་ནང་ལུ་ཊུ་རིསཊ་སྦེ་འོང་དགོ་པ་ཅིན་ཁོང་ར་SDF འདི་ཡུན་བརྟན་གྱི་འཐུས་འདི་སྤྲོད། བི་ཟ་ཕི་འདི་སྤྲོད་ཞིནམ་ལས་ཁོང་ར་ནཱ་འོང་ཆོག་ལགས། འོང་ཞིནམ་ལས་ཧོ་ཊེལ་ལས་ག་ཏེ་སྡོད་ནི་ན་ཧེ་མ་ལས་བུག་རྐྱབ་མི་དགོ་ལགས། ལགས། ནཱ་འོང་ཞིནམ་ལས་སྦེ་ཁོང་གིས་ཧོ་ཊེལ་འདི་ག་ཏེ་སྡོད་ནི་ན་ད་ད་ལྟོ་གི་ལམ་ལུགས་ནང་འབད་བ་ཅིན་ཧོ་ཊེལ་ག་ཐོབ་ས་སྡོད་ནི་མེད། ཊུ་རིསཊ་སི་ཊེན་ཌརཌ་ཧོ་ཊེལ་ནང་ར་སྡོད་དགོ། ལགས། སྨོ་ཤིག་ལགས། ཨ་ནི་ཊུ་རིསཊ་སི་ཊེན་ཌརཌ་ཧོ་ཊེལ་ཨིན་པ་ཅིན་ཧོ་ཊེལ་A ནང་སྡོད་ན་B ནང་སྡོད་ན་C ནང་སྡོད་ན་ག་ར་འདི་ཁོང་ར་རང་། ཨ་ནི་འབདཝ་ད་ལུ་ང་བཅས་ཀྱི་མགྱོནམ་ལུ་ཡང་ཁོང་ལུ་རང་དབང་དང་ཁོང་གི་ཨེགསི་པི་རི་ཡེནསི་འདི་ལེགས་ཤོམ་བཟོ་ནི་ཟེར་དམིགས་ཡུལ་གསུམ་པ་འདི་ཨ་ནི་ཞུ་ནི་ལགས། ལགས། དུས་ཚོད་ཡོད་ག། ལགས། ང་ལོག་ལྟ་མ་འཕྲོ་ནེམ་འདི་གིས་སྦེ་གོ་སྐབས་ཕུལ་གེ་ལགས། ད་ལྟོ་ངེའི་དྲི་བ་ད་ཅིག་གསུམ་སྦེ་བཞག་ཨིན་པས། ལགས་ལགས། དམིགས་ཡུལ་གཅིག་གུ་ཨ་ནི་གཅིག་འདི་ད་འགྱུར་བ་སྦོམ་ཤོས་གཅིག་འདི་ལྟ་བཤལ་པ་འདི་ཚུ་ཧེ་མ་འབད་བ་ཅིན་ལྟ་བཤལ་ལག་ལེན་ཚོགས་པ་བརྒྱུད་དེ་ར་འོང་དགོ་པས་སྨོ་ལགས། ཨིན་རུང་ད་རེས་ཀྱི་འབདཝ་ད་ལུ་ཁོང་ར་གི་དང་འདོད་དང་འཁྲིལ་ག་གིས་འབད་རུང་བཏུབ་པས་ཨིན་པས་སྨོ་ལགས། ཨ་ནི་འབདཝ་ད་འདི་གིས་ཉེན་ཁ་ཅིག་ག་ཅི་མི་མཛད་པས་ག་ཟེར་ལགས། ལོགས་ཅིག་ཁ་ལུ་ཆོག་ཐམ་ལེན་ཏེ་གིས་འབད་རུང་ལྟ་བཤལ་ལག་ལེན་ཚོགས་པ་ཟེར་འདུག་སྨོ་ལགས། ལྟ་བཤལ་གྱི་ལས་སྡེ་ཐེམ་ཐེ་ཁ་ལས་ཕར་སྒེར་སྡེ་གི་གཞི་བཙུགས་འབད་དེ་ཡོད་མི་ཚུ་གིས་ཏེ་ཆོག་ཐམ་གྱི་འཐུས་ད་རིམ་བཞིན་དུ་ག་ཅི་ལོ་ལགས་ལོ་ལྟར་བཞིན་དུ་དེ་གི་ཁྲལ་བཏབ་དགོ་པས་ཟེར། ཨིནམ་ད་ལུ་ག་ར་གིས་འབད་ཆོགཔ་སྦེ་འབདཝ་ད་ལུ་རང་དབང་འདི་ཁོང་ལུ་མེདཔ་བཟུམ་སྦེ། ཏེ་ཁྱེད་ཀྱིས་ཡང་ཅིན་ཅིག་ག་དེ་སྦེ་གཟིགས་ཅི་ལགས། ཨ་ནི་ཨ་ཙི་ཅིག་ཟེར་གེ་ལགས། ལགས། ག་ར་འབད་ཆོགཔ་ཟེར་མེན་ལགས། ལགས། ད་ཁོང་ཊུ་རིསཊ་སྦེ་འོངམ་ད་ལུ་ཧེ་མ་འབད་བ་ཅིན་ཊུར་ཨོ་པ་རེ་ཊར་ལས་བཙག་འོང་དགོ་པས་པ། ད་ཁོང་དེ་སྦེ་བཙག་མི་དགོ། བི་ཟ་ཁོང་ར་ཌའི་རེཀཊ་འབད་རུང་བཏུབ། ཊུར་ཨོ་པ་རེ་ཊར་ལས་བཙག་འོང་རུང་བཏུབ། དེ་ལས་ང་བཅས་ཀྱིས་ནཱ་ལྷོད་ཞིནམ་ལས་སྦེ་སྤ་རོ་ལྷོད་ཞིནམ་ལས་སྦེ་དེ་ལས་གའིཌ་འདི་ཁོང་གིས་འཚོལ་དགོ། གའིཌ་འདི་དགོ་ར་དགོ། ལགས། གའིཌ་འདི་ག་ཏེ་ལས་འཚོལ་ནི་ཟེར་བ་ཅིན་ཧེ་མ་བཟུམ་འབད་བ་ཅིན་ཊུར་ཨོ་པ་རེ་ཊར་གྱིས་ར་འཚོལ་དགོཔ་ཟེར་མེད། ཁོང་ར་གི་ཀོན་ཊེཀཊ་ཡོད་པ་ཅིན་ཊུ་རིསཊ་གི་ཁོང་ར་གའིཌ་ད་ཅི་ང་ཞུ་དོ་བཟུམ་སྦེ་རྡོ་རྗེ་གའིཌ་སར་བིསི་ཡོད་ཟེར་བ་ཅིན་ཨ་ནི་ཤེས་པ་ཅིན་ལགས། ང་ལུ་སླབ་ཞིནམ་ལས་ང་གིས་གའིཌ་བྱིན་པས། སོ་ཁོང་ལུ་དགོཔ་འདི་གའིཌ་ཨིན་ལགས། ལགས། ཁོང་ག་ཏེ་འགྱོ་ས་གའིཌ་འདི་དགོ། དེ་འབདཝ་ད་ཧོ་ཊེལ་ག་ཏེ་སྡོད་ན་ཨ་ནི་འབད་ན་དེ་འབདཝ་ད་ལུ་ཨ་ནི་ཁོང་གིས་དཔེ་འབད་བ་ཅིན་ད་ནཱ་ལྟ་བཤལ་གྱི་ནང་འབྲེལ་བ་མིན་འདུག་ག་ཅི་མིན་འདུག་སྨོ། ནཱ་དཔེ་འབད་བ་ཅིན་ཁྱོད་ཀྱིས་སྦེ་མགྱོནམ་ཅིག་འོང་སྦེ་ཁྱོད་ཀྱིས་ལག་ལེན་འཐབ་པའི་འདི་འདི་འཐབ་མི་ཆོག་ལགས། ལགས། འདི་འདི་འཐབ་མི་ཆོག། ད་ཁོང་མགྱོནམ་དང་གཅིག་ཁར་ལྟ་བུ་ན་བུ་འགྱོ་དགོ་མི་འདི་གའིཌ་ཅིག་དགོ། གའིཌ་འདི་ང་བཅས་ལའི་སེནསི་མ་པ་ལས་དགོ། ད་ཨ་ནི་འབདཝ་ད་ལུ་ད་གའིཌ་གི་ལའི་སེནསི་མེད། ཡང་ཅིན་ཊུར་ཨོ་པ་རེ་ཊར་མེན། ཡང་ཅིན་ཧོ་ཊེལ་ལས་མེན་པར་སྦེ་ང་བཅས་ར་མི་སྤྱིར་བཏང་གི་མི་ཅིག་གིས་སྦེ་ཊུ་རིསཊ་དང་གཅིག་ཁར་ལག་ལེན་འཐབ་ཁོང་གིས་སྦེ་འབག་ཁོང་གིས་སྦེ་ལག་ལེན་འཐབ་ནི་ཟེར་བ་ཅིན་འདི་ཁྲིམས་ལས་འགལ་བའི་ལཱ་ཨིན་ལགས། ཨ་ནི་འབདཝ་ད་ལུ་ག་ར་གིས་འབད་ཆོག་པའི་མེན་ཞུ་ནི་ལགས། ལགས་ལགས་ལགས་ལགས། ད་ཅི་འདི་སྲིད་བྱུས་བསྒྱུར་བཅོས་ནང་ལུ་སྦོམ་ཤོས་ཅིག་ད་ཅི་ནཱ་ལས་གསུངས་གནང་སྟེ་ཡུན་བརྟན་གོང་འཕེལ་གྱི་འཐུས་65 ལས་200 གུ་བཙེང་མི་འདི་ཨིན་ཟེར། ད་ན་ཧིང་སྤྱི་ཟླ་ལྔ་པའི་ནང་ལུ་སྤྱི་ཚོགས་ནང་ལུ་གསུང་གྲོས་གནང་སྦེ་སྦེ་ཅིག་འགོ་འཛིན་པ་གིས་སྤྱི་ཚོགས་ནང་ལུ་ངོ་སྤྲོད་ཕུལ་བའི་ཉིནམ་ལས་འགོ་བཙུགས་ཏེ་གིས་སྦེ་མི་ཚུ་གིས་སྐྱོན་བཏགས་བཏགས་ས་ར་སྡོད་ཅི་ཟེར་ལགས། ཡུན་བརྟན་གོང་འཕེལ་གྱི་འཐུས་209་བཀལ་མི་འདི་གི་ས་ཁར་ཏེ་ད་རེས་ཀྱི་བར་ན་ཡང་འདི་དེ་སྦེ་ར་ཡོད་པ་གིས་མ་ཚད་ད་རེས་ལག་ལེན་གྱི་གནས་སྟངས་ཡང་གཉིས་སྦེ་འགྱོ་ཡི་གི་ཚོར་སྣང་ཡང་འདུག། ཏེ་གསར་ཤོག་འདི་ཚུ་ནང་ལས་ལེ་ཤ་ཐོན་ནི་འདུག་སྨོ་ལགས། ལ་ལུ་ཅིག་ཧེ་མ་གི་ཡུན་བརྟན་གོང་འཕེལ་གྱི་འཐུས་དགོ་འོང་ཆོག་པས། ལ་ལུ་ཅིག་གསརཔ་དགོ་འོང་ཆོག་པས། ཨ་ནི་འབདཝ་ད་ད་རེས་སྲིད་བྱུས་བསྒྱུར་བཅོས་འདི་ལག་ལེན་གཅིག་མཚུངས་སྦེ་འཐབ་མ་ཚུགས་པའི་གི་དཀའ་ངལ་ཅིག་ང་བཅས་ཀྱིས་དེ་སྦེ་མཐོངམ་མས་ཟེར་ལགས། འདི་ཅིག་ག་ཅི་གསུང་ནི་ཡོད། འདི་དེ་སྦེ་མེན་ཟེར་ཞུ་ནི་ལགས། ལགས། ད་ང་བཅས་ད་ལྟོ་ནཱ་ལུ་དཔེ་འབད་བ་ཅིན་ལྟ་བཤལ་པ་ཡོདཔ་ཅིག་དང་ཞག་ཏ་རིག་ད་རིས་ཀྱི་ཟླཝ་གི་ཏ་རིག་དྲུག་ནང་འབད་བ་ཅིན་3600000དེ་ཅིག་འོང་ནུག་ལགས། ཨ་ནི་ནང་ལས་ང་བཅས་ཀྱིས་ད་ཕྱེད་ཀ་དེ་ཅིག་རུང་རྒྱ་གར་མས། ཕྱེད་ཀ་དེ་ཅིག་ང་བཅས་ར་གི་ཕྱི་ཁ་གི་མས། རྒྱ་གར་མེན་མི་གི། ད་ཨ་ནི་གི་དེ་ཁ་ལས་ཕྱེད་ཀ་དེ་ཅིག་འདི་ད་རིས་ཀྱི་འཐུས་གསརཔ་སྤྲོད་མི་འདི་200སྤྲོད་མི། ཕྱེད་ཀ་དེ་ཅིག་འདི་འཐུས་རྙིངམ་སྤྲོད་མི་འདི་འབདཝ་ད་པ་ལགས། སོ་ཨ་ནི་འདི་ང་བཅས་ཀྱིས་ད་ལམ་ལུགས་དང་འཁྲིལ་ཞིནམ་ལས་སྦེ་ར་འདི་ཨ་ནི་བཅའ་ཁྲིམས་ནང་འཁྲིལ་ཏེ་ཡོད། འཁྲིལ་ཞིནམ་ལས་སྦེ་ར་ང་བཅས་ཀྱིས་ཧེ་མ་གི་ནང་ལུ་ཧེ་མ་གི་འདི་ས་ད་བསྡོམས་ཀྱིས་ང་བཅས་1600014དེ་ཅིག་ཡོད་ལགས། ཨ་ནི་ང་བཅས་ཀྱི་ཀོ་མི་ཊི་གིས་སྦེ་ར་ཚོགས་པ་གིས་སྦེ་ར་འདི་ག་ར་ཞིབ་དཔྱད་འབད་ཞིནམ་ལས་སྦེ་ཨ་ནི་འདི་ཚུ་ག་དེ་སྦེ་སྨོ་ཟེར་བ་ཅིན་ཁོང་གིས་ང་བཅས་ཀྱི་ནད་ཡམས་འདི་མ་འོང་མི་གི་ཧེ་མ་ལས་ཏི་རུ་འདི་ཚུ་ཡང་སྤྲོད་ཚར་ནུག། ག་ར་འོང་ནི་སྦེ་ག་ར་ཀྲིག་ཀྲི་སྦེ་བཟོ་ཚར་ནུག་པ་ལགས། ལགས། ག་ར་འབད་ཚར་ཞིནམ་ལས་སྦེ་དེ་འབདཝ་ད་ནད་ཡམས་ཐོན་ཞིནམ་ལས་སྦེ་ང་བཅས་རྒྱལ་ཁབ་འདི་ད་ལྟ་བཤལ་གྱི་བན་རྐྱབ་པའི་སྒང་ལས་སྒོ་བསྡམས་པའི་སྒང་ལས་ཏེ་ཁོང་འོང་མ་ཚུགས་པས་པ། ཨ་ནི་འདི་ཚུ་ལོག་འོང་བཅུག་ནི་གི་དོན་ལུ་རུང་ཧེ་མ་གི་མི་ཡང་ཡོད། ཁོང་ར་གི་ཏི་རུ་འདི་ཚུ་ཡང་ག་ར་སྤྲོད་དགོཔ་འདི་ཚུ་སྤྲོད་ཚར། ག་ར་ཀྲིག་ཀྲི་ཡོད་མི་འདི་ཚུ་ཨ་ནི་ང་བཅས་ཀྱིས་ཆ་འཇོག་གྲུབ་གྲུབ་པས་ལགས། ཏེ་ཨ་ནི་འདི་ང་བཅས་ཀྱི་ལྟ་བཤལ་ཚོགས་སྡེ་གིས་རྐྱངམ་ཅིག་སྦེ་འབདཝ་མེན། རུང་ཚོགས་པ་སྦེ་ར་ཚོགས་ཞིནམ་ལས་སྦེ་ག་ར་རེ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 ་བཞིན་དུ་སྦེ་ཞིབ་དཔྱད་འབད་ཞིནམ་ལས་སྦེ་དེ་སྦེ་འབད་དེ་ཚུར་བསྡོམས་ཀྱིས་ཡོདཔ་ཅིག་15000དེ་ཅིག་ང་བཅས་ཀྱིས་འདི་ཆ་འཇོག་གྲུབ་སྟེ་ཡོད། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་8000དེ་ཅིག་འོང་ཚར་ནུག། ད་རུང་ཡོདཔ་ཅིག་7000དེ་ཅིག་ལྷག་འགྱོ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཡང་ལྟ་བུ་ན་བུ་འོང་ཆོག་ག་ཟེར་མེན་ལགས། དུས་ཅི་གི་ལོ་དབྱིན་ཟླ་12པའི་ནང་ལུ་རྫོགས་དགོ་ལགས། ཏེ་ག་དེམ་ཅིག་སྦེ་ཁོང་གིས་འདི་རྫོགས་མ་ཚུགས་པ་ཅིན་ཨ་ནི་མི་འདི་ཚུ་ལོག་འོང་མ་ཚུགས་པ་ཅིན་དེ་ལས་ཁོང་གིས་འདི་ཆ་མེད་ཡར་འགྱོ་ལགས། ལགས་ལགས་ལགས། ལྟ་བཤལ་ལས་སྡེ་ལེ་ཤ་འབདཝ་ད་ཏེ་གོ་སྐབས་ཐོབ་མི་འདི་གཅིག་དང་གཉིས་སྦེ་ང་བཅས་ཀྱིས་འདི་ཚོར་སྣང་དེ་སྦེ་བྱུང་ཡི་ཟེར་ལགས། ང་བཅས་ཀྱི་མཐོང་སྣང་ལུ་དེ་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་ལུ་ལྟ་བཤལ་ལས་སྡེ་མ་ཧེ་བཟོཝ་ཅིག་ནང་ལུ་གོ་སྐབས་གཅིག་དང་གཉིས་ཀྱིས་སྦེ་ཡུན་བརྟན་གོང་འཕེལ་གྱི་འཐུས་ཧེ་མ་དགོ་འོང་འབདཝ་ད་ལུ་ལ་ལུ་ཅིག་ད་རེས་200དགོ་འོང་ནི་འབདཝ་ད་གོ་སྐབས་འདྲན་འདྲ་སྦེ་མི་འབྱུང་ནི་གི་ ཨ་ནི་འདི་སྨོ་ལགས། ཨ་ནི་ང་གིས་ད་ཅི་ཞུ་མི་15000འབད་མི་འདི་གཅིག་དང་གཉིས་མེན་ལགས། འདི་ནང་ལུ་ཡོདཔ་ཅིག་ཁོང་ཊུར་ཨོ་པ་རེ་ཊརསི་ཡོདཔ་ཅིག་བསྡོམས་ཀྱིས་ཡོདཔ་ཅིག་100་200སྦེ་ར་ཡོད་ལགས། ལགས། ཚུ་གཅིག་དང་གཉིས་སྦེ་མེན་ཟེར་ཞུ་ནི་ལགས། ཏེ་ད་རེས་ཀྱི་ནཱ་གི་ད་ཅི་ནཱ་གསུང་མི་གི་ཅར་ཊར་ཕ་ལའིཊ་གི་སྐོར་ལས་འདི་སོ་སོ་ཨིན་ལགས་ལོ་རྒྱུས་འདི། ཏེ་ད་ལྟོ་ང་འདིའི་སྐོར་ལས་ག་ནི་ད་ལྟོ་ཞུ་མི་ཚུགས་ཞུ་ནི་ལགས། ལགས། ད་ལྟོ་ང་གིས་བལྟ་བ་ཅིན་ནཱ་གིས་གསུང་མི་འདི་སོ་སོ་ཅིག་མས་ཞུ་ནི་ལགས། ཨིན། ད་ཅི་ང་གིས་ཞུ་མི་འདི་15000འདི་རུང་ཧེ་མ་ལམ་ལུགས་དང་འཁྲིལ་ཏེ་ང་བཅས་ག་ར་འདི་ནང་ལུ་ཁོང་གཅིག་གཉིས་ཡང་མེན། བསྡོམས་ཀྱིས་ཡོདཔ་ཅིག་ད་ང་གྱངས་ཁ་འདི་སེམས་ཁར་མིན་འདུག། ཡོདཔ་ཅིག་ཁོང་ཊུར་ཨོ་པ་རེ་ཊར་300་400ཅིག་དེ་ཅིག་ར་འོང་ཟེར་ཞུ་ནི་ལགས། ལགས་ལགས། ད་ང་བཅས་ར་གི་ད་རེས་ཡུན་བརྟན་གོང་འཕེལ་གྱི་འཐུས་འདི་ཏེ་65གུ་ལས་200གུ་ཟེར་འབདཝ་ད་ལྟ་བཤལཔ་འདི་ཚུ་གི་རེ་བ་འདི་ང་བཅས་ར་གི་རྒྱལ་ཁབ་ནང་མཐུན་རྐྱེན་དང་ཞབས་ཏོག་འདི་ཚུ་ཧེ་མ་བ་དྲག་པའི་རེ་བ་བསྐྱེདཔ་ཨིན་པས་ཟེར་ལགས། ད་རེས་ང་བཅས་ར་ཟ་ཁང་འདི་ཚུ་གི་གནས་སྟངས་བལྟ་འབད་བ་ཅིན་ནད་ཡམས་ལས་བརྟེན་ཏེ་གིས་སྦེ་འཇམ་ཐེམ་ཐེ་ཁ་ལས་ཕར་ཕོག་སྦེ་འོངམ་ད་ལུ་ཏེ་ཟ་ཁང་ནང་ལུ་ལས་བྱེདཔ་དང་ཏེ་ཧེ་མ་གི་ཞབས་ཏོག་དང་མཐུན་རྐྱེན་འདི་ཚུ་ད་རེས་ཟ་ཁང་འདི་ཚུ་གི་ཧེ་མ་བཟུམ་གྱི་གནས་ཚད་ནང་ཡང་མ་ལྷོད་པའི་གི་ལོ་རྒྱུས་ཡང་གོཝ་མས་ཟེར་ལགས། འདི་ཚུ་དབྱེ་ཞིབ་ཅིག་ག་དེ་སྦེ་གནང་དོ་ག་ལགས་ལས་ཁུངས་ཀྱི་ཁ་ཐུག་ལས། ད་འདི་མ་པ་བདེན་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་ཀྱི་ལྟ་བཤལ་པ་མང་མང་སྦེ་ཡོདཔ་ཅིག་ལོ་གཉིས་དང་ཕྱེད་དེ་ཅིག་ཡར་སོ་ཡི་པ་ལགས། ད་ཨ་ནི་འབདཝ་ད་ཟ་ཁང་འདི་ཚུ་ག་ར་སྒོ་བསྡམས་ཏེ་མ་པ་མང་ཤོས་ཅིག་ར་ཏེ་ང་བཅས་ཀྱིས་ཀོ་རན་ཊིན་སྦེ་དེ་སྦེ་ནད་ཡམས་ཀྱི་དོན་ལུ་སྦེ་ལག་ལེན་འཐབ་ཅི། དེ་སྦེ་ཨིན་རུང་ར་ང་བཅས་ཀྱིས་ཨ་ནི་གི་གྲ་སྒྲིག་གི་དོན་ལུ་ང་བཅས་ཀྱིས་དབྱིན་ཟླ་ཡོདཔ་ཅིག་ལྟ་བཤལ་པ་འདི་སེབ་ཊེམ་བར་ནང་འགོ་བཙུགས་ཡི་སྨོ་ལགས། དབྱིན་ཟླ་དགུ་པའི་ནང་འགོ་བཙུགས། ང་བཅས་ཀྱིས་དབྱིན་ཟླ་ལྔ་པ་ལས་ར་ང་བཅས་ཀྱིས་ལག་ལེན་འཐབ་ཞིནམ་ལས་སྦེ་ད་ཧོ་ཊེལ་འདི་ཚུ་ག་ར་ང་བཅས་ཀྱིས་ཐོ་བཀོད་འབད་ཞིནམ་ལས་སྦེ་ད་ནངས་པ་གནངས་ཚེ་ང་བཅས་ཀྱིས་དབྱིན་ཟླ་དགུ་པའི་ནང་ལུ་འགོ་བཙུགས་པའི་སྒང་ལས་ཁོང་གྲ་སྒྲིག་རྐྱབ་ནི་གི་དོན་ལུ་ང་བཅས་ཀྱིས་ལཱ་ལེ་ཤ་འབད་ཡི་ལགས། ཝེ་ལི་ཌེ་ཤཱན་ཟེར་འབད་ཡི་ལགས། ད་ཨ་ནི་ང་བཅས་ཀྱི་མི་སེར་འདི་ཚུ་ང་བཅས་ར་གི་ལྟ་བཤལ་གྱི་ཚོགས་སྡེ་གི་མི་རྐྱངམ་ཅིག་མེན་པར་ང་བཅས་ཕྱི་ཁ་གི་ང་བཅས་ར་གི་ནཱ་འབྲུག་པའི་མི་དེ་འབདཝ་ད་ཕྱི་ཁ་གི་སྦེ་ཨེ་སེ་སར་འདི་ཚུ་འོང་ཞིནམ་ལས་སྦེ་ཧོ་ཊེལ་འདི་ཚུ་ཊུ་རིསཊ་སི་ཊེན་ཌརཌ་ཧོ་ཊེལ་འདི་ཚུ་ག་ར་ང་བཅས་ཀྱིས་རེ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 ་བཞིན་དུ་སྦེ་ར་ཕར་ངོ་མ་སྦེ་ར་འགྱོ་ཞིནམ་ལས་སྦེ་ཞིབ་དཔྱད་འབད། ག་ར་ཀྲིག་ཀྲི་སྦེ་ཡོད་ག་མེད་ག་ཟེར། ཏེ་ཨ་ནི་ཡོད་མི་འདི་ཚུ་རྐྱངམ་ཅིག་ང་བཅས་ཝེ་ལི་ཌེཊ་འབད་སྦེ་ད་ལྟོ་ཡང་ང་བཅས་ཀྱིས་ཧེ་མ་གི་ནད་ཡམས་ཀྱི་ཧེ་མ་ཡོད་མི་གི་ཊུ་རིསཊ་སི་ཊེན་ཌརཌ་ཧོ་ཊེལ་འདི་ཚུ་ག་ར་ད་ལྟོ་ང་བཅས་ཝེ་ལི་ཌེཊ་འབད་མ་ཚར་ལགས། ཕྱིས་ང་བཅས་ད་ལྟོ་ཡང་ཁོང་ཊུ་རིསཊ་བཞག་མ་ཆོགཔ་ཨིན་ལགས། ད་ལྟོ་གི་ལམ་ལུགས་ནང་འབད་བ་ཅིན། སོ་ཊུ་རིསཊ་བཞག་མི་འདི་ཚུ་ང་བཅས་ཀྱི་ལྟ་བཤལ་ཚོགས་སྡེ་གི་ཁ་ཐུག་ལས་སྦེ་འགོ་འདྲེན་འཐབ་ཞིནམ་ལས་སྦེ་ཁོང་བཞག་ཆོག་པས། ང་བཅས་ཀྱིས་གནས་སྟངས་འདི་ཚུ་ག་ར་བལྟ་ཡི། ལགས། ཁོང་གི་ཞབས་ཏོག་འདི་ཚུ་ག་ར་ཀྲིག་ཀྲི་སྦེ་འདུག་ཟེར་འབད་ཞིནམ་ལས་སྦེ་ཨ་ནི་སྦེ་འབདཝ་ཨིན་ལགས། དེ་འབདཝ་ད་དེ་སྦེ་ཨིན་རུང་ར་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ད་ནད་ཡམས་ཀྱིས་སྦེ་ང་བཅས་ལོ་གཉིས་གསུམ་གསུམ་རེ་ཏེ་ག་ནི་ལཱ་འབད་མ་ཚུགས་པས། ད་ཁོང་ལུ་འོང་འབབ་ཅིག་མེད་པའི་སྒང་ལས་གཞན་འདི་འབད་དགོཔ་ལེ་ཤ་འདུག། དེ་འབདཝ་ད་ད་ཁོང་ལུ་མ་དངུལ་ལུ་མེད་འབདཝ་ད་ལུ་ཨ་ནི་བཟུམ་འབདཝ་ད་ང་བཅས་ཨ་ཙི་རེ་ཀམ་པོརོ་མའིསི་འགྱོ་འགྱོ་འོང་ལགས། འདི་གིས་མ་པ་ཐོ་འདི་སྦོམ་སྦེ་ར་ཕོག་ཕོགཔ་འོང་། དེ་འབདཝ་ད་ལུ་སྤྱིར་བཏང་ང་བཅས་ར་གི་འཛམ་གླིང་གི་གཅིག་འདི་ང་བཅས་ར་ཀོ་བིཌ་ཀྱི་མས་ནད་ཡམས་ཀྱི་སྦེ་ཨ་ནི་གི་རྐྱེན་ཕོག་པས་མས། གཉིས་པ་འདི་ང་བཅས་ག་ར་མཁྱེན་ས་གཟིགས་ས་མས། ད་ཕར་ར་ཤི་ཡ་ལུ་ཡུ་ཀེ་རེན་ལུ་ཟེར་མི་གནས་སྟངས་མས། དེ་ལས་ང་བཅས་ར་འཛམ་གླིང་གི་དཔལ་འབྱོར་གོང་འཕེལ་གྱི་རི་སེ་ཤཱན་ཟེར་བརྗོད་སྦེ་འགྱོཝ་མས། ཏེ་འཛམ་གླིང་ནང་ར་འདི་གིས་ང་བཅས་ཀྱི་ལྟ་བཤལ་གྱི་ལམ་ལུགས་འདི་ག་ཅི་ལོ་ཨ་ནི་ཨ་ཙི་མར་འབབ་སྦེ་ཡར་སོ་ཡི་པ་ལགས། འདི་ང་དེ་སྦེ་ང་ནཱ་ལུ་ག་དེ་སྦེ་ཞུ་ནི་སྨོ་ཟེར་བ་ཅིན་འདི་ག་དེ་སྦེ་བདེན་ག་ཟེར་བ་ཅིན་འདི་མར་འབབ་མ་འགྱོ་བ་ཅིན་དཔེ་འབད་བ་ཅིན་ཧོང་ཀོང་ལོ་ཏའི་ཝན་ལོ་ཇ་པཱན་ལོ་ཟེར་མི་འདི་ཚུ་འདི་གནམ་མེད་ས་མེད་ལྟ་བཤལ་དང་འབྲེལ་བ་ཡོད་མི་འབད་དོ་བ་ལགས། ཁོང་གི་ནང་ལུ་ཏེ་ལྟ་བཤལ་པ་འདི་ཚུ་ནམ་འགྱོ་རུང་འགྱོ་ཆོག་ཆོག་འབད་དོ་བ་ལགས། འཇམ་ཏོང་ཏོ་ཨིན་ལགས། ང་བཅས་ནཱ་བཟུམ་སྦེ་ད་སྟབས་མ་བདེཝ་མེད་ལགས། གནམ་གྲུ་ཨིན་རུང་འབྲུག་ནང་ལས་འགྱོ་རུང་ག་ཏེ་ལས་འགྱོ་རུང་ཁོང་ལུ་འགྱོ་ཆོག་ཆོག་ཨིན་ལགས། ཨ་ནི་འདི་ཚུ་རྒྱལ་ཁབ་འདི་ཚུ་ལུ་ཡང་ད་ལྟ་བཤལ་འདི་ཚུ་ལངམ་སྦེ་མ་འོང་ནི་འདི་གིས་ཧེ་མ་བཟུམ་སྦེ་མ་འོང་ནི་འདི་གིས་དཔེ་འབད་བ་ཅིན་ཧོང་ཀོང་གི་ལྟ་བཤལ་པ་འབུམ་ལྔ་ཧེ་མ་འོང་མི་འདི་ཚུ་ལུ་ཊི་ཀེཊ་གནམ་གྲུའི་ཊི་ཀེཊ་སྟོང་པ་སྦེ་བྱིན་མས་ལགས། ཏའི་ཝན་ལུ་འབད་བ་ཅིན་ལྟ་བཤལ་པ་ཁོང་འབུམ་ལྔ་འོང་མི་ཧེ་མ་འདི་ཚུ་ first 500,000 tourist ལུ་ཌོ་ལར་ཡོདཔ་ཅིག་160་དེ་ཅིག་སྟོང་པ་སྦེ་བྱིན་མས་ལགས། ང་བཅས་ཁོང་གི་རྒྱལ་ཁབ་ནང་འོང་པ་ཅིན། ཨ་ནི་བཟུམ་སྦེ་མར་ཨི་ཝན་ང་བཅས་ར་ཡུ་རོབ་ནང་འབད་རུང་མར་སི་སི་ལི་ལུ་ཨིན་མས་ཨི་ཊ་ལི་ལུ་འབད་བ་ཅིན་འོང་པ་ཅིན་ཁྱོད་ཀྱིས་ཞག་གཅིག་ཧོ་ཊེལ་ནང་སྡོད་པ་ཅིན་ཞག་གཉིས་པ་འདི་ཕི་རི་སྦེ་བྱིན་མས་ལགས། ཨ་ནི་བཟུམ་སྦེ་རྒྱལ་ཁབ་མང་ཤོས་ཅིག་ནང་ལུ་ར་ཁོང་གི་ལྟ་བཤལ་པ་ཧེ་མ་བཟུམ་སྦེ་མ་འོང་ནི་འདི་གིས་ཁོང་ཡང་ལཱ་ཁག་བཏང་ནི་འདི་གིས་ཨ་ནི་བཟུམ་སྦེ་བྱིན་མི་མས། ཨ་ནི་འབདཝ་ད་ལུ་ང་གིས་ཞུ་མི་འདི་ང་བཅས་ནཱ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་སྨོ་ཤིག་ལགས། འགྱུར་བ་གིས་ཡང་ཏེ་ཕོག་སྟེ་ཡོད། དེ་འབདཝ་ད་ག་ར་འདི་ང་བཅས་ལྟ་བཤལ་གྱི་འགྱུར་བ་གིས་སྦེ་ཨིན་ན་ཟེར་བ་ཅིན་འདི་མ་པ་ལས་ར་མི་བདེན་ཟེར། འདི་ང་བཅས་མི་སེར་དམངས་ཀྱིས་འདི་མཁྱེན་དགོ་པས་ལགས། ད་ལྟོ་ང་བཅས་ལོ་རྒྱུས་སླབ་ད་འདི་ད་ག་ར་སྟབས་མ་བདེཝ་འདི་ག་ཅི་སྨོ་ཟེར་བ་ཅིན་ལྟ་བཤལ་གྱི་འགྱུར་བ་ལས་བརྟེན་ཏེ་ཨིན་ན་ཟེར་མནོཝ་མས། ཐད་རི་བ་རི་འདི་གི་འགྱུར་བ་འདི་གིས་ཐོ་འདི་སྦོམ་སྦེ་ར་ཕོག་ཅི། དེ་འབདཝ་ད་ག་ར་འདི་ཨིན་ན་ཟེར་བ་ཅིན་འདི་མ་པ་ལས་ར་མི་བདེན་ཞུ་ནི་ལགས། མེན་ཟེར། སྤྱིར་བཏང་གི་ང་བཅས་ར་འཛམ་གླིང་གི་གནས་སྟངས་དེ་སྦེ་ཡར་སོ་ནུག་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ལྟོ་གི་འདི་ནང་བར་མཚམས་ཐུང་ཀུ་ཅིག་ལེན་གེ་ཟེར་ལགས། ང་བཅས་གནས་ཚུལ་གྱི་དུས་ཡུན་ཅིག་ལེན་སྦེ་སྦེ་ལོག་འཕྲོ་མཐུད་དེ་གི་སྦེ་ལྟ་མ་གྲོས་བསྡུར་འབད་གེ་ཟེར་ལགས། ཏེ་ད་ལྟོ་གི་ནང་ཨིནམ་བཟུམ་ཅིག་འབད་བ་ཅིན་ང་ར་གི་ཁ་ཐུག་ལས་ལྟ་བཤལ་གྱི་སྲིད་བྱུས་བསྒྱུར་བཅོས་གནང་མི་འདི་གི་ཐད་ཁར་ལུ་སྟབས་བདེཝ་དང་མ་བདེཝ་འདི་ཚུ་ག་དེ་སྦེ་ཡོད་ག་ཟེར་ཞུཝ་ད་ལུ་ཏེ་ནཱ་ལས་ནཱ་གི་ཁ་ཐུག་ལས་ད་རེས་སྲིད་བྱུས་གསརཔ་སྦེ་ལག་ལེན་འཐབ་འབདཝ་ད་སྟབས་མ་བདེཝ་དུམ་གྲ་རེ་ཐོན་འོང་། ཨིན་རུང་ནཱ་ལས་ཕར་ཏེ་སྲིད་བྱུས་དང་ལམ་ལུགས་ག་ཅི་ར་འབད་རུང་འདི་ཚུ་བརྟན་ཏོག་ཏོ་འགྱོ་ཚུགས་པའི་གི་འོས་འབབ་ཡོདཔ་སྦེ་གསུངས་གནང་དེས་ཟེར། བཀའ་དྲིན་ཆེ་ཟེར་ལགས། ཏེ་ལྟ་མ་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ད་རེས་ལྟ་བཤལ་གྱི་གནས་ཚད་དང་ནཱ་ལས་ཕར་ལྟ་བཤལ་དང་འབྲེལ་བའི་གི་འཆར་གཞི་དང་ལས་རིམ་དེ་ལས་གྲ་སྒྲིག་འདི་ཚུ་ག་དེ་སྦེ་ར་གནང་དོ་ག་གི་སྐོར་ལས་ཏེ་དྲི་ལན་འབད་དེ་གི་སྦེ་ཕུལ་འོང་ཟེར། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རིས་འབདཝ་ད་ང་ལོ་གཅིག་དང་ཟླཝ་བཞི་ལས་བརྒལ་མ་ནུག། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་གླུ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནཱ་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགསཔ་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེ་ནི་འདི་ཁག་ཆེ། དེ་གིས་སྦེ་ཁོ་གི་བྱིའུ་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གྱི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་20་གི་ཚེ་ཚོགས་རྒྱན་གྱི་ཉིནམ་གྱི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་15ལས་ 30 ཚུན་ནང་སྒར་ལས་རྒྱ་གར་གྱི་གཞུང་ལམ་དང་མཁར་ཆུ་དྲ་ཚགས་ཀྱི་འཁོར་ལམ་རྩི་ནག་ལོག་བཏང་ནི་གི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་ལྔ་པའི་སྤྱི་ཚེས་20གི་དོན་ལུ་བེང་ཀོག་ལས་བ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་ལྔ་པའི་སྤྱི་ཚེས་26ལུ་བ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་བཞི་པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུད་ཟོས་བཏང་མི་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གི་བློ་གཏད་ཚུགས་པའི་གི་ཤེས་རིག་གྲོས་སྟོན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་སྤྱིར་བཏང་ཚེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིལ་སྤྲོད་དགོ་པའི་ཤེས་རིག་གྲོས་སྟོན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཆོ་ར་བཀལ་མ་སྡོད་པར་མི་སྡེ་བརྡ་བརྒྱུད་ནང་ལུ་ཕར་ཡང་ཁྲོལ་ཁྲོལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་ནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་བྱང་པ་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཁྱེད་ཚུའི་རིག་གཞུང་ཤེས་ཡོན་གྲོས་སྟོན་ཁང་ལུ་བཀའ་དྲིན་ཆེ། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་ཀིའུ་ཨར་ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་ཀིའུ་ཨར་ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་ཨེན་ཀིའུ་ཨར་དེ་ལག་ལེན་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་མི་སྐྱེས་ལོ་18ཡན་ཆད་འབད་མི་ཚུ་གིས་སྤ་རོ་ཨོ་ཨེསི་ཨོ་ལག་ལེན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུའི་དཔེ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བཞི་པའི་སྤྱི་ཚེས་18ཀྱི་ནང་འཁོད་གློག་འཕྲིན་ཁ་བྱང་fdorji5@gmail.com ནང་ལུ་བཏང་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བདེ་བ་ཐང་ཞབས་ཏོག་ལྟེ་བའི་ས་ཁོངས་ནང་ལུ་ས་ཆ་གླ་ཁར་ལེན་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་བཞི་པའི་སྤྱི་ཚེས་14གི་ནང་འཁོད་ཁྲོམ་སྡེ་ཡིག་ཚང་ལྟེ་བའི་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་གཟིགས་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787་དང་330788་ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ལྟ་བཤལ་ལས་ཁུངས་ཀྱིས་དུས་ཅི་ལས་འགོ་བཙུགས་ཏེ་ཆབ་གསང་བཟུམ་གྱི་འཁོར་ལམ་བདའ་སྟེ་ཡོད་པའི་གི་གཞི་རྟེན་མཐུན་རྐྱེན་ཚུ་འཛིན་སྐྱོང་འཐབ་ནི་གི་ལཱ་འདི་སྒེར་གྱི་ལས་སྡེ་ཅིག་ལུ་བྱིན་ཏེ་འདུག། ཕུན་ཚོགས་གླིང་ལུ་སྡོད་མི་དང་སྐྱེལ་འདྲེན་འབད་མི་དེ་ལས་ཁག་འབགཔ་ཚུ་གིས་ས་སྣུམ་ཌི་ཟེལ་མ་ཐོབ་པར་ཉིནམ་བཞི་འགྱོ་བའི་ཤུལ་མ་ད་རིས་ལས་ཐོབ་སྟེ་ཡོདཔ་ཨིན་མས། འབྲུག་རྒྱུན་འགྲུལ་མི་ལམ་བདའ་སྟེ་སྡེ་ཚན་གཅིག་གིས་ཉིནམ་12ཀྱི་རིང་ལུ་ལམ་འགྱོ་མི་དེ་གིས་ཆོས་བརྒྱུད་རང་ལུགས་བཟོ་རིག་སློབ་གྲྭ་གི་དོན་ལས་མ་དངུལ་ཡུ་ཨེསི་ཌོ་ལར་འབུམ་ལྔ་ལྷགཔ་ཅིག་བཟོ་ཚུགས་ནུག། ད་གནས་ཚུལ་ཁ་གསལ། རྒྱལ་ཁབ་ཀྱི་ས་མཚམས་འཛུལ་སྒོ་འདི་ཚུ་ལོ་གཉིས་ལྷགཔ་ཅིག་གི་རིང་ལུ་སྒོ་བསྡམས་བཞག་པའི་གི་ཤུལ་མ་ན་ཧིང་སྤྱི་ཟླ་དགུ་པའི་གི་ནང་ལས་ལོག་སྟེ་སྒོ་ཕྱེ་ཡོདཔ་ཨིན། དེ་ཨིན་རུང་ལྟ་བཤལ་ལས་ཁུངས་ཀྱིས་བཀོད་མི་ནང་ལྟ་བཤལཔ་ཚུ་གི་དོན་ལས་གཙང་སྦྲ་དང་ལྡན་པའི་མཐའ་འཁོར་དང་ཆབ་གསང་ཚུ་མེད་མི་དེ་ཚ་གྱང་ཆེ་བའི་གནད་དོན་ཅིག་སྦེ་ར་ཡོད་ཟེར་བཤད་ཅི། ཏེ་དེ་གིས་སྦེ་ལྟ་བཤལཔ་ཚུ་ལུ་གཙང་སྦྲ་དང་ལྡན་པའི་ཆབ་གསང་དང་གཞན་མི་མཐུན་རྐྱེན་ཚུ་ཡོདཔ་བཟོ་ནི་གི་དོན་ལས་ལས་ཁུངས་དེ་གིས་དུས་ཅི་ལོ་འགོ་བཙུགས་ཁམས་ཅིག་ལས་མོ་བཏབ་ཀྱི་ལས་རིམ་ཅིག་སྦེ་ཆབ་གསང་ཚུ་བརྩིགས་ཏེ་སྦེ་གཞི་རྟེན་མཐུན་རྐྱེན་འཛིན་སྐྱོང་འཐབ་ནི་དེ་སྒེར་གྱི་ལས་སྡེ་ཅིག་ལུ་སྤྲོད་ནུག། ཏེ་ད་རེས་ལས་སྡེ་དེ་གིས་ཐིམ་ཕུག་ཕ་ཇོ་སྡིངས་ཀྱི་ལམ་བདའ་སྟེ་ཆབ་གསང་གཉིས་འཛིན་སྐྱོང་འཐབ་དོ་ཡོདཔ་ཨིན་མས། ཨ་ནི་འདི་ཐིམ་ཕུག་ཕ་ཇོ་སྡིངས་ཀྱི་རྐང་ལམ་བདའ་སྟེ་ཡོད་པའི་ཆབ་གསང་ཨིནམ་ད་ཆབ་གསང་འདི་ཡང་པྲོ་ཊཆ་ཟེར་མི་སྒེར་གྱི་ལས་སྡེ་ཅིག་གིས་འཛིན་སྐྱོང་འཐབ་ཨིན་མས། ཏེ་ལས་སྡེ་འདི་གིས་དུས་ཅི་སྤྱི་ཟླ་དང་པའི་ནང་ཆབ་གསང་འཛིན་སྐྱོང་གི་འགན་ཁུར་མ་འབག་པའི་ཧེ་མ་ཆབ་གསང་གི་གནས་སྟངས་འདི་ཨ་ནི་བཟུམ་ཅིག་སྡོད་ནུག། ད་རུང་ལས་སྡེ་འདི་གིས་གཞན་མི་ཆབ་གསང་ཅིག་ཡང་འཛིན་སྐྱོང་འཐབ་དོ་ཡོདཔ་ཨིན་མས། གདོང་ལེན་སྦོམ་ཤོས་སྦོམ་ཤོས་འདི་ར་ང་བཅས་ཀྱི་ཕྱགས་སྙིགས་འདི་མས་ལགས། ཏེ་ང་བཅས་ཀྱིས་ཨ་ནི་ལཱ་འདི་དབྱིན་ཟླ་དང་པ་གི་ཟླཝ་ཕྱེད་ལས་འགོ་བཙུགས་ཅི་པ་ལགས། ཨ་ནཱ་ལུ་འབདཝ་ད་ཕྱགས་སྙིགས་འདི་ཚུ་ང་བཅས་ཉིནམ་གྲངས་ནང་ལས་ཕྱགས་སྙིགས་འཐུ་འབག་པས་ལགས། ལམ་བདའ་འཐུ་འབག་འབདཝ་ད་ལུ་བསྡོམས་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཀེ་ཇི་འཇལ་སྦེ་འབདཝ་ད་ལུ་ཀེ་ཇི་60ལས་ལྷགཔ་འདི་ཨ་ནེམ་ཅིག་ཐོན་མས་ཟེར་ཞུ་ནི། ད་ཨ་ནཱ་ལུ་ང་བཅས་ཀྱིས་གསོལ་འདེབས་ཟེར་རུང་འབྲུག་མི་ཡོངས་ཀྱིས་རང་གི་ཕྱགས་སྙིགས་འདི་ད་ཧེ་མ་ལས་སླབ་ས་ལས་འདུག། རང་གིས་བདག་འཛིན་འབད་གནང་ཟེར་སླབ་མི་ཅིག། ཏེ་ལས་སྡེ་འདི་གིས་རྐང་ལམ་བདའ་སྟེ་ཉམས་བཅོས་ཀྱི་ལཱ་དང་ཕྱགས་སྙིགས་ཚུ་འཐུ་བའི་ཤུལ་མ་ལྟ་བཤལཔ་ལ་ལུ་ཅིག་ལས་ཁོང་རའི་ཉམས་མྱོང་དང་བསམ་འཆར་ཚུ་ལེན་ནུག། We spent four days in the mountains and three nights. ཉིནམ་ལས་བཅད་དེ་ལ་ཁ་ལས་ཕར་བཤལ་འགྱོ་བའི་ཤུལ་མ་དེ་བཟུམ་གྱི་ཆབ་གསང་མཐོངམ་ད་འདི་སེམས་དགའ་བས། ང་གིས་སླབ་ནི་ཟེར་རུང་མི་ཚུ་གིས་ཁཝ་དང་ཤོག་གུ་ཚུ་བཟུམ་གྱི་རག་རོག་ཚུ་ཆབ་གསང་ནང་བཀོ་མ་གནང་ཟེར་སླབ་ནི་ཨིན། This is not meant to live in the mountains. It's very good. I did not expect to find in our country and also where we live. ང་གིས་ནཱ་ལུ་དེ་བཟུམ་ཅིག་འོང་ཟེར་མནོ་བསམ་ར་མ་བཏང་། ང་བཅས་རྒྱལ་ཁབ་ནང་དེ་བཟུམ་མེདཔ་ལས་ནཱ་ལུ་ཆུ་དང་གླང་ལེབ་ཚུ་ག་ར་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། Yes, water, soap, everything. Actually, very, very good. I'm surprised. Yes, almost. Impressed. Impressed. ད་རུང་ལས་སྡེ་དེ་གིས་དུས་ཅི་སྤྱི་ཟླ་གཉིས་པ་ལས་གསུམ་པའི་བར་ན་ཕྱགས་སྙིགས་ཀེ་ཇི་60ལྷགཔ་ཅིག་དང་རྐང་ལམ་བདའ་སྟེ་འགྱོ་མི་400ལྷགཔ་ཅིག་ཐོ་བཀོད་འབད་ནུག། ཏེ་ལྟ་བཤལཔ་ཚུ་གི་དོན་ལས་ཡུན་བརྟན་གོང་འཕེལ་གྱི་འཐུས་འདི་ཡུ་ཨེསི་ཌོ་ལར་209 ལུ་ཡར་སེང་འབད་མི་དང་བསྟུན་ཁོང་ཆ་ཁྱབ་ཀྱི་དོན་ལས་གཞི་རྟེན་མཐུན་རྐྱེན་ཚུ་གནས་ཚད་དང་ལྡནམ་སྦེ་བྱིན་དགོཔ་འདི་ཡང་ཁག་ཆེཝ་སྦེ་ཐོན་ཏེ་འདུག། ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་སླབ་མི་ནང་ད་ལྟོ་ཚུན་ཚོད་ལྟ་བཤལཔ་ཚུ་གིས་ཕྱགས་སྙིགས་ལེགས་ཤོམ་སྦེ་འཛིན་སྐྱོང་མ་འཐབ་མི་དང་ཆབ་གསང་ཚུ་གཙང་སྦྲ་དང་ལྡནམ་སྦེ་མེད་པའི་སྐོར་ལས་ཉོག་བཤད་བཀོད་དེ་ཡོད་ཟེར་བཤད་ཅི། ད་ཕོར་མ་ལི་ཀོམ་པི་ལེན་ཟེར་འདི་ང་བཅས་ཀྱིས་མ་པ་ཨ་ཙི་རེ་རེ་གཉིས་འདི་ལྷོད་ཅི་ལགས། དེ་འབདཝ་ད་ང་བཅས་ཀྱིས་གཞན་ད་དུས་ཅི་འདི་ང་བཅས་འབད་མ་ཚུགས་པ་ནི་གི་ནད་ཡམས་ཀྱིས་སྦེ་གཞན་ང་བཅས་ཀྱིས་2019 གི་ཧེ་མ་འབད་བ་ཅིན་ནད་ཡམས་མ་འོང་མི་ཧེ་མ་ལུ་འབད་བ་ཅིན་ལོ་ལྟར་བཞིན་དུ་སྦེ་ང་བཅས་ཀྱིས་ཨེག་ཛིཊ་སར་ཝིསི་འདི་འབད་ནི་ཡོད་ལགས། ཨ་ནི་ནང་ལུ་ང་བཅས་ཀྱིས་དྲི་བ་ལེ་ཤ་ཡོད། ཨ་ནི་དྲི་བ་གི་ལན་ནང་བལྟཝ་ད་ལུ་ཏེ་སྟབས་མ་བདེཝ་ག་ཅི་འདུག་ཟེརཝ་ད་གཅིག་འདི་ཨ་ནི་ཕྱགས་སྙིགས་དང་ཆབ་གསང་གི་སྟབས་མ་བདེཝ་ཨ་ནི་ཐོནམ་མས་ལགས་སྦོམ་སྦེ་ར། ཏེ་ད་ལྟོ་ཟླཝ་དྲུག་ཡང་མ་འགྱོ་བར་ཏེ་ད་ལྟོ་ང་བཅས་སར་ཝེ་མ་འབད། ད་ཨ་ནི་ང་བཅས་ཀྱིས་ལོ་གཅིག་ལངམ་ཅིག so after 12 months, after another 6 months དེ་ལས་ང་བཅས་ཨེག་ཛིཊ་སར་ཝེ་འབད་འོང་ལགས། ད་རུང་ཁོ་གིས་བཀོད་མི་ནང་དེ་བཟུམ་གྱི་སྟབས་མ་བདེཝ་ཐོན་མི་དེ་ཡང་མི་ཚུ་གིས་སྣང་མེད་སྦེ་སྡོད་མི་དེ་གིས་ཨིནམ་སྦེ་བཤད་ཅི། ང་བཅས་ག་ར་གིས་ཆབ་གསང་འདི་ང་བཅས་ར་གིས་ཆབ་གསང་འབད་ཚར་ཞིནམ་ལས་ལག་ལེན་འཐབ་ཚར་ཞིནམ་ལས་སྦེ་ཨ་ནི་ཅིག་ང་བཅས་ར་གིས་འདི་ལེགས་ཤོམ་སྦེ་བདག་འཛིན་འབད་ང་བཅས་ར་གིས་གཙང་སྦྲ་དང་ལྡནམ་སྦེ་འབད་ཚུགས་པ་ཅིན་ཏེ་ང་བཅས་ཀྱིས་འདི་འཛིན་སྐྱོང་འབད་མི་སོ་སོ་སྦེ་བཙུགས་དགོཔ་མིན་འདུག་པ་ལགས། ཆབ་གསང་གི་འདི་ཁམས་ལོག་སི་སི་སྦེ་བཞག་མི་གཙང་སྦྲ་དང་ལྡནམ་སྦེ་ང་བཅས་ཀྱིས་འབད་མ་ཚུགས་མི་འདི་རྩ་བ་ར་ང་བཅས་མགྱོནམ་འདི་ཚུ་མ་པ་ལས་མེད་ཟེར་མནོཝ་མས་ལགས། རུང་མགྱོནམ་འདི་ཚུ་ཕྱི་ཁ་ལས་འོང་མི་མགྱོནམ་འདི་ཚུ་གིས་འདི་ཁོང་གི་ཁ་ཐུག་ལས་འདི་ལེགས་ཤོམ་སྦེ་ར་འབད་འོང་། ད་རྩ་བ་ར་ང་བཅས་ར་འབྲུག་པའི་མི་སེར་འདི་ཚུ་གིས་འདི་ནང་ལག་ལེན་འཐབ་ད་ལུ་འཐུས་འདི་ང་བཅས་ར་འབྲུག་པའི་མི་སེར་འདི་ཚུ་གིས་ར་འཐུས་ཤོརཝ་ཨིན་མས་ཟེར་མནོཝ་མས་ལགས། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་ག་དེམ་ཅིག་སྦེ་མོ་བཏབ་ཀྱི་ལས་རིམ་འདི་ལེགས་ཤོམ་སྦེ་འགྱོ་བ་ཅིན་རྒྱལ་ཁབ་ནང་འཁོད་ཀྱི་ཆབ་གསང་ཚུ་ག་ར་པྲོ་ཊཆ་བཟུམ་གྱི་སྒེར་གྱི་ལས་སྡེ་ཚུ་ལུ་རྩིས་སྤྲོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་གི་ས་སྣུམ་བླུགས་སའི་ས་གོ་ཚུ་ནང་ལུ་ས་སྣུམ་ཌི་ཟེལ་མ་ལང་པའི་གི་དཀའ་ངལ་ཐོན་ཏེ་སྦེ་ཉིནམ་དག་པ་ཅིག་འགྱོ་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཁྲོམ་དེ་ནང་ལུ་སྣུམ་འཁོར་ལེ་ཤ་ཅིག་ར་འགྲོ་འགྲུལ་འབད་མ་ཚུགས་པར་ལུས་ཏེ་ཡོདཔ་མ་ཚད་བཟོ་སྐྲུན་གྱི་ལཱ་ཚུ་གུ་ལུ་ཡང་ཐོ་ཕོག་སྟེ་སྦེ་འདུག། ཏེ་ས་སྣུམ་བླུགས་སའི་ས་གོ་ཚུ་གི་འགོ་དཔོན་ལ་ལུ་ཅིག་དང་འཁྲིལཝ་ད་ལུ་ཁོང་ར་གི་ས་གོ་ཚུ་ནང་ལུ་ཡུདཔ་ཅིག་ཉིནམ་ཨ་རྟག་ར་ས་སྣུམ་ཚུ་ལྷོད་དོ་ཡོད་རུང་གཞན་མི་ས་གོ་ཚུ་ནང་ལུ་ས་སྣུམ་མ་ལང་པའི་གི་བྱེམ་དེ་ཁོང་གི་ས་གོ་ཚུ་གུ་ལུ་ཡང་ཕོག་སྟེ་ཡོད་ཟེར་བཤད་ཅི། ཨིན་རུང་ས་སྣུམ་བླུགས་སའི་ས་གོ་ཚུ་ནང་ལུ་ད་རིས་ཕྱི་རུ་ཁམས་ཅིག་ལས་ཏེ་ས་སྣུམ་ཌི་ཟེལ་འབག་མི་སྣུམ་འཁོར་ཊཱག་ཚུ་ལྷོད་ནི་འགོ་བཙུགས་ནུག། ཕུན་ཚོགས་གླིང་ཁྲོམ་ཁར་ཡོད་པའི་ས་སྣུམ་བླུགས་སའི་ས་གོ་བཞི་ནང་ད་རིས་ས་སྣུམ་ཌི་ཟེལ་མེདཔ་སྦེ་འགྱོ་ནུག། ས་གོ་འདི་ཚུ་ནང་ལས་འགོ་དཔོན་ཚུ་གིས་སླབ་མི་ནང་ཌི་ཟེལ་མ་ལང་པའི་དཀའ་ངལ་ཐོན་མི་དེ་ཡང་རྒྱ་གར་གྱི་ས་སྣུམ་ཚོང་འབྲེལ་འཐབ་མི་ཚུ་ལུ་ཏི་རུ་ཚུ་དུས་ཚོད་ཁར་སྤྲོད་མ་ཚུགས་ནི་དེ་གིས་ཨིན་ཟེར་བཤད་ཅི། ཨིན་རུང་ལ་ལུ་ཅིག་གིས་བཤད་མི་ནང་ཧེ་མའི་ཉིནམ་ཚུ་ནང་ཁོང་ཆ་ཁྱབ་ཀྱིས་རྒྱ་གར་ལས་ས་སྣུམ་ནང་འདྲེན་འབད་ཡོད་རུང་དགོ་འདོད་བཀོད་མི་མང་སུ་ཅིག་ཐོན་ནི་དེ་གིས་ས་སྣུམ་མ་ལང་པའི་དཀའ་ངལ་ཐོན་ཡི་ཟེར་ཨིན་མས། དེ་དང་གཅིག་ཁར་མི་ཚུ་གིས་སླབ་མི་ནང་ཁོང་ཆ་ཁྱབ་ཀྱིས་ས་སྣུམ་བླུགས་སའི་ས་གོ་ཚུ་ནང་ལས་ས་སྣུམ་མ་ཐོབ་པར་ཉིནམ་བཞི་དེ་ཅིག་འགྱོ་དོ་ཟེར་བཤད་ཅི། ང་བཅས་འདི་ཨ་རྟག་ར་ནཱ་ལས་ང་བཅས་ཨ་ནི་སི་མེནཊ་དང་ཚུ་ནཱ་ཕུན་ཚོགས་གླིང་ལས་འབག་ཡར་ཐིམ་ཕུག་སྤ་རོ་ཨ་བཟུམ་སྐྱེལཝ་འདུག་ལགས། ཏེ་ད་རེས་ཨ་ནི་མར་ཁུ་མེད་མི་ལས་དཀའ་ངལ་བྱུང་ནི་གི་ནཱ་ལུ་འདི་གིས་ད་ད་རེས་ལས་ཉིནམ་གསུམ་བཞི་དེ་ཅིག་འགྱོ་དོ་ཟེར་ཞུ་ནི་ལགས། ག་རི་ནཱ་མར་ཁུ་མེད་མི་ལས་ཐོན་ནི་ད་ག་རི་ད་ཨ་ནི་ང་བཅས་ད་ལྷོ་ས་མི་ཁ་ནང་འབད་བ་ཅིན་ག་རི་ཧ་ཝ་ཐོནམ་མས་ཟེར་སླབ་མས་པ་ལགས། ད་ཨ་ནི་ཧ་ཝ་ཐོནམ་ག་ལས་ག་རི་སི་ཊཱརཊ་འོང་མི་བཏུབ། ད་ཨ་ནི་བཟུམ་སྦེ་ག་རི་ཧ་ཝ་ཁ་ཙ་ལས་འགོ་བཙུགས་ཏེ་གིས་ཧ་ཝ་ཐོན་ནི་འབད་འབད་འབད་ད་ནཱ་འབདཝ་ད་ག་ཏེ་མར་ཁུ་མེད་པར་ད་ཨ་ནི་བཟུམ་གནམ་མེད་ས་མེད་དཀའ་ངལ་བྱུང་སྟེ་ཡོད་ཟེར་ཞུ་ནི་ལགས། ད་ལྟོ་གོང་ཕབ་སྦེ་མར་ལྷོདཔ་ད་ཏེ་ང་བཅས་ལུ་རྩ་འགེངས་སྦེ་འབད་དགོ་པའི་གོ་སྐབས་ཅིག་ཐོབ་ཅི་ཟེར་མནོ་སྟེ་རྩ་འགེངས་སྦེ་འབད་འབད་འབད་བལྟཝ་ད་ལུ་ཨ་ནི་བཟུམ་དཀའ་ངལ་ཐོན་ཏེ་གིས་ཏེ་ང་བཅས་ཨ་ཙི་ཏེ་མ་དགའ་སི་སྟེ་ཨིན་ལགས། ད་རེས་འབདཝ་ད་ཉིནམ་གསུམ་ཡར་སོ་ཡི་ལགས། ང་ཡང་ལོན་མང་ཟེར་ཅིག་ཨེན་པི་ཨེལ་ནང་གཟིགས་སྦེ་ལོན་བཏང་མ་ཚུགས་པར་ཏེ་ད་ལྟོ་ཨ་ཙི་ཏེ་ས་འདྲེ་ཡང་སྙོམས། དེ་ལས་ད་རུང་གནས་སྟངས་ཡང་ཁྱབ་ཡང་མ་ཁྱབ་པར་གནས་སྟངས་ལེགས་ཤོམ་འདུག་ཟེར་ལགས། རྩ་འགེངས་ཀྱིས་འབད་དོ་ཟེར་ཏེ་ཨ་ནི་ལུ་ཉིནམ་གཉིས་གསུམ་གསུམ་རེ་ཨ་ནི་མར་ཁུ་མེད་པར་སྡོད། དེ་བཟུམ་སྦེ་ཁག་འབགཔ་ཚུ་དང་འཁྲིལཝ་ད་ས་སྣུམ་ཌི་ཟེལ་འདི་ཐོབ་མ་ཚུགས་མི་ལུ་བརྟེན་བཟོ་སྐྲུན་གྱི་ལཱ་ཚུ་མཚམས་འཇོག་འབད་དགོཔ་ཐོན་ཡི་ཟེར་ཨིན་མས། མར་ཁུ་མེད་པའི་སྒང་ལས་ལཱ་ག་ཅི་འབད་མི་ཚུགས་གོ་ཤིག་ལགས། ཨལ་ཀ་ཏར་རྩི་ནང་བཏང་མི་ལུ་འབད་བ་ཅིན་ཉིནམ་རེ་རེ་ལུ་ང་བཅས་ཀྱིས་བྱིན་སྦེ་སྟོང་ཕྲག་རེ་སྤྲོད་དགོ་ལགས། གན་རྒྱ་དེ་སྦེ་བཟོ་བཞག་སྟེ། ཏེ་ལཱ་མེད་པའི་སྒང་ལས་འདི་སྤྲོད་དེ་ར་ད་དགོ་ལགས། ཏི་རུ་འདི། དེ་ནང་དོན་ཉིད་ལས་གཞུང་གིས་ང་བཅས་ལུ་ཝརཀ་ཨོར་ཌར་བྱིནམ་ད་དུས་ཚོད་ཅིག་ལས་བརྒལ་བྱིན་ནི་མེད་ལགས། དུས་ཚོད་ཨ་ནེམ་ཅིག་ཁར་མཇུག་བསྡུ་དགོ་ཟེར། ཏེ་ཨ་ནེམ་ཅིག་ལུ་མཇུག་མ་བསྡུ་བ་ཅིན་གཞུང་གིས་ཏེ་ཁོང་གིས་གཅིག་ཧུ་གཅིག་གཉིས་ཧུ་གཉིས་ཁྲིམས་ལུགས་དང་འཁྲིལ་ཏེ་ར་དུས་ཚོད་འདི་རྫོགས་སོ་ཟེར་པེ་ནལ་ཊི་བཀལ་ནི་ཨིན་ལགས། ཏེ་ས་སྣུམ་བླུག་སའི་ས་གོ་ནང་ལས་འགོ་དཔོན་ཚུ་གིས་སླབ་མིའི་ནང་ཁ་ཙ་ཁ་ཉིནམ་ཅིག་ལས་ས་སྣུམ་གྱི་གོང་ཚད་མར་ཕབ་འགྱོ་བའི་ཤུལ་མ་ས་སྣུམ་བགོ་སྟེ་བཀོལ་མི་འདི་ཡར་སེང་སོང་ཡི་ཟེར་ཨིན་མས། དེ་གིས་སྦེ་ད་རེས་ཁོང་ལ་ལུ་ཅིག་གིས་ས་སྣུམ་ཚུ་ལངམ་སྦེ་བཀྲམ་ནི་གི་དོན་ལས་ཧེ་མ་དང་ཕྱདཔ་ད་ས་སྣུམ་མང་སུ་ཅིག་ནང་འདྲེན་འབད་ནི་འགོ་བཙུགས་ནུག། ཏེ་འགོ་དཔོན་ཚུ་དང་འཁྲིལཝ་ད་ད་རེས་ཕྱི་རུ་ཁམས་ཅིག་ལས་ས་སྣུམ་ཌི་ཟེལ་ཚུ་ལྷོད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ལགས་སོ་ལགས། ད་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལས་ཏེ་ཕུན་ཚོགས་གླིང་ལུ་ཡོད་པའི་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་ཀུན་ལེགས་སྒྲོལམ་དང་གཅིག་ཁར་ལུ་ཡོངས་འབྲེལ་ཛུམ་ནང་ལུ་སྦེ་འབྲེལ་བ་འཐབ་སྟེ་ཕུལ་གེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ཀུན་ལེགས་ཁྱོད་ཀྱིས་ང་གིས་ནཱ་ལས་ཞུ་མི་འདི་ཏེ་ལེགས་ཤོམ་སྦེ་གོ་འགྱོ་ཅིག་འབད་བ་ཅིན་ད་མར་ཕུན་ཚོགས་གླིང་ལུ་ད་ལྟོ་ད་ས་སྣུམ་ཌི་ཟེལ་འབག་མི་གི་ཏེ་སྣུམ་འཁོར་ཊཱག་འདི་ཚུ་ཏེ་རྒྱ་གར་ལས་ལྷོད་དེ་ལྷོད་པའི་སྒང་ར་ཡོད་ཟེར་ཨིན་མས། ད་ད་ལྟོ་གི་གནས་སྟངས་འབད་བ་ཅིན་ག་དེ་སྦེ་ཡོད་ལགས། ལགས་སོ། ད་ད་ཅི་ཉི་མ་ཁམས་བཟུམ་ཅིག་འབད་བ་ཅིན་ས་སྣུམ་བླུག་ས་གི་ས་གོ་འདི་ཚུ་ནང་ལས་ཕར་བཤལ་འགྱོ་ད་སྦེ་ཚར་རེ་ལག་པའི་ལྟཝ་ད་ལུ་ལགས་མ་རེ་གི་ད་ཅི་འདི་ས་སྣུམ་ཌི་ཟེལ་འདི་མེད་འགྱོ་ཟེར་ད་ལུ་ད་མ་ཕྱི་རུ་ཁམས་འབད་བ་ཅིན་མགྱོགས་ཟེར་སླབ་སྟེ་འབད་ལགས། ད་ཅི་ཉི་མ་ལས་ར་ས་སྣུམ་འབག་མི་གི་ས་སྣུམ་འདི་ད་རུང་རྒྱ་གར་ནང་ཏེ་ཨིན་ཡང་ཨིན་པས་ལགས། ད་ཅི་ནཱ་ལྷོད་དེ་ད་སྦེ་དེ་ལས་ས་སྣུམ་ཌི་ཟེལ་འདི་ཨིན་པས་ལགས་སྨོ་ལགས། ད་ནི་ད་འདི་ནཱ་ལྷོད་དེ་ཅིག་ཟེར་ཞུ་ནི་ལགས། ད་ཅི་བཟུམ་ཅིག་འབད་བ་ཅིན་ནཱ་ད་ཅི་འདི་ས་སྣུམ་བླུག་ས་གི་ས་གོ་ནང་ཡོད་ལགས། ཏེ་ནཱ་ལུ་བཟུམ་ཅིག་འབད་བ་ཅིན་འགོ་དཔོན་འདི་ཚུ་དང་ཁ་སླབ་སྟེ་ད་སྦེ་ད་ནི་ལགས། ཁོང་གིས་ད་ཅི་ཕྱི་རུ་གནམ་མ་ཁོག་ཅིག་ཁར་ལགས་ཕྱི་རུ་ཁམས་ཅིག་ཁར་ལུ་ས་སྣུམ་ཌི་ཟེལ་འབག་མི་གི་སྣུམ་འཁོར་ཊཱག་གཉིས་ཅིག་ཅིག་ཟེར་ནི་ལགས། ཏེ་འདི་ནང་ལུ་འདི་ཐོན་ཏེ་འབད་བ་ཅིན་ལི་ཊར་40000་དེ་ཅིག་ཨིན་པས་ཟེར་ནི་ལགས། ཏེ་འདི་འདི་ད་འདི་ས་སྣུམ་ཌི་ཟེལ་བླུག་དགོ་མི་གི་སྣུམ་འཁོར་འདི་ཚུ་ག་ར་འོང་དོ། ཏེ་ད་ཅི་བཟུམ་ཅིག་འབད་བ་ཅིན་ལི་ཊར་5000་དེ་ཅིག་གི་ནང་ལྔ་དེ་ཅིག་ལག་ལེན་འཐབ་ཐབས་ཨིན་པས། ཏེ་དེ་བཟུམ་སྦེ་ར་ཁ་ཙ་ཁྱིམ་གྱི་ས་སྣུམ་བླུག་ས་གི་ས་གོ་ནང་འབད་བ་ཅིན་ད་ཅི་ཕྱི་རུ་ཁམས་ཅིག་ཁར་ས་སྣུམ་པེ་ཊོལ་དང་ཌི་ཟེལ་གཉིས་ཆ་ར་བསྡོམས་ཏེ་གིས་50,000་མ་ལངམ་ཅིག་ཨིན་པས་ལགས། ཏེ་འདི་ནང་ལས་སྟོང་ཕྲག་ཌི་ཟེལ་ནང་འབད་བ་ཅིན་ས་སྣུམ་ཌི་ཟེལ་འདི་འབད་བ་ཅིན་16,000་དེ་ཅིག་ནཱ་གི་ཁོང་ར་གི་མར་ཁུ་བླུག་ས་ནང་བཏོན་བཞག་ཞིནམ་ལས་དེ་ལས་འདི་གི་ལྷག་འཕྲོ་ལུས་མི་ལྷག་མ་ལུས་མི་འདི་འབད་བ་ཅིན་རྒྱལ་ཁབ་ནང་འཁོད་ལུ་ཡོད་པའི་གཞན་མི་གི་ས་སྣུམ་བླུག་ས་གི་ས་གོ་འདི་ཚུ་ནང་ཕར་བཀྲམ་སྤེལ་འབད་དེ་ཡོད་ཟེར་ཨིན་ལགས། ལགས་སོ་ལགས། ད་མ་པ་ས་སྣུམ་ཌི་ཟེལ་འདི་ལང་མ་ཚུགས་པའི་གི་དཀའ་ངལ་འདི་ག་ཅི་གཙོ་བོ་ག་ཅི་ལས་བརྟེན་ཏེ་བྱུང་བྱུངམ་ཨིན་ན། ཡང་ཅིན་ད་ཁྱོད་ཀྱིས་མར་ལས་སྙན་ཞུ་འབད་དོ་བཟུམ་འབད་བ་ཅིན་དགོ་འདོད་བཀོད་མི་མང་སུ་སྦེ་ཐོན་ནུག་ཟེར་ཨིན་མས། དེ་དང་གཅིག་ཁར་ལུ་ད་ཏི་རུ་བཏབ་དང་མ་བཏབ་པའི་གི་བྱེལཝ་ཅིག་འདུག། ད་མ་པ་ངོ་མ་དོན་དག་གཙོ་བོ་འདི་ག་ཅི་ཨིན་ན་ཟེར་ལགས། ལགས་སོ། ད་ནཱ་ལུ་ཁ་སླབ་སྟེ་ད་འབདཝ་ད་ལུ་ཁོང་གིས་གནད་དོན་ལེ་ཤ་ཐོན་ནི་འདུག། ད་དང་པ་འདི་ག་ཅི་སྨོ་ཟེར་བ་ཅིན་དང་པ་འདི་དངུལ་རྩིས་ལེན་འབད་མི་གི་ནང་ལུ་ཨ་ཙི་ཅིག་ཐོ་ཕོག་སྟེ་ཡོདཔ་སྦེ་ད་རུང་འབད་དེ་ལགས། ཏེ་འདི་ཁོང་གིས་ནཱ་ལས་ཏི་རུ་བཏངམ་ད་ལུ་ད་ནཱ་ས་སྣུམ་བླུག་ས་གི་ཡིག་ཚང་ཁོང་ར་གིས་མཚམས་མཚམས་ད་ཕར་བཞག་དགོ་ཟེར་མི་ཨ་ནི་མིན་འདུག་པ་ལགས། འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ཨིང་སྐད་ནང་འབད་བ་ཅིན་RTGS ཟེར་སླབ་མས་ལགས། ཨ་ནི་འདི་ཡར་རྒྱལ་གཞུང་དངུལ་ལས་དབང་འཛིན་ནང་ལས་བརྒྱུད་དེ་སྦེ་ཕར་རྒྱ་གར་ལུ་ཡོད་པའི་གི་ཁོང་ར་གི་ལས་སྡེ་གི་དངུལ་ཁང་འབད་རུང་འདྲ་རྩིས་ཁྲ་འབད་རུང་འདྲ་ཨ་ནཱ་བཀོད་དགོ་པས་ལགས། བཀོད་སྦེ་དེ་ལས་འདི་གི་ནངས་པ་འདི་བཀྲམ་སྟེ་ཕར་ལས་ས་སྣུམ་བཏང་སྟེ་བཞག་ནི་ཨིན་མས་ལགས། ཏེ་ད་རིས་ཀྱི་ཐད་ཁར་ལྷོདཔ་ད་ལུ་ད་ག་ཅི་སྦེ་དངུལ་རྩིས་ལེན་ནང་ལུ་ཨ་ཙི་ཐོ་ཕོག་སྟེ་ཡོདཔ་སྨོ་ཟེར་དེ་སྦེ་དྲི་བ་བཀོདཔ་ད་ལུ་ཁོང་གིས་འབད་བ་ཅིན་དེ་ཚེ་ མི་མི་བཟུམ་ཅིག་གིས་ཧེ་མ་གཟའ་ཉིམ་དང་ད་ངལ་གསོ་སྦེ་སྡོད་དགོ་སྨོ་ལགས། ཨ་ནི་ངལ་གསོ་ལས་བརྟེན་ཏེ་གིས་སྦེ་ལཱ་འབད་མ་ཚུགས་པར་ཨ་ནི་སྦེ་ཐོན་ཏེ་ཅིག་ཨ་ནི་ཨིན་ལགས། ད་གནད་དོན་ཅིག་སོ་སོ་འདི་ལགས་གཉིས་པ་ཟེརཝ་ད་ལུ་ད་ཅི་མ་དོ་གསུང་དོ་བཟུམ་དེ་ར་ཨིན་ལགས། ག་དེ་སྦེ་སྨོ་ཟེར་བ་ཅིན་ད་ཅི་ཚུ་ཁར་སོ་སྣུམ་པེ་ཊོལ་དང་ཌི་ཟེལ་གཉིས་ཆ་ར་གི་གོང་ཚད་ད་ཧ་ལམ་ཅིག་ང་བཅས་ར་ནད་ཡམས་ཀོ་ཝིཌ་19འདི་ཐོན་ཚར་ཞིནམ་ལས་ཡར་སེང་འགྱོ་སྟེ་ར་སྡོད་པ་སྨོ་ལགས། ད་འདི་གིས་ཧ་ལམ་ཅིག་ཨ་ནི་སྦེ་ཡར་སེང་འགྱོ་སྟེ་ར་སྡོད་པའི་གི་ཤུལ་མ་ཚར་གཅིག་གུ་མར་ཕབ་ཧ་ལམ་ཅིག་སྦེ་ར་དེ་སྦེ་འགྱོ་སྟེ་ཡོདཔ་ད་ལུ་ད་ཨ་ནཱ་ལས་འགོ་བཙུགས་ཏེ་སོ་སྣུམ་མཁོ་འདོད་བསྐྱེད་མི་སྨོ་ལགས། མཁོ་འདོད་བསྐྱེད་མི་གི་གྱངས་ཁ་འདི་གནམ་མེད་ས་མེད་ཧེ་མ་དང་ཕྱདཔ་ད་ཡར་སེང་འགྱོ་སྟེ་ཡོདཔ་ཨིན་པས་ལགས། ཏེ་སོ་སྣུམ་བླུག་མི་གི་ལས་སྡེ་ཁོང་ད་ག་ཅི་ཅིག་ད་ཁ་སླབ་སྟེ་བལྟ་བ་ད་ལུ་ད་ཧེ་མ་ནང་འདྲེན་འབད་མི་གི་སོ་སྣུམ་གྱི་ཚད་གཞི་འདི་ད་ལྟོ་གི་གནས་སྟངས་ནང་ལུ་བལྟ་བ་ཅིན་ལང་མི་ཚུགས་པས་ཁྱབ་མི་ཚུགས་པས་ཟེར་ཨིན་པས་ལགས། ཏེ་ཨ་ནི་འབད་ནི་འདི་གིས་ད་ལས་སྡེ་ཁོང་ར་སོ་སྣུམ་བླུག་ས་གི་ལས་སྡེ་ཁོང་ར་ལ་ལུ་ཅིག་གིས་འདི་ད་ཧེ་མ་བ་མངམ་སྦེ་ནང་འདྲེན་འབད་ནི་འགོ་བཙུགས་ཏེ་ཡོད་ཟེར་དེ་སྦེ་ཅིག་ཨིན། ལགས། ད་ཨ་ནི་སྟབས་མ་བདེཝ་འདི་ད་སོ་སྣུམ་པེ་ཊོལ་གྱི་ཐད་ཁར་ལུ་འདི་ད་སྟབས་མ་བདེཝ་ག་ནི་ཡང་མིན་ནུག། ད་སྟབས་མ་བདེཝ་འདི་ཌི་ཟེལ་གྱི་དོན་ལུ་རྐྱངམ་ཅིག་ཨིན་མས། ཨ་ནི་འབདཝ་ད་ལུ་ད་ང་གིས་འབད་བ་ཅིན་ད་མར་ཁུ་གི་བཀྲམ་མི་ལས་སྡེ་ཚུ་གིས་འབད་བ་ཅིན་ད་པེ་ཊོལ་དང་ཌི་ཟེལ་གཉིས་ཆ་ར་གི་དོན་ལུ་ཏི་རུ་འདི་བཏབ་དོ་འོང་ཟེར་གཅིག་ཁར་སྦེ་ར་བཏབ་དོ་འོང་ཟེར་མནོཝ་མས། ཨ་ནི་འབདཝ་ད་ལུ་ད་ཌི་ཟེལ་པེ་ཊོལ་ལུ་སྟབས་མ་བདེཝ་མེད། དེ་འབདཝ་ད་ལུ་ཌི་ཟེལ་ནང་ལུ་སྟབས་མ་བདེཝ་ཅིག་ག་དེ་སྦེ་ཐོན་སོཔ་ཨིན་ན་ཟེར། ལགས། ད་ཁོང་གིས་ནང་འདྲེན་འབདཝ་ད་ཏེ་གཅིག་ཁར་སྦེ་ར་འབདཝ་མེན་ན། པེ་ཊོལ་དང་ཌི་ཟེལ་གཉིས་ཆ་ར་གཅིག་ཁར་སྦེ་ར་འབདཝ་མེན་ན། ད་དེ་སྦེ་སྤྱིར་བཏང་ནང་བལྟ་སྦེ་འབད་བ་ཅིན་སྨོ་ལགས། ང་བཅས་ར་ཉིནམ་ཨ་རྟག་ར་ནང་ལཱ་འབད་འབདཝ་ད་ལུ་སྣུམ་འཁོར་པེ་ཊོལ་དང་ཕྱདཔ་ད་སྣུམ་འཁོར་ཌི་ཟེལ་འདི་ཨ་ཙི་ལག་ལེན་མང་སུ་ཅིག་ཨ་ནི་ལྷགཔ་མས་པ། ད་དཔེར་ན་འབད་བ་ཅིན་ཁྱིམ་རྐྱབ་ས་ལས་ཕར་ག་ལམ་སེལ་ས་འབད་རུང་ལཱ་ག་ཅི་བཟུམ་ཅིག་འབད་དེ་ར་འབད་ཚུགས་འབད་རུང་ཆུ་ཚོད་སྦོམ་མ་འདུག་ནཱ་ཟེར་ལག་ལེན་འཐབ་དགོ་པས། ཏེ་ཨ་ནི་ཚུ་ནང་ག་ར་པེ་ཊོལ་འདི་ལག་ལེན་མི་འཐབ་པས། ད་ཨ་ནཱ་ལུ་ལག་ལེན་འདི་ག་ཅི་འཐབ་དགོ་ཟེར་བ་ཅིན་ཌི་ཟེལ་འདི་ལག་ལེན་འཐབ་མས། ཏེ་ད་ཨ་ནི་ཌི་ཟེལ་འདི་ཆད་པའི་སྒང་ལས་ཁྱིམ་རྐྱབ་མི་ག་ལམ་སེལ་མི་ལས་སྡེ་མང་ཤོས་ཅིག་ར་ལཱ་ཡང་ཐོབ་ཁོ་འདི་ཡོད་ཟེར་འདུག་པས། ད་ཅི་ཨ་ནི་རེ་ཌིའོ་འདི་སྨོ་ཤིག། ཏེ་དང་པ་འདི་ཨ་ནི་མས། ད་གཉིས་པ་ཟེརཝ་ད་ལུ་ང་བཅས་ར་སྣུམ་འཁོར་སྦོམ་ཊརཀ་ལ་སོགས་པ་འདི་ཚུ་ག་ར་པེ་ཊོལ་མེན་འདུག་པ་ལགས། ཌི་ཟེལ་ཨིན་པས་ནང་འདུག་པས། ལགས། ཏེ་ད་ཁོ་མར་ཁུ་བླུག་པར་འོང་སྟེ་འབད་ཚུགས་ཅིག་འབད་རུང་ཁོང་གིས་མར་ཁུ་བླུག་ས་གི་ཧོད་འདི་ཨ་ཙི་སྦོམ་ཅིག་ལག་ལེན་ནི་ཨ་ཙི་མང་སུ་ཅིག་འཐབ་མས། ད་འདི་མེན་པར་པེ་ཊོལ་གྱི་ཐད་ཁར་འབད་བ་ཅིན་ང་བཅས་ར་ག་རི་ཆུང་ཀུ་དང་ག་ནང་ཨ་ནི་འདི་ཚུ་རྐྱངམ་ཅིག་པེ་ཊོལ་ཨིན་འདུག་པས། ཏེ་སྣུམ་འཁོར་སྦོམ་འདི་ཚུ་ཧ་ལམ་ག་ར་ཌི་ཟེལ་བླུག་དགོ་པས་པ་ལགས། ཏེ་ད་ཕར་ལས་ལེནམ་ད་ལུ་ཚུར་ཁ་གཞན་དང་གཉིས་ཆ་ར་ཅོག་ར་འཐདཔ་སྦེ་ལེན་ཏེ་འབད་ཚུགས་ཅིག་འབད་རུང་ནཱ་ལུ་ལག་ལེན་འཐབ་ནི་འདི་ཌི་ཟེལ་མང་སུ་ཅིག་ལག་ལེན་འཐབ་སྟེ་འདི་གིས་མར་ལམ་པ་དཀའ་ངལ་བྱུང་ནི་འདི་ཨ་ནི་ལུ་བརྟེན་ཏེ། ལགས་ལགས། ཀུན་ལེགས་ཁྱོད་ཀྱིས་མར་ལས་གནས་སྟངས་འདི་ཚུ་དུས་མཐུན་གྱི་སྦེ་སྙན་ཞུ་འབད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་ལགས། ད་ནཱ་ལས་མར་གནས་ཚུལ་གཞན་མི་ཚུ་འཕྲོ་མཐུད་དེ་གི་སྦེ་ཞུ་གེ། སྤུ་ན་ཁ་སྟོད་ཝང་རྒེད་འོག་རྩེ་ཕུ་ཁ་བ་ཁ་སྤྱི་འོག་ནང་ལུ་ཁ་ཙ་ཆུ་ཁམས་ཅིག་ལས་ནགས་ཚལ་མེ་རྐྱེན་ཤོར་མི་འདི་ད་ལྟོ་ཡང་སེལ་མ་ཚུགས་པར་འདུག། ཏེ་མེ་བསད་མི་ཚུ་དང་འཁྲིལཝ་ད་ལུ་ས་གནས་འདི་ནང་ལུ་རླུང་མ་ཤུགས་སྦེ་འཕུ་མི་ལུ་བརྟེན་ཏེ་མེ་བསད་ནི་གི་ནང་ལུ་ལཱ་ཁག་བཏངམ་མས་ཟེར་བཤད་ཅི། མེ་རྐྱེན་དེ་ལས་བརྟེན་ཏེ་སྦེ་ད་ལྟོ་ཚུན་ཚོད་ནགས་ཚལ་ཨེ་ཀར་500ལྷགཔ་ཅིག་འཚིག་སྟེ་ཡོད་རུང་མིའི་ཚེ་སྲོག་ལུ་གནོད་སྐྱོན་རྐྱབ་སྟེ་ཡོད་པའི་སྙན་ཞུ་མེདཔ་ཨིན་མས། ཏེ་མེ་རྐྱེན་འདི་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པས། ད་རེས་ཁ་བ་ཁ་དང་བྱེ་གཞུང་གཡུས་ཁའི་མི་ཚུ་གིས་མེ་བསད་ནི་གི་ནང་ལུ་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ནགས་ཚལ་འགོ་དཔོན་ཚུ་གིས་མེ་རྐྱེན་བྱུང་ས་གི་སྦོ་ལོགས་ཁ་ལས་ཕར་སྡོད་མི་ཚུ་ལུ་ཉེན་སྲུང་གི་ཐབས་ལམ་ཚུ་བསྟེན་དགོ་པའི་སླབ་དོ་ཡོདཔ་ཨིན་མས། དེ་བཟུམ་སྦེ་ཀྲོང་གསར་གླང་མཐིལ་རྒེད་འོག་ནང་ལུ་ཡང་ད་གཟའ་དྲོ་པ་ས་གནས་ཡུར་མོ་ལུ་ནགས་ཚལ་མེ་རྐྱེན་ཤོར་མི་དེ་གཡུ་འབྲུག་ཆོས་གླིང་སྤྱི་འོག་ཁ་ཐུག་ལུ་འབར་དོ་ཡོདཔ་ཨིན་མས། ཏེ་མེ་རྐྱེན་དེ་གིས་ད་ལྟོ་ཚུན་ཚོད་ནགས་ཚལ་ཨེ་ཀར་20ལྷགཔ་ཅིག་འཚིག་སྟེ་ཡོད་རུང་མིའི་ཚེ་སྲོག་ལུ་གནོད་སྐྱོན་རྐྱབ་སྟེ་ཡོད་པའི་སྙན་ཞུ་མེདཔ་ཨིན་མས། ཏེ་ད་རེས་ཁྲིམས་སྲུང་འགག་པ་དང་བདེ་སྲུངཔ་དེ་ལས་ས་གནས་ཀྱི་མི་ཚུ་གིས་མེ་དེ་བསད་པའི་བསྒང་ར་འདུག། ཨིན་རུང་རླུང་མ་ཤུགས་སྦེ་འཕུ་མི་ལུ་བརྟེན་ཏེ་སྦེ་མེ་བསད་ནི་གི་ལཱ་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་མེ་རྐྱེན་དེ་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པས། བཀྲ་ཤིས་གཡང་རྩེ་རྫོང་ཁག་ནང་ལུ་རང་བཞིན་གྱི་རྐྱེན་ངན་རེ་ཐོན་པའི་གི་སྐབས་འཚོལ་ཞིབ་དང་སྲོག་སྐྱབས་འབད་མི་སྦྱོང་བརྡར་འབད་དེ་ཡོད་པའི་སྡེ་ཚན་ཅིག་འོང་ནི་ཨིནམ་ད་སྡེ་ཚན་དེ་ནང་ལུ་བདེ་སྲུངཔ་ཚུ་ཡང་ཡོདཔ་ཨིན་མས། ཏེ་རྫོང་ཁག་རྐྱེན་ངན་འཛིན་སྐྱོང་ཚོགས་ཆུང་གིས་ཁྲིམས་སྲུང་འགག་པ་དང་བདེ་སྲུངཔ་ཚུ་ལུ་བདུན་ཕྲག་གཅིག་གི་རིང་ལུ་སྦྱོང་བརྡར་ཅིག་བྱིན་ཏེ་ཡོདཔ་ད་ཏེ་སྦྱོང་བརྡར་དེ་ཡང་ཁ་ཙ་མཇུག་བསྡུ་ནུག། སྦྱོང་བརྡར་དེ་ཡང་ཁྲིམས་སྲུང་འགག་པ་15དང་བདེ་སྲུངཔ་10གྱིས་གྲལ་ཁར་གཏོགས་ནུག། ཏེ་ཁོང་ཆ་ཁྱབ་ཀྱིས་འཚོལ་ཞིབ་དང་སྲོག་སྐྱབས་དེ་ལས་མེ་བསད་ནི་གི་རིག་རྩལ་ཚུ་ཡར་དྲག་བཏང་ཚུགས་ཏེ་ཡོདཔ་ད་རིག་རྩལ་དེ་ཚུ་ཡང་རང་བཞིན་གྱི་རྐྱེན་ངན་རེ་ཐོན་པའི་སྐབས་མེད་ཐབས་མེདཔ་ཅིག་ཨིན་མས། ཁོང་ཆ་ཁྱབ་ལུ་སྦྱོང་བརྡར་དེ་ཡང་སྦྱོང་བརྡར་འབད་དེ་ཡོད་པའི་བདེ་སྲུངཔ་དང་ཁྲིམས་སྲུང་འགག་པ་ཚུ་གིས་བྱིན་ནུག། ཀོ་བིཌ་ཐོན་ཞིནམ་ལས་འབད་མ་ཚུགས། ཏེ་ད་རེས་ང་བཅས་ཀོ་བིཌ་ཨཕ་ཊར་ཀོ་བིཌ་ཏེ་ད་རེས་འབདཝ་ད་ལུ་ད་བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་སྟེ་གི་སྦེ་ད་ང་བཅས་བདེ་སྲུངཔ་དང་འགག་སྡེ་འདི་ཚུ་ག་ར་ཏེ་རྐྱེན་ངན་འདི་ཐོན་པའི་གི་ནམ་དུས་ལུ་ད་གྲ་སྒྲིག་སྦེ་སྡོད་ནི་གི་དོན་ལུ་ཏེ་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་ལགས། དུས་ཅི་གི་ང་བཅས་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར་འདི་ནང་ལུ་ལགས། ད་ང་བཅས་ཧེ་མ་ལྷབ་མི་ཚུ་ད་ལོག་སྟེ་ར་སྦྱང་བ་འབད་ལྷབ་ཨ་ནི་འབདཝ་ད་ལུ་ད་ཧེང་སྐལ་བློ་སྤོབས་ཐོབ་པས་ལགས། ད་གལ་སྲིད་ག་དེམ་ཅིག་སྦེ་རྐྱེན་ངན་རེ་བྱུང་སོང་པ་ཅིན་ང་བཅས་ཀྱིས་བརྒྱ་ཆ་ལས་བརྒྱ་ཧྲིལ་བུམ་སྦེ་ང་བཅས་ར་གིས་ལཱ་འབད་ཚུགས་ནི་མས་ལགས། ང་བཅས་དམིགས་ཡུལ་ངོ་མ་ར་ཏེ་ང་བཅས་ཌི་ཛཱསི་ཊར་ཊིམ་སྦེ་རྫོང་ཁག་གི་ཊིམ་སྦེ་ཏེ་ཚར་གཅིག་ང་བཅས་སྟབས་མ་བདེཝ་ཐོན་རུང་ང་བཅས་ཊིམ་སྦེ་ཕར་ཚུར་ཏེ་རོགས་ཀྱི་ཕར་ལས་རེ་མ་དགོ་པར་ང་བཅས་རྫོང་ཁག་གི་འཐེན་འཐེན་ཆོག་སྦེ་ཏེ་ང་བཅས་གཅིག་ཁར་བསྡོམས་སྦེ་ལཱ་ག་ཅི་འབད་རུང་སྟབས་བདེ་ཏོག་སྦེ་འགྱོ་ནི་དེ་ལས་ཏེ་ཨ་ནི་སྦེ་འབད་ནི་ང་བཅས་རི་ཕྲེཤ་ཀོརསི་ཏེ་ཉིནམ་བདུན་ཨ་ནི་སྦེ་ང་བཅས་རྩིས་རྐྱབ་སྦེ་ང་བཅས་འབད་འབདཝ་ཨིན་ལགས། ད་ལས་ཕར་རྫོང་ཁག་དེ་ནང་རང་བཞིན་གྱི་རྐྱེན་ངན་རེ་ཐོན་པ་ཅིན་སྡེ་ཚན་དེ་གིས་རྒྱབ་སྐྱོར་ཚུ་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྐྱིད་ལས་ངག་དབང་བསྟན་འཛིན་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱུན་འགྲུལ་མི་ལམ་འདི་ན་ཧིང་ལོག་སྟེ་སྒོ་ཕྱེ་བའི་གི་ཤུལ་མ་ལེ་ཤ་འགྱོ་མི་དང་མི་ལེ་ཤ་ཅིག་གིས་ར་སྤྲོ་སྣང་གི་སྒོ་ལས་མཛེས་ཆ་དང་ལྡན་པའི་གི་རང་བཞིན་གནས་སྟངས་ཚུ་བལྟ་སྟེ་ལམ་འདི་བདའ་སྟེ་སྦེ་སོང་ནུག། ཏེ་ཨིན་རུང་ལྟ་བཤལཔ་སྡེ་ཚན་གཅིག་གི་དོན་ལུ་གནས་སྟངས་འདི་སོ་སོ་ཅིག་སྦེ་ཐོན་ནུག། དེ་ཡང་སྡེ་ཚན་འདི་གིས་ཐིམ་ཕུག་ལུ་ཡོད་པའི་ཆོས་སྐྱིད་རང་ལུགས་བཟོ་རིག་སློབ་གྲྭའི་ལས་བྱེདཔ་དང་སློབ་གྲྭ་དེ་ནང་ལས་མཐར་འཁྱོལ་ཏེ་འགྱོ་མི་ཚུ་དང་གཅིག་ཁར་སློབ་གྲྭ་དེ་གི་དོན་ལས་མ་དངུལ་བཟོ་ཐབས་ལུ་དམིགས་ཏེ་སྦེ་འབྲུག་རྒྱུན་འགྲུལ་མི་ལམ་བདའ་སྟེ་སྦེ་སོང་ནུག། ཏེ་ཁོང་ཆ་ཁྱབ་ཀྱིས་དེ་བཟུམ་གྱི་རྒྱབ་སྐྱོར་འབད་མི་དེ་ཡང་སློབ་གྲྭ་དེ་གིས་སློབ་ཕྲུག་ཚུ་ལུ་ཤེས་ཡོན་སྟོང་པ་སྦེ་བྱིན་ནི་གི་དམིགས་ཡུལ་སྒྲུབ་ཐབས་ལུ་ལྷན་ཐབས་འབད་ནི་གི་དོན་ལས་ཨིན་མས། སྡེ་ཚན་འདི་གིས་ཉིན་གྲངས་12ཀྱི་རིང་ཐིམ་ཕུག་ལས་ཀྲོང་གསར་ཚུན་ཚོད་རྐང་སྟོང་སྦེ་འགྱོ་མི་དང་བསྟུན་ལས་རིམ་འདི་ཁ་ཙ་ཀྲོང་གསར་ལས་སྦེ་མཇུག་བསྡུ་ནུག། ཏེ་མི་ལམ་བདའ་སྟེ་འགྱོ་ནི་གི་ལས་རིམ་དེ་ཡང་ཆོས་སྐྱིད་རང་ལུགས་བཟོ་རིག་སློབ་གྲྭའི་ལས་བྱེདཔ་ཚུ་གིས་འགོ་འདྲེན་འཐབ་ཡོདཔ་ད་ཁོང་དང་གཅིག་ཁར་ཡོ་རོབ་ལས་ལྟ་བཤལཔ་སྡེ་ཚན་ཅིག་གིས་ཡང་འགྱོ་ཡོདཔ་ཨིན་མས། ལས་རིམ་འདི་ཁོང་ཆ་ཁྱབ་ཀྱི་དོན་ལས་སྤྲོ་སྣང་ཅན་ཅིག་སྦེ་ཐོན་ཡོད་པའི་ཁར་དེ་ནང་དོན་ཉིད་ལས་ལྟ་བཤལཔ་ཚུ་གི་དོན་ལས་ཉམས་མྱོང་ལེགས་ཤོམ་ཅིག་སྦེ་ཐོན་ཏེ་འདུག། We have been able to admire Bhutan's beauty. ང་བཅས་ཆ་ཁྱབ་འབྲུག་པའི་ལམ་སྲོལ་ཚུ་བལྟ་སྟེ་གནམ་མེད་ས་མེད་སེམས་དགའ་ཡི། ཏེ་འབྲུག་པའི་ཁྱད་ཆོས་དང་རང་བཞིན་གནས་སྟངས་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་དགོ་པ་ཅིན་འབྲུག་རྒྱུན་འགྲུལ་མི་ལམ་འདི་མེད་ཐབས་མེདཔ་ཅིག་སྦེ་ཚོར་ཡི། How you can understand and admire. ཏེ་སྡེ་ཚན་འདི་གིས་ལས་རིམ་འདི་ལས་བརྟེན་མ་དངུལ་ཡུ་ཨེསི་ཌོ་ལར་530,000 དེ་ཅིག་བཟོ་ཚུགས་ཡོདཔ་ད་མ་དངུལ་དེ་ཡང་སྤྱི་དོན་ཁང་རྐྱབ་ནི་དང་སློབ་གྲྭའི་ལས་དོན་ཚུ་གི་དོན་ལས་ལག་ལེན་འཐབ་ནི་ཨིན་མས། ང་ར་ཡང་ཆུ་ཡང་སློབ་གྲྭ་ནང་ལུ་སྦེ་ད་ལྟོ་ཞུ་ནི་ལགས། ཡར་ལས་ཆུ་འདི་ད་ཚར་བ་ཅིན་དོ་རུང་ལོག་སྟེ་ཡར་ལུ་སློབ་དཔོན་གྱི་གོ་སྐབས་ཅིག་གནང་། ཏེ་སློབ་དཔོན་གྱི་གོ་སྐབས་གནང་མི་ཁར་ལུ་ཏེ་དུས་ཅི་སྤྱི་ལོ་2023གྱི་ནང་ལུ་ལགས་ཊཱནས་བྷུ་ཊཱན་ཊེལ་གྱི་ནང་ལུ་ལམ་འགྱོ་ནིའི་གོ་སྐབས་ཐོབ་འོངམ་ད་ལུ་ཏེ་གཞན་དང་མ་འདྲ་བའི་སྤྲོ་བ་ཅིག་ཐོན་ཡི་ཟེར་ཞུ་ནི་ལགས། ཏེ་སྡེ་ཚན་འདི་དང་གཅིག་ཁར་འགྱོ་མི་ལྟ་བཤལཔ་ཚུ་ད་རེས་ཁོང་རའི་རྒྱལ་ཁབ་ནང་ལོག་འགྱོ་ཡོདཔ་ཨིན་མས། དེ་བཟུམ་སྦེ་ཆོས་སྐྱིད་རང་ལུགས་བཟོ་རིག་སློབ་གྲྭའི་ལས་བྱེདཔ་ཚུ་ཡང་ཐིམ་ཕུག་ལུ་ལོག་ལྷོད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀྲོང་གསར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ལྟ་བཤལ་ལས་ཁུངས་ཀྱིས་དུས་ཅི་ལས་འགོ་བཙུགས་ཏེ་ཆབ་གསང་བཟུམ་གྱི་འཁོར་ལམ་བདའ་སྟེ་ཡོད་པའི་གི་གཞི་རྟེན་མཐུན་རྐྱེན་ཚུ་འཛིན་སྐྱོང་འཐབ་ནི་གི་ལཱ་འདི་སྒེར་གྱི་ལས་སྡེ་ཅིག་ལུ་བྱིན་ཏེ་འདུག། ཕུན་ཚོགས་གླིང་ལུ་སྡོད་མི་དང་སྐྱེལ་འདྲེན་འབད་མི་དེ་ལས་ཁག་འབགཔ་ཚུ་གིས་ས་སྣུམ་ཌི་ཟེལ་མ་ཐོབ་པར་ཉིནམ་བཞི་འགྱོ་བའི་ཤུལ་མ་ད་རིས་ལས་ཐོབ་སྟེ་ཡོདཔ་ཨིན་མས། འབྲུག་རྒྱུན་འགྲུལ་མི་ལམ་བདའ་སྟེ་སྡེ་ཚན་གཅིག་གིས་ཉིནམ་12ཀྱི་རིང་ལམ་འགྱོ་མི་དེ་གིས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གི་དོན་ལས་མ་དངུལ་ཡུ་ཨེསི་ཌོ་ལར་500,000ལྷགཔ་ཅིག་བཟོ་ཚུགས་ནུག། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་གཟའ་སྐར་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རང་ཟླ་2པའི་གི་23གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུ་ས་ཁྱབ་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་གི་24གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཕྱི་རུ་ཆུ་ཚོད་7དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ད་རེས་ང་གིས་མི་སེར་རེ་རེ་བཞིན་དུ་གི་སྐུ་མདུན་ལུ་ཚོགས་རྒྱན་གྱི་རྒྱབ་སྐྱོར་ཞུ་བར་ལྷོད་མ་ཚུགས་རུང་མི་སེར་ཡོངས་ཀྱི་ཐུགས་སྨོན་དང་རྒྱབ་སྐྱོར་ལས་བརྟེན་གལ་སྲིད་ང་ར་ལོག་སྟེ་བཙག་འཐུ་གྲུབ་གནང་པ་ཅིན་སྔར་ལས་ལྷག་མི་སེར་རེ་རེ་བཞིན་དུ་གི་དཀའ་སྡུག་སེལ་བར་ལྷོད་འོང་། ང་ར་ལུ་སྐྱེས་སྟོབས་ཀྱི་ཡོན་ཏན་དང་ཐེག་སྟོབས་ཀྱི་བྱང་བ་གིས་མི་ཆུང་། མནོ་བའི་གི་བསམ་པ་གིས་མི་ཞན། ལོ་དང་ན་ཚོད་ལས་འབད་རུང་ཆུང་སྟེ་མར་མ་ལུས། སྦོམ་སྟེ་ཡར་མ་ཐལ། མི་སེར་རྒན་གཞོན་བར་གསུམ་ག་ར་དང་གཅིག་ཁར་དགའ་དགའ་བའི་ཆ་རོགས་དང་སྐྱོན་སྐྱོ་བའི་ཆ་རོགས་འབད་བར་ལྷོད་འོང་། ང་བཅས་ར་སླབ་སྲོལ་ལས་ཡང་གསེར་དོང་ཁར་བཞག་སྟེ་ར་ཟུར་ལས་འཚོལ་མི་དགོ་ཟེར་དོ་བཟུམ་སྦེ་མི་སེར་ཡོངས་ཀྱིས་ང་ལུ་ཐུགས་སྨོན་དང་རྒྱབ་སྐྱོར་རེ་བ་དང་རེ་ཆེ་སྦོམ་ཡོདཔ་ང་གིས་ཤེས། དེ་འབདཝ་ལས་མི་སེར་གྱི་བཀའ་གནངམ་རྒྱ་ལམ་ཨིན། ང་གིས་ཕྱག་ཞུ་བསྟན་བྱ་ཨིནམ་ལས་ཉམས་མྱོང་དང་ཁྱད་རིག་ལྡན་པའི་ཐོག་ལས་ཕྱག་ཞུ་ནིའི་དོན་ལུ་མི་སེར་གྱི་གདམ་ཁ་རྡོ་རྗེ་མཁའ་འགྲོ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་མཛད་གནང་། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ང་རའི་གི་མིང་འདི་འབད་བ་ཅིན་ཀུན་བཟང་རྡོ་རྗེ་ཟེར་སླབ་ཨིན། དང་རྒེད་འོག་བུམ་ཐང་རྫོང་ཁག་ལས་དུས་ཅི་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། བུམ་ཐང་སྡེ་བཞི་གི་མི་སེར་ཡོངས་ཀྱིས་ང་ལུ་འོས་འབབ་ཅིག་གཟིགས་ཏེ་ཐུགས་གཏད་ཡིད་ཆེས་ཅིག་བྱུང་ཚུགས་པ་ཅིན་ཚོགས་རྒྱན་གྱི་རྒྱབ་སྐྱོར་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། ག་དེ་ཅིག་སྦེ་ང་ར་བཙག་འཐུ་གྲུབ་པ་ཅིན་ལྷག་བསམ་རྣམ་དག་གི་སྒོ་ལས་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས། མི་མང་གི་རེ་བ་དགའ་སྐྱིད་སྒྲུབ་ཐབས་དང་ལྷག་པར་དུ་བུམ་ཐང་སྡེ་བཞི་གི་མི་སེར་ཡོངས་ལུ་དད་དམ་ལྷད་མེད་ཀྱི་སྒོ་ལས་ཕྱག་ཕྱི་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། དུས་ཅི་སྤྱི་ལོ་2023རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་བཅའ་མར་གཏོགས་ནི་ཨིན་མི་འདེམས་ངོ་ང་རའི་ངོ་སྤྲོད་ཕུལ་བར་བཅར་དོ་ཟེར་ཞུ་ནི་ལགས། ངོ་མིང་བསོད་ནམས་དཔལ་འབྱོར། བེམ་སྦྱིས་ལྕེ་ལ་སྤྱི་འོག་ནོར་བུའི་རྒེད་འོག་ཀྲོང་གསར་རྫོང་ཁག་ལས་ཨིན་ཟེར་ཞུ་ནི་ལགས། ཏེ་ང་རའི་ཤེས་ཚད་ཀྱི་སྐོར་ལས་ཞུ་བ་ཅིན་འབྲུག་གཞུང་རྩ་བ་གསུམ་གྱི་བཀའ་དྲིན་ལས་རྒྱ་གར་རྒྱལ་ཁབ་ཨོ་རི་ས་མངའ་སྡེ་ནང་ལུ་ཡོད་པའི་བ་རམ་པུར་གཙུག་ལག་སློབ་སྡེ་ནང་ལས་MSc Mathematics གི་ཤེས་ཡོན་སྦྱང་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ལཱ་གི་ཉམས་མྱོང་གི་སྐོར་ལས་ཞུ་བ་ཅིན་ལོ་ངོ་13གྱི་རིང་སློབ་གྲྭ་ནང་ལུ་སློབ་དཔོན་གྱི་འགན་ཁུར་ཅིག་འབག་སྟེ་ཕྱག་ཞུ་སྡོད་ཅི་ཟེར་ཞུ་ནི་ལགས། དུས་ཅི་སྤྱི་ལོ་2023རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་ཀྲོང་གསར་རྫོང་ཁག་གི་རྒེད་འོག་ལྔ་དང་རྫོང་ཁག་ཁྲོམ་གྱི་མི་སེར་ཡོངས་ཀྱིས་ང་ལུ་རྒྱབ་སྐྱོར་གནང་དོ་མནོ་བའི་རེ་བ་བསྐྱེད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ། ང་བསོད་ནམས་ཨིན། ད་རེས་འབདཝ་ད་ང་ལོ་གཅིག་དང་ཟླཝ་བཞི་ལས་བརྒལ་མ་ལང་། ཨིན་རུང་ང་གིས་ཁ་ཨ་ཙི་རེ་སླབ་ཤེས། དེ་འབདཝ་ད་ངེ་གི་བློ་འདི་ག་དེ་སྦེ་ཧ་གོ་ཚུགས་དོ་ག་མི་ཤེས་པས། མ་པ་ང་གིས་མནོ་བསམ་བཏང་ཐངས་དང་ཧ་གོ་ཐངས་ཚུ་ཉིནམ་གཅིག་བ་ཉིནམ་གཅིག་ཡར་དྲག་འགྱོ་དོ་བཟུམ་སྦེ་ཚོརཝ་མས། ཝའེ་ག་དེ་སྦེ་ཨིན་ན། ཁོང་ག་ར་ཁོང་རའི་གི་ལཱ་ནང་སེམས་ཡེངས་སྦེ་སྡོདཔ་མས། ང་ར་རྐྱངམ་གཅིག་སེམས་ཡང་མི་དགའ། ང་དང་གཅིག་ཁར་རྩེདམོ་རྩེ་སྦེ་སྡོད་མི་ཅིག་ཡོད་རུང་དགའ་ནི་མས། ཡ་ང་ནང་བརྩེ་བ་བསྐྱེད་མི་ཅིག་འདུག་ས། ང་གིས་མནོ་མི་འདི་ཁོང་གིས་ཧ་གོ་དོ་བཟུམ་ཅིག་འདུག། ཨའི་ངེ་གི་ཨ་པ་ཨིན་མས་ཏེ། ཧ་ཧ་དགའ་མི་དགའ། ང་ཁ་སླབ་མ་ཤེས་རུང་ངེ་གི་ཨ་པ་གིས་ང་དང་གཅིག་ཁར་རྩེདམོ་རྩེ་ཞབས་དར་རྐྱབ་འབདཝ་ད་ལུ་ང་གིས་རིག་པ་གསརཔ་ལེ་ཤ་ཐོབ་ཚུགས་མ་ཚད་སེམས་ཡང་དགའཝ་མས། ཨ་ལོ་འདི་སྐྱེ་བའི་ཉིནམ་ལས་ར་རྩེདམོ་རྩེ་ནི་ལུ་སྤྲོ་བ་ལེནམ་ཨིན། ཕམ་ཚུ་གིས་འབད་རུང་ཨ་ལོ་ཚུ་དང་གཅིག་ཁར་རྩེད་རིགས་སྣ་ཚོགས་སྟོན་ཐོག་ལས་རྩེད་ནི་འདི་ཁག་ཆེ། དེ་གིས་སྦེ་ཁོ་གི་བྱིའུ་ལུ་རིག་རྩལ་གསརཔ་ལེ་ཤ་ཐོབ་ཚུགསཔ་མ་ཚད་རང་དང་ཨ་ལོ་གི་བར་ན་མཐུན་སྦྱོར་ལེགས་ཤོམ་འགྱོ་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཡོདཔ་ཨིན། ཨ་ལོའི་རིག་པ་གསལ་དྲགས་འགྱོ་ནི་གི་དོན་ལུ་རྩེདམོ་རྩེ་བཅུག་དགོ། ཨ་ལོའི་དགའ་བ་འདི་རང་གི་བདེ་སྐྱིད་ཨིན། Save the Children. འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མ་དང་འཁྲིལཝ་ད་བཙག་འཐུའི་ཉིནམ་གྱི་སྐབས་ལུ་ཉེན་སྲུང་ལག་ལེན་འཐབ་ནི་གི་འགན་ཁུར་དེ་རྒྱལ་གཞུང་འབྲུག་གི་འགག་སྡེ་ལུ་ཕོག་ཡོད་མི་ལུ་བརྟེན་རྒྱལ་གཞུང་འབྲུག་གི་འགག་སྡེ་ཁྲིམས་འགལ་དང་ལག་ལེན་གྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་20གི་ཚེ་ཚོགས་རྒྱན་གྱི་ཉིནམ་གྱི་སྐབས་ལུ་ཉེན་སྲུང་ལས་བྱེདཔ་ཚུ་ལུ་མ་གཏོགས་གཞན་མི་མང་ཡོངས་ཀྱིས་མཚོན་ཆའི་རིགས་ཚུ་ག་ནི་ཡང་འབག་མི་ཆོག་ཟེར་ཨིན་མས། གལ་ཏེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་མཚོན་ཆའི་རིགས་ཚུ་དབང་བཟུང་འབད་ནི་དང་འབྲུག་གི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྲོང་གསར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་15ལས་30ཚུན་ནང་སྒར་ལས་རྒྱ་གར་གྱི་གཞུང་ལམ་དང་མཁར་ཆུ་གྲྭ་ཚང་གི་འཁོར་ལམ་རྩི་ནག་ལོག་བཏང་ནི་གི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཤོག་འཛིན་ངོ་ཚབ་ཚུ་གིས་སྤྱི་ཟླ་5པའི་སྤྱི་ཚེས་20གི་དོན་ལུ་བེང་ཀོག་ལས་བྷ་ལི་ཨིན་ཌོ་ནེ་ཤི་ཡ་ཚུན་དེ་ལས་དེ་བཟུམ་སྦེ་ར་སྤྱི་ཟླ་5པའི་སྤྱི་ཚེས་26ལུ་བྷ་ལི་ལས་བེང་ཀོག་ཚུན་གྱི་གནམ་གྲུའི་ཤོག་འཛིན་སྤྲོད་ནི་གི་དོན་ལུ་རང་སོའི་རིན་གོང་བཀོད་གནང་ཟེར་ཞུ་ནི་ཨིན། དེ་གི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་ཨིན། ཏེ་རིན་བཀོད་འབྲི་ཤོག་ཚུ་སྤྱི་ཟླ་4པའི་སྤྱི་ཚེས་25གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུ་ཚོད་བཏང་མི་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གིས་བློ་གཏད་ཚུགས་པའི་གི་ཤེས་རིག་གྲོས་སྟོན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་ཅེར་ཙང་ཙེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིག་སྤྲོད་དགོ་པའི་ཤེས་རིག་གྲོས་སྟོན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཆོ་རི་བཀལ་མ་སྡོད་པར། མི་སྡེ་བརྡ་བརྒྱུད་ནང་ལས་ཕར་ཡང་ཁྲེལ་ཁྲེལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་མནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་བཅའ་མར་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཁྱེད་ཚོའི་རིག་གཞུང་ཤེས་ཡོན་གྲོས་སྟོན་ཁང་ལུ་བཀའ་དྲིན་ཆེ། ལགས་སོ། ད་ཅི་ལས་རིམ་གཟིགས་མི་ཚུ་གིས་ཨིན་པ་ཅིན་ཏེ་ད་རེས་དྲིས་ལན་གྱི་ལས་རིམ་འདི་ག་ཅི་གི་སྐོར་ལས་ཨིན་ན་མཁྱེན་ཟེར་ཞུ་ནི། ཨིན་རུང་ཡང་ད་ལྟོ་ལས་རིམ་གསརཔ་གཟིགས་མི་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ལྟ་བཤལ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་པའི་ཤུལ་ཏེ་དྲིས་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི། དེ་གི་དོན་ལུ་ད་ཅི་ལས་སྐུ་མགྲོན་གྱི་ངོ་སྤྲོད་འདི་ཕུལ། ད་རུང་ལོག་ཚར་ཅིག་ཕུལཝ་འདྲཝ་ཅིག་འབད་བ་ཅིན་ལྟ་བཤལ་ལས་ཁུངས་ནང་ལས་ཡོངས་ཁྱབ་མདོ་ཆེན་རྡོ་རྗེ་དགྲ་འདུལ་ནཱ་བཞུགས་ཏེ་གི་སྦེ་ཡོད་ཟེར་ལགས། ད་ཅི་གི་འཕྲོ་ནེམ་འདི་གིས་སྦེ་ང་གོ་སྐབས་ཕུལ་གེ་ཟེར་ཞུ་ཡི་ལགས། ད་ཅི་དམིགས་ཡུལ་ག་ར་ཞུ་ནི་གི་གོ་སྐབས་ང་ར་གི་ཁ་ཐུག་ལས་ཕུལ་མ་ཚུགས། ཏེ་དམིགས་ཡུལ་ཞུ་ནི་ཡོད་པ་ཅིན་བཅུད་བསྡུ་སྟེ་གི་སྦེ་ཞུ་གནང་ཟེར་ལགས། ལྟ་བཤལ་གྱི་སྲིད་བྱུས་ཀྱི་དམིགས་ཡུལ་འདི། ལགས། ད་ཅི་མ་པ་ང་དམིགས་ཡུལ་དྲུག་ཡོད་ཟེར་ཞུ་ཡི་ལགས། ད་ལགས། དུས་ཚོད་མིན་འདུག། ཨ་ནི་འབདཝ་ད་གསུམ་དེ་ད་ཅི་ཞུ་ཚར་ཡི། ལགས། བཞི་པ་ཅིག་ཞུ་ནི་ལགས། ཨ་ནི་ཅིག་ཨ་ནི་ཅིག་སྦེ་ཞུ་སྦེ། ད་དམིགས་ཡུལ་བཞི་པ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ལྟ་བཤལ་གྱི་ནང་འདི་འབྲུག་རྒྱལ་ཁབ་ཀྱི་ལྟ་བཤལ་འདི་ཚུལ་དང་ལྡན་ཏོག་ཏོ་སྦེ་འོང་འབབ་ཅན་སྦེ་སྤུས་ཚད་དང་ཅན་སྦེ་བཟོ་ནི་གི་གོ་སྐབས་ཨིན་ཟེར་ཞུ་ནི་ལགས། དམིགས་ཡུལ་འདི། འདི་ག་དེ་སྨོ་ཟེར་བ་ཅིན་ ཧེ་མ་འབད་བ་ཅིན་ང་བཅས་ར་གི་ནད་ཡམས་མ་འོང་མི་གི་ཧེ་མ་ལས་འབད་ད་པ་ཅིན་ང་བཅས་ཀྱི་ལྟ་བཤལ་འདི་ག་ཅི་ར་འབད་རུང་ར་ཨ་ཙི་ཙི་ཁ་མ་བཏགས་ཏེ་ཡར་སོང་པ་ལགས། ག་ཅི་ར་ཉམས་ཏེ་ཡར་སོང་པ་ལགས། ལྟ་བཤལ་ནང་ལུ་ལཱ་འབད་མི་ཨིན་རུང་འདྲ། དཔེ་འབད་བ་ཅིན་ང་བཅས་ར་གའིཌ་ཨིན་རུང་འདྲ། ཧོ་ཊེལ་ནང་ལཱ་འབད་མི་ཨིན་རུང་འདྲ། ཏེ་མ་པ་ད་ལྟོ་ཡང་དེ་སྦེ་ཡོད། འབྲུག་ཅིག་ཟེར་མ་འགྲུབ་ལགས། ད་ཁོང་གི་དངུལ་ཕོགས་བལྟ་བ་ཅིན་གནམ་མེད་ས་མེད་ད་ལྟོ་མང་སྦེ་ཡོད་པ་སྨོ་ཤིག་ལགས། དཔེ་འབད་བ་ཅིན་ང་བཅས་ར་ཧོ་ཊེལ་ནང་ལཱ་འབད་མི་ཨིན་རུང་ཟ་ཁང་ནང་ལཱ་འབད་མི་ཨིན་རུང་། ད་ཨ་ནི་བཟུམ་སྦེ་ང་བཅས་ཀྱི་ལྟ་བཤལ་ནང་བཅའ་མར་གཏོགས་མི་འདི་ཚུ་ཡང་ཊུར་ཨོ་པ་རེ་ཊར་ཨིན་རུང་འདྲ། གའིཌ་ཨིན་རུང་འདྲ། ག་ཨིན་རུང་འདྲ། ང་བཅས་ཀྱིས་འདི་ནང་ལུ་གནམ་མེད་ས་མེད་རྩ་འགེངས་ཏེ་སྦེ་ད་རུང་རེ་རེ་གཉིས་འདི་འོང་ག་མི་ཤེས་སྨོ་ལགས། ད་འདི་ཡང་སྤྱིར་བཏང་སྦེ་མེན་པར་མང་ཤོས་ཅིག་གིས་འདི་ནང་ལུ་གནམ་མེད་ས་མེད་རྩ་མི་འགེངས་མས་པ་ལགས། ང་བཅས་ཕྱི་ཁ་གི་ཨེ་ཇེནཊ་འདི་ཚུ་ལུ་ཁོང་ལུ་བློ་གཏད་དེ་ཁོང་གིས་སྦེ་ནཱ་མགྱོནམ་བཏང་མི་ག་ལས་ཏེ་ང་བཅས་ནཱ་ཀོ་མི་ཤཱན་ཅིག་ཟ་སྦེ་དེ་སྦེ་སྡོད་མས་པ། འདི་གིས་མ་པ་ཁེ་ཕན་འདི་ཐོབ་མས། དེ་འབདཝ་ད་འདི་གིས་ང་བཅས་ཀྱི་ཡུན་བརྟན་གྱི་འདི་ལུ་མ་འོངས་པ་འདི་ལུ་འདི་གིས་ལེགས་ཤོམ་འོང་ག་ཟེར་འདི་མ་པ་ལས་ར་མི་འོང་པ་ལགས། ལགས། ཨ་ནི་འབདཝ་ད་ལུ་ང་བཅས་ཀྱི་དམིགས་ཡུལ་བཞི་པ་འདི་ང་བཅས་ད་རེས་ལྟ་བཤལ་འདི་འགྱུར་བ་འབག་མི་འདི་ང་བཅས་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་ཨིན་ཌསི་ཊི་འདི་ལགས། ལྟ་བཤལ་གྱི་ལས་སྡེ་འདི་ལྟ་བཤལ་ནང་ལག་ལེན་འཐབ་མི་འདི་ཚུ་མི་འདི་ཚུ་ཨིན་རུང་ར་གནམ་མེད་ས་མེད་ཁོང་ར་ལྕོགས་གྲུབ་ཅན་སྦེ་པོརོ་ཕེ་ཤ་ནཱལ་སྦེ་བཟོ་ནི་ལགས། ཏེ་ཨིན་ཌསི་ཊི་འདི་ཨིན་རུང་ར་གནམ་མེད་ས་མེད་པོརོ་ཕེ་ཤ་ནཱལ་སྦེ་ར་ག་ཅི་གི་ལཱ་འབད་རུང་ར་སྟབས་བདེ་ཏོག་ཏོ་འདི་ཡང་ག་ཅི་ལོ་ལྕོགས་གྲུབ་ཅན་སྦེ་བཟོ་ནི་གི། ཏེ་འདི་ནང་ལས་ལྟ་བཤལ་ནང་ལཱ་འབད་མི་འདི་ཚུ་དཔེ་འབད་བ་ཅིན་ང་བཅས་ར་གའིཌ་ཨིན་རུང་འདྲ། ཧོ་ཊེལ་ནང་ལཱ་འབད་མི་ཨིན་རུང་འདྲ། ད་ལྟོ་ང་བཅས་ཀྱི་150,000ཐོན་མི་འདི་ཚུ་ནངས་པ་གནངས་ཚེ་འབད་བ་ཅིན་ང་བཅས་ཀྱི་འདི་དམིགས་ཡུལ་འདི་འགྲུབ་པའི་སྒང་ལས་ཏེ་60,000 70,000ད་ལྟོ་ང་བཅས་ཕྱི་རྒྱལ་ཁབ་ལུ་ལཱ་འབད་འགྱོ་དོ་བཟུམ་སྦེ་ད་ལྟོ་མ་གཞི་ང་བཅས་འབྲུག་པའི་མི་སེར་འདི་ཚུ་ཕྱི་ཁར་ལཱ་འབད་མི་འདི་ཚུ་ཨ་ནི་ཚུ་ནང་ལཱ་འབད་བར་འགྱོཝ་མས་པ་ལགས། ལགས། ནཱ་105,000ཐོན་མི་འདི་ཚུ་ཕར་ལཱ་སེམ་ལཱ་ཅོག་ར་ཅིག་འབད་མི་འདི་ཚུ་ཡང་500,000ཐོནམ་མས་པ་ལགས། ཨ་ནི་འདི་ཚུ་ནཱ་བཟོ་ནི་སྦེ་ལགས། ང་བཅས་ལྟ་བཤལ་གྱི་སྤུས་ཚད་དེ་ར་ཡར་སེང་ཞིནམ་ལས་སྦེ་འདི་ནང་ལུ་ལཱ་འབད་མི་འདི་ཚུ་ག་བཅའ་མར་གཏོགས་མི་ཨིན་རུང་འོང་འབབ་འདི་ཚུ་ཨིན་རུང་ཡར་སེང་ནི་ཨིན་ལགས། ད་རུང་ང་གསལ་ཏེ་ཞུ་དགོ་པས། ད་ལྟོ་ང་བཅས་ཟླཝ་བདུན་ནང་ལུ་འདི་འགྲུབ་ཅི་ག་ཟེར་མ་པ་ལས་ར་མ་འགྲུབ་ཞུ་ནི་ལགས། འདི་ང་བཅས་ཀྱི་དམིགས་ཡུལ་ཨིན། ང་བཅས་ཀྱིས་འདི་འགྲུབ་ཚུགསཔ་སྦེ་ར་བཟོ་ནི་གི་དམིགས་ཡུལ་འདི་ཚུ་ཏེ་འདི་ཞུ་ནི་ལགས། ལགས་ལགས། ད་ལྟ་བཤལ་ལས་སྡེ་འདི་འདས་པའི་ལོ་འདི་ཚུ་གི་སྙན་ཞུ་འདི་ཚུ་དང་གནས་ཚུལ་འདི་ཚུ་མཇལ་འབད་རུང་ལྟ་བཤལ་ལས་སྡེ་འདི་ང་བཅས་ར་མི་སྡེ་དཔལ་འབྱོར་གོང་འཕེལ་ནང་ལུ་ཕན་རླབས་སྦོམ་སྦེ་ཐོགས་མི་གི་གཙུག་སྡེ་ཅིག་སྦེ་ར་གཞི་བཞགཔ་ཨིན་ཟེར་ལགས། ཏེ་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་ལུ་འབད་རུང་ཨང་གཉིས་པ་གསུམ་པ་སྦེ་ར་ཏེ་ལྷན་ཐབས་འབད་དེ་གི་སྦེ་ར་འདུག་ཟེར་ལགས། ཏེ་ད་རེས་ཟླ་ངོ་བདུན་གྱི་ནང་འཁོད་ནང་ལུ་ན་ཧིང་སྤྱི་ཟླ་དགུ་པ་ལས་ད་རེས་ཚུན་ཚོད་ཀྱི་ནང་འཁོད་ནང་ལུ་ལྟ་བཤལ་གྱི་གནས་ཚད་ཅིག་ག་ཏེ་ལས་ཕར་འགྱོ་དོ་ག་ཟེར་ལགས། དེ་ཅིག་ཞུ་ནི་གི་གོ་སྐབས། ལགས་སོ། མ་པ་ད་ཅི་དུམ་གྲ་ཅིག་ད་ཅི་ཞུ་ཡི་སྨོ་ལགས། ནཱ་གིས་གསུངས་གནང་ཡི། ད་ང་བཅས་ཀྱིས་ད་རེས་ཀྱི་དབྱིན་ཟླ་དགུ་པ་ལས་འགོ་བཙུགས་མི་འདི་གིས་ན་ཧིང་ལས་འགོ་བཙུགས་མི་འདི་གིས་ད་རེས་དབྱིན་ཟླ་བཞི་པ་ནང་འབད་བའི་སྒང་ལས་བསྡོམས་ཀྱིས་འབད་བ་ཅིན་360,000དེ་ཅིག་འོང་དོ་ལགས། ལགས། ད་ཨ་ནི་360,000གི་ནང་ན་ལས་200,000དེ་ཅིག་འདི་ང་བཅས་ར་གི་ཁྱིམ་ཚང་རྒྱལ་ཁབ་ཀྱི་མས་ལགས། ལགས། ང་བཅས་ར་གི་ཁྱིམ་ཚང་རྒྱལ་ཁབ་ཀྱི་མགྱོནམ། དེ་འབདཝ་ད་ཁྱིམ་ཚང་རྒྱལ་ཁབ་ཀྱི་མགྱོནམ་འདི་ཧེ་མ་བཟུམ་ཨིན་ན་ཟེར་མེན་ལགས། ད་རེས་ཀྱི་ཁོང་འོང་མི་ཚུ་ག་ར་ཡུན་བརྟན་གྱི་གོང་འཕེལ་སྤྲོད་དེ་ཡོད། མ་པ་ད་ཌོ་ལར་200སྦེ་འདི་མེན། ལགས། ཡོདཔ་ཅིག་ཌོ་ལར་གྱིས་འབད་བ་ཅིན་ཡོདཔ་ཅིག་16 17དེ་ཅིག་ཕོག་མི་མས། མར་ཕབ་སྟེ་སྦེ་ཨིན་ལགས། ལགས། ཨ་ནི་སྦེ་ཨིན། དེ་འབདཝ་ད་ལུ་འདི་རྐྱངམ་ཅིག་མེན། ཧེ་མ་འབད་བ་ཅིན་ཁོང་ནཱ་འོངམ་ད་ལུ་ག་ནི་འབད་མི་དགོ་ལགས། ག་ཏེ་སྡོད་རུང་ག་ཅི་འབད་རུང་ཁོང་ར་གི་ཡོདཔ་ཅིག་ཁོང་ར་གི་རང་དབང་ཙམ་ཅིག་སྦེ་ཨིན་ལགས། ལགས། ད་ད་རེས་འབད་བ་ཅིན་ཁོང་གའིཌ་ཁོང་དང་གཅིག་ཁར་འགྱོ་དགོ། ཏེ་ནངས་པ་བཟུམ་ཅིག་འབད་བ་ཅིན་ད་རེས་བཟུམ་ཅིག་འབད་བ་ཅིན་ཧོ་ཊེལ་ལས་ཧེ་མ་ག་ཐོབ་ས་ཁོང་གིས་སྡོད་མི་ཆོག། ཧེ་མ་འབད་བ་ཅིན་ཁོང་ར་ག་ཐོབ་ས་སྡོད་ཆོག་པས་ལགས། ཨ་ནི་འབདཝ་ད་ད་སྤུས་ཚད་དང་ལྡནམ་སྦེ་ཡོདཔ་ཅིག་བསྡོམས་ཀྱིས་200,000དེ་ཅིག་འོང་ནུག། ད་ཨ་ནི་ཡོདཔ་ཅིག་1,600དེ་ཅིག་འདི་འབད་བ་ཅིན་ཨ་ནི་འདི་འབད་བ་ཅིན་ང་བཅས་ཀྱི་ད་རྒྱ་གར་གྱི་ཁྱིམ་ཚང་རྒྱལ་ཁབ་ཀྱི་མེནམ་སྦེ་ཨིན་ལགས། ལགས། ད་ཨ་ནི་གི་གྲལ་ཁ་ལས་ད་ཅི་ཞུ་དོ་བཟུམ་སྦེ་8,000འདི་ཧེ་མ་གི་འཐུས་སྦེ་ཧེ་མ་གི་རེཊ་ནང་སྦེ་SDF65། དེ་ལས་7,000འདི་ད་རེས་ཀྱི་200སྤྲོད་མི་འདི་ཨ་ནི་སྦེ་འོང་ཡི་ཟེར་ཞུ་ནི་ལགས། ལགས། ད་གྱངས་ཁ་བལྟ་བ་ཅིན་བསྡོམས་ཀྱིས་36ཟེརཝ་ད་360,000ཟེརཝ་ད་ལུ་2019གི་ད་གཅིག་ཁར་བལྟ་བ་ཅིན་འདི་ཏེ་གྱངས་ཁ་འདི་གནམ་མེད་ས་མེད་ཉུངམ་ར་ཨིན་ཟེར་ཞུ་ནི་ལགས། ཏེ་འདི་དེ་སྦེ་ར་ཨིན། ཏེ་ང་བཅས་ཁ་ཐུག་ལས་ནད་ཡམས་ཀྱི་ཤུལ་ལས་སྦེ་ལགས་འགྱུར་བ་འདི་ལྟ་བཤལ་གྱི་འགྱུར་བ་མ་འོང་མི་ཧེ་མ་ལས་ང་བཅས་ཀྱིས་འདི་དཔག་ཚད་ཅིག་བཀལ་ད་ཡི་པ་ལགས། འདི་སྒང་འགྱུར་བ་མ་འོང་ལགས། ཏེ་དཔག་ཚད་བཀལཝ་ད་ལུ་འདི་སྒང་ཨ་ནེ་སྦེ་ར་ཨིན་ལགས། ང་བཅས་ཀྱིས་ད་ལྟ་བཤལ་འདི་ལོག་ནད་ཡམས་ཀྱི་ཤུལ་ལས་འགོ་བཙུགས་པའི་སྒང་ལས་ལྟ་བཤལ་པ་ནང་གྱངས་ཁ་ག་དེ་སྦེ་ཐོན་འོང་ཟེརཝ་ད་ལུ་ང་བཅས་ཀྱིས་དཔག་ཚད་ཅིག་བཀལཝ་ད་ལུ་དམིགས་གཏད་འདི་ཚུ་བཀལཝ་ད་ལུ་ཨ་ཙི་ཙི་མར་ཉུངམ་སྦེ་ར་ཨིན་ལགས། གཞན་ང་བཅས་ཀྱིས་ད་དུས་ཅི་གི་ལོ་ནང་འབད་བ་ཅིན་2023ནངས་པ་གནངས་ཚེ་དབྱིན་ཟླ་12པ་ལུ་ང་བཅས་དཔག་ཚད་ག་དེ་སྦེ་བཀལ་ཡི་ཟེར་བ་ཅིན་བསྡོམས་ཀྱིས་ཡོདཔ་ཅིག་98,000དེ་ཅིག་མི་འོང་ག་ཟེར་ང་བཅས་དེ་སྦེ་དཔག་ཚད་བཀལ་ཡི་ལགས། ལགས། དེ་འབདཝ་ད་ལུ་འདི་འགྲུབ་ཚུགས་ག་མི་ཚུགས་ག་ད་ལྟོ་ང་བཅས་ཞུ་ར་མི་ཤེས་པས། ད་ཨ་ནི་འབདཝ་ད་མ་པ་སྤྱིར་བཏང་གི་འདི་གྱངས་ཁ་འདི་མར་འབབ་སྟེ་ར་ཡོད་ཞུ་ནི་ལགས། ད་ཡུན་བརྟན་གྱི་འཐུས་ཀྱི་གོང་འཕེལ་གྱི་འཐུས་འདི་འབད་བ་ཅིན་ད་ཧེ་མ་དང་ཕྱད་པ་ཅིན་འདི་ད་གོང་ཚད་ཡར་སེང་འདི་གིས་འདི་ཡར་སྦོམ་སྦེ་ར་སེང་སྟེ་ཡར་སོ་ཡི་ཞུ་ནི་ལགས། ལགས། ཡར་སྤྱིར་བཏང་གི་ དེ་འབདཝ་ད་འདི་གིས་ད་སྤྱིར་བཏང་གི་ང་བཅས་དཔལ་འབྱོར་གོང་འཕེལ་ནང་ལུ་ག་དེ་སྦེ་ཕན་ཐོགས་ཅི་ག་ཟེར་བ་ཅིན་འདི་གིས་མ་པ་ད་ལྟོ་ག་ར་མཁྱེན་གསལ་དང་གཟིགས་ས་ཨིན། ཏེ་ལཱ་ཁག་བཏང་སྟེ་ཡོད་ཟེར་ཞུ་ནི་ལགས་ག་ར་ལུ། འདི་གིས་ང་བཅས་ཀྱིས་ད་ག་ར་བློ་བདེ་བདེ་སྦེ་སེམས་དགའ་བདེ་སྦེ་སྡོད་ཡོད་ག་ཟེར་མ་པ་ལས་ར་མེན། ཚ་གྱང་འབག་སྟེ་ར་ཡོད། ཏེ་གོ་ལེ་གོ་ལེ་སྦེ་ང་བཅས་གྱངས་ཁ་འདི་ཡར་སེང་ར་སེང་དགོ་ཟེར་ཞུ་ནི་ལགས། ལགས་ལགས། ད་གྱངས་ཁ་འདི་ཡར་སེང་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཁ་ཐུག་ལས་བཅའ་སྒྲིག་རྐྱབ་དགོཔ་འདི་གཞི་རྟེན་མཐུན་རྐྱེན་དང་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཕུལ་ནི་འདི་ཨིན་པས་ཟེར་ལགས། དེ་ལས་ནཱ་ལས་ཕར་གྱི་འཆར་གཞི་ཅིག་འདི་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་བཟའ་ཚང་དང་མཐུན་པའི་གི་ལྟ་བཤལ་འོང་ཚུགས་པའི་གི་གནས་སྟངས་ཅིག་བཟོ་ནི་ཟེར་མི་གནས་ཚུལ་ཅིག་འདི་ཟེར་བཏང་ཡི་སྨོ་ལགས། ཨ་ནི་འབདཝ་ད་ལུ་བཟའ་ཚང་དང་མཐུན་པའི་གི་གནས་སྟངས་ཅིག་ག་དེ་སྦེ་བཟོ་ནི་གི་འཆར་གཞི་ཅིག་ཡོད་ག་ཟེར་ལགས། མ་པ་འཆར་གཞི་སྦོམ་ཤོས་ཅིག་འདི་ང་བཅས་ད་ལྟོ་ད་ལྟ་བཤལ་པ་གི་གྱངས་ཁ་ཡར་སེང་ནི་གི་འདི་ང་བཅས་ཀྱི་ཚོང་འབྲེལ་གྱི་ལཱ་འབད་དོ་ལགས། Marketing and promotion འདི་ནང་ལཱ་སྦོམ་སྦེ་འབད་དོ་ལགས། ད་ཨ་ནི་གིས་ང་བཅས་ཀྱི་འདི་ནང་ལུ་ང་བཅས་ཀྱི་ལཱ་སྦོམ་འདི་ག་དེ་སྦེ་འབད་དོ་ཟེར་བ་ཅིན་ཨ་ནི་དང་འཁྲིལ་ཞིནམ་ད་ཟླཝ་བདུན་གྱི་ནང་ལུ་ར་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཡོངས་གྲགས་འགྱོ་དེས་ལགས། ག་ཅི་གི་ནང་བརྡ་བརྒྱུད་ཀྱི་ཐོག་ལས་ཨིན་རུང་འདྲ་ང་བཅས་ར་ཊི་ཝི་ནང་པི་རེསི་ནང་པི་རིནཊ་ནང་འབད་རུང་ར་ད་ང་བཅས་ཀྱི་འབྲུག་རྒྱལ་ཁབ་འདི་ད་དཔེ་འབད་བ་ཅིན་བྷུ་ཊཱན་བི་ལིབ་ཟེར་ང་བཅས་ཀྱིས་ན་ཧིང་ལས་འགོ་བཙུགས་ཡི་སྨོ་ཤིག་ལགས། འགོ་བཙུགས་ཞིནམ་ལས་འབད་ཞིནམ་ལས་ད་བྷུ་ཊཱན་གྱི་འདི་དེ་སྦེ་ཨིན་མས་ཟེར་ཏེ་ཡོངས་གྲགས་གནམ་མེད་ས་མེད་འགྱོ་དེས་ཞུ་ནི་ལགས། ད་ཨ་ནི་གི་གྱངས་ཁ་འདི་ང་བཅས་ཀྱིས་ག་དེ་སྦེ་ཕན་ཐོགས་ཟེར་དུས་ཅི་གི་ནང་འབད་མ་ཚུགས་རུང་སང་ཕོད་གཞེས་ཕོད་ལས་འདི་འདི་གི་གྲུབ་འབྲས་འདི་མ་པ་ལས་ཐོན་འོང་ཞུ་ནི་ལགས། ཅིག་སྦོམ་ཤོས་ཅིག་ཨ་ནི་འབད་དོ་ལགས། འདི་ལཱ་འཕྲོ་མཐུད་དེ་ར་འབད་དོ། མར་ཀེ་ཊིང་པོ་རོ་མོ་ཤཱན་འདི་ང་བཅས་ཀྱི་ཚོང་འབྲེལ་གྱི་ལཱ་འདི་འབྲུག་རྒྱལ་ཁབ་འདི་ནང་ལྟ་བཤལ་ནང་འོང་བཅུག་ནི་གི་དོན་ལུ་གྱངས་ཁ་ཡར་སེང་ནི་དོན་ལུ་ལཱ་སྦོམ་སྦེ་ར་འབད་དོ་ཞུ་ནི་ལགས། ང་བཅས་ར་རྐྱངམ་ཅིག་མེན། འདི་ནང་ལུ་ང་བཅས་ཀྱི་ཆ་རོགས་འབད་མི་ང་བཅས་ཀྱི་རོགས་ཕྱི་རྒྱལ་ཁབ་ལས་མཁས་མཆོག་གིས་ཡོད་ཞུ་ནི་ལགས། འབད་འབད། ཏེ་གཉིས་པ་འདི་ནཱ་གིས་གསུངས་མི་འདི་ད་ང་བཅས་ཀྱི་ཊུ་རི་ཛམ་གྱི་པོ་རོ་ཌཀ་མས་པ་ལགས། ད་ལྟ་བཤལ་པ་ནཱ་མངམ་འོང་དགོ་པ་ཅིན་ཧེ་མ་འོང་མི་འདི་ཚུ་ངོ་མ་ར་ང་བཅས་ར་གི་ནཱ་ཀལ་ཅར་མས་སྨོ་ལགས། ཚེས་བཅུ་དང་ཨ་ནི་འདི་ཚུ་མཇལ་བར་འོངམ་ཨིན་མས། དེ་ལས་ཡར་རི་ཁ་ལས་ཕར་ང་བཅས་ར་གི་ཊེ་ཀིང་རེ་འབད་འགྱོཝ་ཨིན་མས། ངོ་མ་ར་ཨ་ནི་གཉིས་མས་པ་ལགས། ད་ཨ་ནི་གཉིས་རྐྱངམ་ཅིག་གིས་དོན་ལས་མི་ཐོན་ནི་མས་པ་ལགས། ད་ང་བཅས་ལྟ་བཤལ་པ་ཡར་སེང་དགོ་པ་ཅིན་གསརཔ་འབག་དགོ་པ་ཅིན་གསརཔ་ག་ཅི་ཕུལ་ནི་ན། ཏེ་དཔེ་འབད་བ་ཅིན་ནཱ་གིས་གསུངས་དོ་བཟུམ་སྦེ་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཁྱོད་ར་གི་ད་བཟའ་ཚང་དང་བསྟུན་སྦེ་ཕེ་མི་ལི་གི་ཌེསི་ཊི་ནེ་ཤཱན་སྦེ་བཟོ་ནི་གི་གོ་སྐབས་འདུག། ག་ཅི་སྨོ་ཟེར་བ་ཅིན་ད་རེས་ནངས་པ་ད་མི་སེར་ལྟ་བཤལ་པ་འདི་ཚུ་འགྱོཝ་ད་ལུ་ཁོང་ར་འགྱོ་ཚུགས་པ་ཅིན་ཕེ་མི་ལི་སྦེ་འགྱོ་ནི་གི་ས་གོ་ཨ་ནི་བཟུམ་སྦེ་ཡོད་ཟེར་བ་ཅིན་འདི་གིས་ང་བཅས་མར་ཀེཊ་སོ་སོ་འོང་ནི་མས་པ་ལགས། ལགས། སོ་ང་བཅས་འབྲུག་རྒྱལ་ཁབ་འདི་ག་ཅི་ར་འབད་རུང་ད་ལྟོ་སྟབས་བདེ་ཏོག་ཏོ་ཡོད་སྨོ་ཤིག་ལགས། ང་བཅས་ར་གི་སེ་ཀུ་རི་ཊི་ཨིན་རུང་འདྲ་སེཕ་ཊི་ཨིན་རུང་འདྲ། དེ་ལས་ཨ་ནི་འབད་ནི་འདི་གིས་ང་བཅས་ཀྱིས་བལྟ་བ་ཅིན་ད་ཕེ་མི་ལི་ནང་ལུ་འབྲུག་རྒྱལ་ཁབ་ནང་ལུ་ཕེ་མི་ལི་སྦེ་འོང་པ་ཅིན་ད་ནཱ་གི་ས་གོ་འདི་ལེགས་ཤོམ་ཡོད་ཟེར་ཨ་ནི་བཟུམ་ང་བཅས་ཀྱིས་པོ་རོ་མོཊ་འབད་ནི་གི་ཅིག་ས་གོ་འདུག་ཞུ་ནི་ལགས། ལགས། གཉིས་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་ང་བཅས་ར་གི་ཝེལ་ནེསི་ཨེནཌ་ཝེལ་བིང་ཟེར་ང་བཅས་ར་གི་ཧེལཐ་གི་ཨིན་མས་པ་ལགས། ཏེ་ང་བཅས་འདི་ང་བཅས་ར་གི་ཧེ་མ་ལས་ར་ནཱ་གསོ་བའི་རིག་པ་གི་ཨིན་རུང་འདྲ་ག་ཅི་ཨིན་རུང་འདྲ་ང་བཅས་འབྲུག་རྒྱལ་ཁབ་འདི་དང་ཕུ་འབད་བ་ཅིན་ཏེ་སྨན་ལྗོངས་ཀྱི་རྒྱལ་ཁབ་ཟེར་སླབ་ཨིན་མས་སྨོ་ལགས། ཨ་ནི་འབདཝ་ད་གནམ་མེད་ས་མེད་ང་བཅས་ཀྱིས་ད་ལྟོ་གོ་སྐབས་འདུག་པ་ལགས། ཏེ་ང་བཅས་ཧེ་མ་འབད་བ་ཅིན་འདི་གནམ་མེད་ས་མེད་ཤུགས་བཏོན་མ་ཚུགས། ད་ནཱ་ལས་ཕར་འགྱོ་སྒང་ལས་འབྲུག་རྒྱལ་ཁབ་འདི་ལྟ་བཤལ་པ་འདི་ཚུ་ནཱ་འབྱོན་དགོ་པ་ཅིན་ནཱ་ཝེལ་ནེསི་ཨེནཌ་ཝེལ་བིང་གི་ཧེལཐ་གི་འདི་ཚུ་ང་བཅས་ཀྱིས་ནཱ་ག་ཅི་ར་འབད་རུང་ལེགས་ཤོམ་ཡོད་ཟེར་ཨ་ནི་བཟུམ་གྱི་པོ་རོ་ཌཀ་ཚུ་བཟོ་ནི་གི་གོ་སྐབས་འདི་ཚུ་བརྩམས་ཏེ་ཡོད་ཞུ་ནི། ངོ་མ་འདི་ར་ང་བཅས་ཀྱིས་ད་ནིའུ་ཨོ་ཕ་རིང་པོ་རོ་ཌཀ་ལྟ་བཤལ་པ་འདི་ཚུ་ནཱ་འོངམ་ད་ལུ་ང་བཅས་ར་ཚེས་བཅུ་དང་ཀལ་ཅར་དང་དེ་ལས་ཊེ་ཀིང་རྐྱངམ་ཅིག་མེན་པར་གཞན་ག་ཅི་ག་ཅི་འབད་ཆོག་འབད་ཚུགས་པས་ན་ཨ་ནི་འདི་ཚུ་ང་བཅས་ལཱ་སྦོམ་སྦེ་ར་འབད་དགོཔ་ཡོད་ཞུ་ནི་ལགས། ད་ལྟོ་ང་བཅས་འབད་ཚུགས་ཅི་ག་ཟེར་བ་ཅིན་དེ་ད་ཅི་ཞུ་དོ་བཟུམ་སྦེ་ད་ལྟོ་ང་བཅས་ལཱ་འདི་ཚུ་འགོ་བཙུགས་པའི་སྒང་ཨིན། དེ་གིས་ང་བཅས་ད་ལྟོ་འབད་བའི་སྒང་ཨིན་ཞུ་ནི་ལགས། ལགས་ལགས། ད་ཧེ་མའི་གི་སྙན་ཞུ་འདི་ཚུ་ལུ་བལྟཝ་ད་ང་ར་གི་ལོ་10་དེ་ཅིག་གི་སྙན་ཞུ་ཅིག་བསྡུ་སྒྲིག་འབད་ཞིནམ་ད་ལུ་གྱངས་ཁ་ཅིག་བཏོན་ད་ཡི་ལགས། ཨ་ནི་འབདཝ་ད་ལུ་གནམ་དང་དུས་བཞི་ཟེར་སྨོ་ལགས། ང་བཅས་ར་གནམ་དགུན་སེར་ཁ་སོ་ཁ་གནམ་བྱཱར་འབདཝ་ད་ལུ་ལྟ་བཤལཔ་འདི་ཚུ་མང་སུ་ཅིག་གནམ་སེར་ཁ་དང་སོ་ཁ་གུ་ཤུགས་རྐྱབ་སུ་ཅིག་སྦེ་ར་སྡོད་ནུག་ཟེར། བརྒྱ་ཆ་ལས་བཅོས་ཟེར་བ་ཅིན་ཡང་བརྒྱ་ཆ་88་དེ་ཅིག་གིས་རྩིས་ཏེ་སེར་ཁ་དང་སོ་ཁ་འོངམ་ཨིན་པས་ཟེར། ཨ་ནི་འབདཝ་ད་གནམ་དང་དུས་བཞི་ག་ར་ཤོ་སོང་སྦེ་ལ་ལུ་ཅིག་ནང་ཁྲེ་ཁྲེ་སྐབས་མངམ་ཁྲེ་ཁྲེ་སྐབས་ཉུངམ་སྦེ་མེན་པར་ཅོག་ར་འཐདཔ་སྦེ་ལོ་གཅིག་གི་ནང་འཁོད་ནང་འོང་ཚུགས་པའི་གི་ཐབས་ལམ་ཅིག་ག་ཅི་ཅིག་གཟིགས་དོ་ཟེར། ཨ་ནི་ལྟ་བཤལ་ལས་ཁུངས་ཀྱི་ཁ་ཐུག། ཅིག་ཨ་ནི་ལགས། ད་ཅི་ཞུ་ནི་བརྗེད་སོང་མས། ད་ཧེ་མ་འབད་བ་ཅིན་ནཱ་གིས་གསུངས་དོ་བཟུམ་སྦེ་ང་བཅས་ཀྱི་ད་སི་པི་རིང་དང་ཨོ་ཊམ་ནང་རྐྱངམ་ཅིག་མེན་པ་ལགས། ལགས། ཟླཝ་དྲུག་རེ་མེན་པ་ལགས། ཏེ་ཟླཝ་དྲུག་འདི་ལྟ་བཤལ་པ་ནཱ་འོང་རུང་ཅིག་མ་འོང་རུང་བཏུབ་ཟེར་ང་བཅས་ཨ་ནི་སྦེ་སླབ་ནུག་པ་ལགས། ཧེ་མ་འབད་བ་ཅིན་དུས་ར་མ་འདྲཝ་སྦེ་འདུག་པ་ལགས། ཟླཝ་དྲུག་ནང་ལུ་འདི་དུས་ཨ་ཙི་ཡར་སེང་སུ་ཅིག་སྦེ་ཏེ་ཟླཝ་དྲུག་ནང་ལུ་ལྟ་བཤལ་པ་གནམ་མེད་ས་མེད་མེད་མི་འདི་ཚུ་ནང་ལུ་དུས་མར་ཕབ་སྟེ་སྦེ་འབད་དོ་པ་ལགས། ད་ང་བཅས་ཁ་ཐུག་ལས་སྲིད་བྱུས་ཀྱི་ཐོག་ལུ་ཨིན་རུང་འདྲ་ཚོང་འབྲེལ་གྱི་ཐོག་ལུ་ཨིན་རུང་འདྲ་ད་འབྲུག་རྒྱལ་ཁབ་ནང་འོང་དགོ་པ་ཅིན་ཁྱོད་ཀྱིས་ཟླཝ་ཟེར་མེད། ཁྱོད་ར་ནམ་ར་འོང་རུང་ཟླཝ་12་ནང་ལུ་ཟླཝ་ག་ཏེ་ནང་འོང་རུང་ར་འབྲུག་རྒྱལ་ཁབ་འདི་ནང་ལྟ་བཤལ་གྱི་དོན་ལུ་ཨིན་ཟེར་ང་བཅས་ཀྱིས་ད་ལྟོ་དར་ཁྱབ་དེ་སྦེ་འགྱོ་དོ་ལགས། ལགས། དེ་འབདཝ་ད་ལུ་འདི་དང་གཅིག་ཁར་ད་ང་བཅས་དཔེ་འབད་བ་ཅིན་གནམ་བྱཱར་འདི་ཨིན་མས་པ་སྨོ་ཤིག་ལགས། ད་གནམ་བྱཱར་གྱི་ནང་ལུ་ད་འདི་ནང་ལུ་ང་བཅས་ཐོན་ཁུངས་པོ་རོ་ཌཀ་ག་ཅི་ར་ཡོད་ག། ལྟ་བཤལ་པ་འདི་ཚུ་གནམ་བྱཱར་འོང་དགོ་པ་ཅིན་ད་ཆརཔ་འདི་རྐྱངམ་ཅིག་མེན་པར་ཏེ་ཕྱེད་འདི་རུང་ཆརཔ་ལུ་དགའ་མི་འདུག་པ་ལགས། ལགས། དཔེ་འབད་བ་ཅིན་ང་བཅས་ར་གི་ཕར་ མིཌལ་ཨིསཊ་ཟེར་སླབ་མས། ང་བཅས་གོ་དོ་བཟུམ་འབད་བ་ཅིན་ཁོང་ཕར་ཆགསཔ་འདི་གནམ་མེད་ས་མེད་མིན་འདུག་པ་ལགས། ད་ཨ་ནི་སྦེ་ང་བཅས་ག་དེམ་ཅིག་སྦེ་ང་བཅས་ཀྱིས་གནམ་བྱཱར་གྱི་ལྟ་བཤལ་འདི་པྲོ་མོཊ་འབད་དགོ་པ་ཅིན་ཧེ་མ་འདི་མིན་འདུག། འབད་བ་ཅིན་ང་བཅས་མིཌལ་ཨིསཊ་ནང་འགྱོ་སྦེ་ད་གནམ་བྱཱར་ནང་འོང་པ་ཅིན་ཆརཔ་གནམ་མེད་ས་མེད་ཡོད་མས། ཁྱོད་ཕར་ཆརཔ་ཐོབ་ནི་མིན་འདུག་ཟེར་སླབ་པ་ཅིན་ཨ་ནི་བཟུམ་མའི་ཚོང་འབྲེལ་གྱི་ལཱ་འཐབ་དགོ་པས་ལགས། དེ་དཔེ་སྦེ་ཞུ་ཡི་ལགས། ཨ་ནི་བཟུམ་སྦེ་ང་བཅས་གནམ་བྱཱར་ལུ་ད་ལྟ་བཤལ་ནང་འོང་པ་ཅིན་ཐོན་སྐྱེད་འདི་ཚུ་གསརཔ་པྲོ་ཌག་ག་ཅི་ར་ཡོད་པས་ན་ཨ་ནི་ཅིག་སྦེ། ཨ་ནི་བཟུམ་སྦེ་གནམ་དགུན་གྱི་འབད་བ་ཅིན་ཧེ་མ་འབད་བ་ཅིན་གནམ་དགུན་ནང་གནམ་མེད་ས་མེད་ལྟ་བཤལ་སྦེ་མི་འོང་མས་པ་ལགས། ལགས། གནམ་དགུན་ནང་འོང་དགོ་པ་ཅིན་དཔེ་འབད་བ་ཅིན་ད་ཨ་ནི་དུ་རུ་དཔེ་འབད་བཞག་པ་ཅིན་མར་རྒྱ་གར་འདི་ཚུ་ནང་ལས་ཕར་གནམ་མེད་ས་མེད་ག་ཅི་ལོ་གནམ་མེད་ས་མེད་ཚ་ཚ་དྲོད་ཡོད་ས་ལས་ཕར་ཡང་ཅིན་ཁཝ་མེད་ས་ལས་ཕར་རྒྱལ་ཁབ་འདི་ཚུ་ཨིན་པ་ཅིན་ད་འབྲུག་རྒྱལ་ཁབ་ནང་འོང་པ་ཅིན་གནམ་དགུན་ནང་འབད་བ་ཅིན་ཁཝ་རེ་ཐོན་ནི་ཡོད་ཟེར། ཨ་ནི་བཟུམ་སྦེ་དུ་རུ་གཞན་པྲོ་ཌག་བཟོ་ནི་གི་ཨ་ནི་ང་བཅས་ད་ལྟོ་ལག་ལེན་འདི་ཚུ་འཐབ་པའི་སྒང་ཡོད་ཞུ་ནི་ལགས། ཏེ་ལགས་ལགས། ཐད་རི་བ་རི་གསུངས་དོ་བཟུམ་སྦེ་ར་ཨིན། ཧེ་མ་འབད་བ་ཅིན་ཟླཝ་དྲུག་ར་མས། ད་འབད་བ་ཅིན་ཟླཝ་12་ར་ནཱ་མགྱོནམ་འདི་ཚུ་ནཱ་ཞུ་ནི་གི་ང་བཅས་ཀྱིས་ལས་རིམ་འདི་ཚུ་འཆར་གཞི་འདི་ཚུ་དེ་སྦེ་བརྩམ་དོ་ཞུ་ནི་ལགས། ལགས་ལགས། ད་ཨ་ནི་གི་གྱངས་ཁ་ཡར་སེང་ནི་ལུ་ཁེ་ཕན་སྦོམ་ཐོགས་ཞུ་ནི་ལགས། ལགས། གྱངས་ཁ་དེ་སྦེ་དེ་ལས་ལགས། དེ་ལས་ཨ་ནི་རྐྱངམ་ཅིག་མེན་པར་ཏེ་ཧེ་མ་འབད་བ་ཅིན་ང་བཅས་ཀྱི་ལྟ་བཤལ་པ་འདི་ཐིམ་ཕུག་སྤ་རོ་སྤུ་ན་ཁ་བུམ་ཐང་ཚུན་ཚོད་མས་པ་ལགས། ལགས། ཨ་ནཱ་འཁོར་སྡོད་ནི་པ་ཏེ་བཀྲ་ཤིས་སྒང་ཕར་ལས་ཕར་དེ་ལས་མར་སའུཐ་ནང་ལས་ཕར་འདི་ལྷོད་ནི་ལྷོདཔ་མས། དེ་འབདཝ་ད་ཨ་ཙི་རེ་མི་ལྷོད་པས་པ། ཏེ་སོ་སོ་འདི་ང་བཅས་ཀྱི་འཆར་གཞི་འདི་ཕར་ལས་ཕར་ག་དེ་སྦེ་བསྐྱལ་ཚུགསཔ་ག་ཨ་ནི་ཚུ་ང་བཅས་ཀྱིས་འབད་དོ་ཞུ་ནི་ལགས། ལགས་ལགས། ད་ད་ཅི་ནཱ་ལས་གསལ་གནང་དེ་མ་པ་ལྟ་བཤལ་གནམ་སེར་ཁ་དང་སོ་ཁ་འོང་མི་འདི་ང་བཅས་ར་ལྷ་དགའ་དགོན་སྡེ་རེ་མཇལ། རྫོང་གཞིས་རེ་མཇལ། དེ་ལས་ཚེས་བཅུ་རེ་མཇལ་སྦེ་སྦེ་ཏེ་འདི་ཚུ་གི་དོན་ལུ་སྦེ་འོངམ་ད་ལུ་གནམ་སེར་ཁ་སོ་ཁ་སྟབས་བདེ་ནི་འདི་གིས་འོངམ་ཨིན་པས་ཟེར་ལགས། ཏེ་ནཱ་ལས་ཕར་ཅིག་འདི་གོ་སྐབས་ཅིག་ག་ཅི་མཐོངམ་མས་ཟེར་བ་ཅིན་ང་བཅས་ཆོས་དང་ལམ་སྲོལ་ལས་བརྟེན་ཏེ་གིས་སྦེ་གོ་སྐབས་ལེ་ཤ་བཟོ་ཚུགས་པའི་གི་ས་གོ་ཅིག་ནཱ་ལས་གཟིགས་གཟིགསཔ་འོང་ག་ཡང་མི་ཤེས། ཏེ་ང་བཅས་ར་གིས་བལྟ་རུང་ལེ་ཤ་མཐོངམ་མས་ཟེར་ལགས། ཅིག་འདི་ང་བཅས་ར་གི་རྒྱལ་ཁབ་འདི་ད་རེས་རྒྱལ་ཁབ་ཀྱི་ཁྱབ་ཚད་ཀི་ལོ་མི་ཊར་འབད་བ་ཅིན་38000་དེ་ཅིག་ལྷགཔ་ཅིག་ནང་ལས་ང་བཅས་ར་གི་རྒྱལ་ཁབ་ཀྱི་ནགས་ཚལ་གྱི་ཁྱབ་ཚད་འདི་ཨིནམ་བཟུམ་ཅིག་འབད་བ་ཅིན་70%་དེ་ཅིག་ཡོད་པའི་གི་ལོ་རྒྱུས་ཨིན་ཟེར་ལགས། ཨ་ནི་འབདཝ་ད་ལུ་ནགས་ཚལ་རང་བཞིན་ཐོན་སྐྱེད་ལས་བརྟེན་པའི་གི་ལྟ་བཤལ་གྱི་གོ་སྐབས། སྐྱེ་ལྡན་རིགས་སྣ་ལས་བརྟེན་པའི་གི་ལྟ་བཤལ་གོ་སྐབས་ཚུ་ཡང་ག་དེ་སྦེ་གཟིགས་དོ་ལགས། མ་འོངས་པའི་གི་འཆར་གཞི་ནང་ལུ། དེ་བདེན་ཞུ་ནི་ལགས། ད་ཅི་ཞུ་ནི་བརྗེད་སོང་མས། ཨ་ནི་ང་བཅས་ར་རང་བཞིན་གནས་སྟངས་དང་བསྟུན་མི་གི་ད་ལྟོ་ང་བཅས་ཀྱིས་དཔེ་འབད་བ་ཅིན་ལྟ་བཤལ་ཚོགས་སྡེ་ནང་ལུ་ང་བཅས་ཀྱི་ལས་འགུལ་ཅིག་ར་ཡོད་ལགས། ཇེཕ་ཨི་ཀོ་ཊུ་རི་ཛམ་པྲོ་ཇེཀཊ་ཟེར་ལགས། ཨི་ཀོ་ཊུ་རི་ཛམ་ཟེར། སོ་རང་བཞིན་གནས་སྟངས་དང་འབྲེལ་བའི་གི་པྲོ་ཇེཀཊ། ད་ཨ་ནི་པྲོ་ཇེཀཊ་ཀྱི་ས་གོ་འབད་བ་ཅིན་ང་བཅས་ཕར་ཤར་ཕྱོགས་རྫོང་ཁག་གི་རྫོང་ཁག་བཞི་ཡོད་ལགས། ལགས། པདྨ་དགའ་ཚལ་དང་བསམ་གྲུབ་རྫོང་ཁག་འདི་ནང་མ་ཚུད། དེ་ནང་གཡུས་ཆུ་ནང་ལུ་འབད་བ་ཅིན་གཞལམ་སྒང་ཨ་ནི་རྫོང་ཁག་ལྔ་ནང་ལུ་ཨི་ཀོ་ཊུ་རི་ཛམ་པྲོ་ཇེཀཊ་སྦེ་ར་ཡོད་ལགས། སོ་ཨ་ནི་འབདཝ་ད་ལུ་མ་འོངས་པ་ནང་ལུ་འདི་གི་གོ་སྐབས་ད་ལྟོ་ཡང་མ་པ་དེ་སྦེ་ཡོད། མ་འོངས་པ་ནང་ལུ་འདི་གི་འཆར་གཞི་སྦོམ་སྦེ་ར་ཨིན་ཞུ་ནི་ལགས། ལགས། དེ་ལས་གཉིས་པ་འདི་ནཱ་གིས་གསུངས་དོ་བཟུམ་སྦེ་རང་གི་ནང་ཆོས་དང་ལམ་སྲོལ་ལས་བརྟེན་པའི་སྨོ་སི་པི་རི་ཅུ་ཨལ་ཊུ་རི་ཛམ། ཨ་ནི་གོ་སྐབས་གནམ་མེད་ས་མེད་སྦོམ་སྦེ་ར་མཇལཝ་མས་ལགས། ལགས། ད་ལྟོ་ཡང་མ་པ་དར་ཁྱབ་ཨ་ཙི་རེ་འགྱོ་སྟེ། དེ་འབདཝ་ད་ང་བཅས་གཞུང་གི་ཁ་ཐུག་ལས་འདི་གནམ་མེད་ས་མེད་ཅིག་ད་ལྟོ་དོ་དོ་རེ་རེ་སྦེ་ང་བཅས་ག་ནི་ཡང་འབད་མ་ཚུགས་ལགས། རུང་རང་བཞིན་གྱིས་སྦེ་ར་དེ་སྦེ་འགྱོཝ་ཨིན་མས། དེ་འབདཝ་ད་ང་བཅས་གཞུང་གི་ཁ་ཐུག་ལས་དང་ལས་ཁུངས་ཀྱི་ཁ་ཐུག་ལས་འདི་སི་པི་རི་ཅུ་ཨ་ལི་ཛམ་དང་འབྲེལ་བའི་གི་ང་བཅས་ཀྱི་ལྟ་བཤལ་འདི་ཚུ་གོང་འཕེལ་བཏང་ནི་གི་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། ད་རེས་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་དམིགས་ཡུལ་ཁག་ཆེ་ཏོག་ཏོ་ཅིག་ག་ཅི་བསྐྱེདཔ་མས་ཟེར་བ་ཅིན་སྤྱི་ལོ་2025་གི་ནང་འཁོད་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ནད་ཡམས་མ་ཐོན་པའི་གི་ཧེ་མ་དཔྱེ་བཟུམ་ཅིག་འབད་བ་ཅིན་2019་ལུ་ཨིན་པས། ལྟ་བཤལ་གྱི་གྱངས་ཁ་འབད་བ་ཅིན་ཡོདཔ་ཅིག་འབུམ་གསུམ་ལྷགཔ་ཅིག་ཨིན་པས་སྨོ་ལགས། ཨིན། འབུམ་གསུམ་ལྷགཔ་ཅིག་འོང་ཚུགས་པའི་གི་རེ་བ་བསྐྱེད་དོ་ཟེར་ལགས། ཨིན་ལགས། ད་རེས་ཀྱི་གནས་སྟངས་ལྟར་འབད་བ་ཅིན་ང་བཅས་ར་མ་འོངས་པའི་གི་འཆར་གཞི་འདི་ཚུ་བརྩམ་པའི་སྒང་དེ་ལས་ལཱ་འདི་ཚུ་འབད་འཕྲོ་འབདཝ་ད་དམིགས་གཏད་འདི་འགྲུབ་ཚུགས་པའི་གི་འོས་འབབ་ཅིག་གཟིགསཔ་མས་ག་ཟེར་ལགས། ད་2025་ལུ་འདི་ང་འབད་བ་ཅིན་འགྲུབ་ཚུགས་ས་ར་མནོཝ་མས་ལགས། ལགས། ང་བཅས་ཀྱི་2019་ནང་ལུ་འབུམ་གསུམ་དེ་ཅིག་འོང་ནུག་པ་ལགས། 2025་ལུ་འདི་འབུམ་གསུམ་འདི་མ་པ་ལས་ར་འགྲུབ་ཚུགས་ཟེར་ང་ར་གིས་འདི་དེ་སྦེ་ར་རེ་བ་བསྐྱེད་དོ་ལགས། ལགས་ལགས། ད་གྲུབ་ཚུགས་ཟེརཝ་ད་ལུ་གཞི་བཞག་ས་ཅིག་ཡང་དགོ་པས་པ་སྨོ་ལགས། ང་བཅས་ནཱ་གོ་སྐབས་ཨ་ནི་ཡོདཔ་ལས་བརྟེན་ཏེ་གིས་སྦེ་ལྟ་བཤལ་འོང་ཚུགས། ཨ་ནི་འབདཝ་ལས་བརྟེན་ང་བཅས་ཀྱི་དམིགས་ཡུལ་འདི་འགྲུབ་ཚུགས་ཟེར་མི་ཅིག། ཨིན་ལགས། ཏེ་མ་པ་གཅིག་འདི་ང་བཅས་ཀྱིས་ད་ཅི་ཞུ་དོ་བཟུམ་མར་ཀེ་ཊིང་པྲོ་མོ་ཤཱན་ད་ལྟོ་སྦོམ་སྦེ་ར་འགྱོ་དོ་པ་ལགས། གྱངས་ཁ་ཡར་སེང་ནི་གི་འདི་གཅིག་འདི་ཨ་ནི་གིས་ང་བཅས་ཀྱིས་འབད་དོ། དེ་འབདཝ་ད་ནཱ་ལུ་ཐོན་སྐྱེད་འདི་ད་འབུམ་གསུམ་གྱི་དོན་ལུ་འདི་ང་བཅས་ཐོན་སྐྱེད་འདི་ཧེ་མ་ལས་ར་གྲུབ་སྟེ་ཡོད་པ་ལགས། ལགས། ད་ཨ་ཙི་རེ་ང་བཅས་ཀྱིས་ཉམས་བཅོས་རེ་འབད་གནས་སྟངས་རེ་འབད་དེ་ལས་ཏེ་ཊུ་རི་ཛམ་གྱི་པྲོ་ཌག་འདི་ཚུ་གསརཔ་བཟོ་ནི་འདི་ཚུ་ང་བཅས་གསརཔ་བཟོ་བཟོ་བ་ཅིན་བཟོ། པ་ད་གནམ་མེད་ས་མེད་ཅིག་གསརཔ་བཟོ་མ་ཚུགས་རུང་ར་འདི་གིས་ང་བཅས་ཀྱིས་ཞབས་ཏོག་ཕུལ་ནི་གི་འདི་མ་པ་ལས་ར་ཧེ་མ་ལས་ར་ཡོད་ཞུ་ནི་ལགས། ལགས། ང་བཅས་ཀྱིས་2019་ནང་ར་ང་བཅས་འབུམ་གསུམ་དང་གཅིག་གི་ང་བཅས་ཀྱིས་ཏེ་ལག་ལེན་འཐབ་ཚུགསཔ་ཅིག། ཏེ་ནཱ་ལས་ཕར་འདི་ང་བཅས་ཀྱིས་ད་གནམ་མེད་ས་མེད་ད་རེས་མ་པ་ནད་ཡམས་ཀྱིས་སྦེ་ལག་ལེན་གནམ་མེད་ས་མེད་ཅིག་ལྟ་བཤལ་ལུ་མེད་རུང་ར་ལཱ་འདི་ཚུ་རུང་འབྲེལ་བ་ཡོད་མི་འདི་ཚུ་གིས་ཁོང་ར་སྒེར་སྡེ་ཁ་ཐུག་ལས་ལཱ་འདི་ཚུ་ཨ་ཙི་རེ་འབད་དེ་ར་འདུག་པ་ལགས། ལགས། སོ་ཨ་ནི་འབདཝ་ད་ལུ་འདི་གི་ཐོན་སྐྱེད་ཀྱི་ཐོག་ལས་འདི་གནམ་མེད་ས་མེད་ཅིག་འདི་ནང་ལུ་ང་བཅས་ཚ་གྱང་མེད། ངོ་མ་འདི་ར་ང་བཅས་ཀྱི་ཚ་གྱང་འདི་ད་གྱངས་ཁ་འདི་ག་དེ་སྦེ་ནཱ་འོང་ཚུགས་ག་ཟེར་བ་ཅིན་དཔེ་འབད་བ་ཅིན་ད་གཅིག་འདི་སྲིད་བྱུས་མས་འགྱུར་བ་མས། གཉིས་པ་འདི་ང་བཅས་ར་ནད་ཡམས་དང་དེ་ལས་སོ་སོ་འདི་ཚུ་གིས་འབད་འཛམ་གླིང་གི་གནས་སྟངས་ཀྱིས་འབདཝ་ད་ལུ་ཨ་ནི་གྱངས་ཁ་འདི་ང་བཅས་ག་དེ་སྦེ་ནཱ་འོང་དགོ་མནོ་མི་ཡོད་རུང་ར་ ག་དེ་སྦེ་ངོ་ཚབ་ག་ཟེར་ཨ་ནི་བཟུམ་འདི་རུང་སྟབས་མ་བདེཝ་ཐོན་པ་ཅིན་ཨ་ནི་ཨིན་ལགས། ལགས་ལགས་ལགས། ད་ཅི་འདི་དམིགས་བསལ་གྱི་དྲི་བ་ཅིག་ཞུ་དགོ་པས། ད་རེས་ཀྱི་གནད་དོན་དང་ཐད་ཀར་དུ་འབྲེལ་བ་ཡོད་ནི་དེ་གིས་ལགས། ང་བཅས་འབྲུག་རྒྱུན་འགྲུལ་མི་ལམ་ཟེར་མི་ཅིག་ན་ཧིང་ཞུ་ཧིང་ལས་ན་ཧིང་ཞུ་ཧིང་ཅིག་ལས་འགོ་བཙུགས་ཏེ་གིས་སྦེ་ཏེ་ན་ཧིང་བཟུམ་ཅིག་འབད་བ་ཅིན་ཨ་ལོ་དག་སྡེ་ཚན་དག་པ་ཅིག་བཟོ་སྟེ་གིས་སྦེ་སྐོར་ར་རྐྱབ་སྟེ་གིས་སྦེ་འགྱོ་ཡི་སྨོ་ལགས། ད་རེས་ལྟ་བཤལ་འོང་སྟེ་གིས་སྦེ་ཟླཝ་བདུན་གྱི་ནང་འཁོད་ནང་ལུ་དེ་ཚུ་ལག་ལེན་འཐབ་མི་ཅིག་ཐོན་ཡི་ག་ཟེར་ལགས། ཏེ་ལག་ལེན་འཐབ་མི་ཅིག་ཐོནམ་འདྲཝ་ཅིག་འབད་བ་ཅིན་ད་རེས་ག་དེ་སྦེ་འགྱོ་ནི་བཟུམ་སྦེ་གཟིགསཔ་མས་ག་ཟེར་ལགས། ཟད་འགྲོ་མ་ཧིང་བཟུམ་ཅིག་བཏང་སྟེ་ལས་འགུལ་སྦོམ་ཤོས་ཅིག་ཨིན་སྨོ་ལགས། ད་ཨ་ནི་ཡང་གནམ་མེད་ས་མེད་ཊེན་སི་པོར་ཊེན་ཊེལ་ཟེར་ང་བཅས་ཨིང་སྐད་ནང་འབད་བ་ཅིན་གནམ་མེད་ས་མེད་ཡོངས་གྲགས་འགྱོ་དེས་ལགས། ལགས། ད་ལྟོ་ང་བཅས་ཀྱི་འཛམ་གླིང་ནང་ལུ་ང་བཅས་ཀྱི་ལྟ་བཤལ་འབྲུག་རྒྱལ་ཁབ་འདི་ལྟ་བཤལ་ནང་ལས་སྦེ་ཨ་ཙི་ཡོངས་གྲགས་འགྱོ་མི་ཅིག་འདི་རུང་ཊེན་སི་པོར་ཊེན་ཊེལ་གྱིས་སྦེ། ལགས། དེ་གི་ནང་ག་ཅི་གི་གསར་ཤོག་ནང་ཨིན་རུང་འདྲ་ཊི་བི་ནང་ཨིན་རུང་འདྲ་གནམ་མེད་ས་མེད་འདྲཝ་མ་འདྲཝ་གི་ནང་ལུ་དར་ཁྱབ་སྦོམ་སྦེ་ར་ཡར་སོ་ཡི་ལགས། ད་འདི་འདི་ང་བཅས་ཀྱི་འདི་གི་ཁེ་ཕན་འདི་ད་དུས་ཅི་མ་ཐོབ་རུང་སང་ཕོད་ཅིག་སྦེ་མ་པ་ལས་ཐོན་འོང་ལགས། འདི་གྱངས་ཁ་འདི་ཨ་ནི་སྦེ་འགྱོ་འོང་པ་ལགས། ད་ཊེན་སི་པོར་ཊེན་ཊེལ་འདི་ཁོ་ར་གིས་ག་དེ་སྦེ་འགྱོ་འོང་ཟེར་བ་ཅིན་འདི་ཡང་གནམ་མེད་ས་མེད་ལེགས་ཤོམ་སྦེ་ར་འགྱོ་འོང་ཟེར་མནོཝ་མས་ལགས། འདི་གི་དམིགས་ཡུལ་འདི་མ་པ་ཨིན་ནི་འདི་ངོ་མ་ཅིག་འདི་ལྟ་བཤལ་འདི་འདི་ནང་ལུ་འདི་གི་ཁེ་ཕན་འདི་ཐོབ། ལགས། དེ་འབདཝ་ད་ངོ་མ་འདི་ར་ང་བཅས་ར་གི་འབྲུག་པའི་གི་མི་སེར་ང་བཅས་ར་ན་གཞོན་འདི་ཚུ་གི་དོན་ལུ་ང་བཅས་ར་གི་དང་ཕུ་གི་ལམ་འདི་བཀྲ་ཤིས་སྒང་དང་ཧཱ་གི་བར་ན་གི་ཧེ་མ་རྒྱུན་འགྲུལ་འབད་ཡོད་མི་འདི་ཉམས་ཡར་སོ་པ་ལགས། ལགས། ཨ་ནི་གཞི་བཙུགས་འབད་འོང་ལས་ང་བཅས་ར་གཅིག་འདི་ང་བཅས་ར་གི་རྒྱལ་རབས་འདི་ལོག་སྟེ་རི་ཝའིབ་འབདཝ་མས་ལགས། གཅིག་འདི་ཨ་ནི་སྦེ། གཉིས་པ་འདི་ཨ་ནི་ལུ་བརྟེན་ཏེ་སྦེ་འདི་ག་དེ་སྦེ་འབད་ནི་སྨོ་ཟེར་བ་ཅིན་ང་བཅས་ར་གི་སློབ་ཕྲུག་འདི་ཚུ་ཨིན་རུང་འདྲ་ང་བཅས་ར་འབྲུག་པའི་མི་སེར་འདི་ཚུ་འདྲ་འདི་ནང་ལུ་རྒྱུན་འགྲུལ་འབད་ནི་གི་གོ་སྐབས་ཕུལཝ་མས་པ་ལགས། ད་འབྲུག་པའི་མི་སེར་ཚུ་འབད་ཡང་འབད་འོང་མས་ཟེར་ཞུ་ནི་ལགས། ད་ཐག་རིང་སར་འབད་མ་ཚུགས་ར་ང་བཅས་ར་དཔེ་འབད་བ་ཅིན་མར་སེམས་རྟོགས་ཁ་ལས་ཡར་ལྡོག་ཕྱོགས་ཁ་ལུ་འགྱོ་མི་འདི་ང་ཁྲེ་ཁྲེ་ར་དགོངམ་མས་ལགས། ཊེན་སི་པོར་ཊེན་ཊེལ་གྱི་ཨ་ནི་སི་ཊེ་ཆ་འདི་ནང་ལུ་ང་བཅས་འབྲུག་པའི་མི་སེར་ལེ་ཤ་འགྱོ་དེས་ཟེར། ད་ཕྱི་ཁ་གི་མི་འདི་ཚུ་འདི་འདི་ནང་ལུ་ད་དུས་ཅི་གི་ནང་ལུ་འདི་ང་བཅས་ཀྱིས་ད་ལྟོ་གནམ་མེད་ས་མེད་ད་ཅི་གྱངས་ཁ་ད་བསྡོམས་ཀྱིས་ང་ཕུལ་ཡི་སྨོ་ལགས། ད་36,000་36 ནང་ལས་འདི་ནང་ལས་ག་དེམ་ཅིག་འགྱོ་ཡི་ཟེར་བ་ཅིན་ད་ཡོདཔ་ཅིག་400 500་ད་ཅིག་མར་འགྱོ་འོང་ལགས། ད་གྱངས་ཁ་འབད་བ་ཅིན་ད་ལྟོ་ཉུང་ཀུ་སྦེ་ར་སྡོད་ཡི། དེ་འབདཝ་ད་འདི་གིས་གོ་ལེ་གོ་ལེ་སྦེ་ཤུལ་ལས་མ་འོངས་པ་ནང་ལུ་འདི་ཊེན་སི་པོར་ཊེན་ཊེལ་གྱིས་འདི་ང་བཅས་རྒྱལ་ཁབ་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་ཡོད། ལྟ་བཤལ་ནང་ལུ་ཁེ་ཕན་ཡོད་ཙམ་ཅིག་མེན་པར་ང་བཅས་ར་རྒྱལ་ཁབ་ཀྱི་རྒྱལ་རབས་དང་ང་བཅས་ར་གི་ལམ་ལུགས་སྲོལ་དེ་ལས་མ་ཚད་ཁེ་ཕན་ངོ་མ་འདི་ར་ང་བཅས་ཀྱི་ཊེན་སི་པོར་ཊེན་ཊེལ་ནང་ལུ་བསྡོམས་ཀྱིས་རྒེད་འོག་འབད་བ་ཅིན་རྒེད་འོག་25་དེ་ཅིག་བཅའ་མར་གཏོགས་ཏེ་ཡོད་ལགས། ལགས་ལགས། རྫོང་ཁག་བདུན་དེ་ཅིག། ཨ་ནི་རྒེད་འོག་ནང་ཡོད་མི་གི་མི་སེར་འདི་ཚུ་གི་ཀོ་མིའུ་ནི་ཊི་ཁོང་ཁེ་ཕན་ཐོབ་ལགས། ག་ཅི་སྨོ་ཟེར་བ་ཅིན་མི་རྒྱུན་འགྲུལ་འབད་མི་འདི་ཚུ་ག་ར་ཨ་ནི་ནང་ཁོང་གི་མི་སྡེ་ནང་ལས་སྦེ་བཙག་འགྱོ་དགོ་པ་ལགས། ལགས། སོ་ཨ་ནི་དམིགས་ཡུལ་འདི་ཚུ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། ད་ན་ཧིང་བཟུམ་ཅིག་འབད་བ་ཅིན་ང་ར་གིས་དྲི་ལན་གྱི་གོ་སྐབས་ཅིག་ནཱ་ལུ་ཕུལ་འབདཝ་ད་ལུ་ད་ལྟོ་དུས་རྒྱུན་དུ་ཏེ་འཛིན་སྐྱོང་འཐབ་མི་འདི་ཨིན་པ་ཅིན་ལས་དོན་འགན་འཛིན་འབད་མ་ཚུགས་ཟེར་ལགས། ད་རེས་བཟུམ་ཅིག་འབད་བ་ཅིན་འདི་འཛིན་སྐྱོང་འཐབ་མི་ཅིག་ག་གིས་སྦེ་ ད་ལྟོ་མ་པ་ང་བཅས་ཀྱིས་ཐད་རི་བ་རི་སྦེ་འདི་དེ་སྦེ་མ་འགྱོ་རུང་ར་ད་ལྟོ་ང་བཅས་ཀྱིས་གནས་སྐབས་ཅིག་ལུ་རུང་བདེ་སྲུང་ལུ་སྦེ་རྩིས་སྤྲོད་དེ་ཡོད་ཟེར་ཞུ་ནི་ལགས། ལགས། བདེ་སྲུང་ལྟ་བཤལ་ནང་ཟེར། བདེ་སྲུང་ནང་ལུ་རུང་ལྟ་བཤལ་ཟེར་ཡོད་པ་ལགས། བདེ་སྲུང་ལྟ་བཤལ་ཟེར། ལགས། ད་ལྟོ་ང་བཅས་ཀྱིས་གནས་སྐབས་ཅིག་གི་དོན་ལུ་ད་ལྟོ་མ་པ་ཐག་འདི་མ་བཅད། ད་ཅི་ང་བཅས་ཊེན་སི་པོར་ཊེན་ཊེལ་ཟེར་མི་པྲོ་ཇེཀཊ་ཨོ་ཕིསི་ཡོད། ཨ་ནི་པྲོ་ཇེཀཊ་ཨོ་ཕིསི་འདི་རམ་འགྱོ་བའི་སྒང་ལས། ལགས། ཏེ་ད་ལྟོ་ང་བཅས་གནས་སྐབས་ཅིག་གི་དོན་ལུ་ལྟ་བཤལ་བདེ་སྲུང་ལྟ་བཤལ་ལུ་རྩིས་སྤྲོད་དེ་ཡོད་ཟེར་ཞུ་ནི་ལགས། ད་ལྟོ་ལགས་ལགས། ཁོང་གིས་སྦེ་ལྟ་དོ། དེ་འབདཝ་ད་འདི་དེ་སྦེ་ར་འགྱོ་འོང་ག་ག་དེ་སྦེ་ཐད་རི་བ་རི་སྦེ་ང་བཅས་ད་ལྟོ་ང་གིས་ཞུ་མི་ཤེས་ཟེར་ཞུ་ནི་ལགས། ང་བཅས་ར་ལྟ་བཤལ་གོང་འཕེལ་གྱི་སྲིད་བྱུས་འདི་ཨིནམ་འདྲཝ་ཅིག་འབད་བ་ཅིན་རིན་ཐང་ཆེ་བ་དང་གྱངས་ཁ་ཉུང་བ་འདི་ཨིན་པས་ཟེར་ལགས། གཞི་འདི་གུ་བཟུང་སྟེ་གིས་སྦེ་ད་རེས་རྒྱལ་ཁབ་ཀྱི་གནས་སྟངས་དང་འཛམ་གླིང་གི་འཕོ་འགྱུར་དང་འཁྲིལ་ཏེ་གིས་སྦེ་ལས་ཁུངས་དང་གཞུང་གི་ཁ་ཐུག་ལས་ཏེ་འགྱུར་བ་འདི་ཚུ་ཡང་སྦོམ་སྦེ་ར་གནང་འབད་མི་འདི་གིས་རིན་ཐང་ཆེ་བ་དང་གྱངས་ཁ་ཉུང་བའི་གི་གཞི་རྩ་འདི་གྲུབ་ཚུགས་ཟེར་མི་ཅིག་ནཱ་ལས་ཨ་ནི་ཅིག་གསན་གནང་ཟེར་ལགས། མཇུག་ཅིག། ད་ང་འབད་བ་ཅིན་ངེ་གི་ད་ལན་འདི་ནཱ་གི་དྲི་བ་ད་ག་དེ་སྦེ་ཞུ་ནི་མས་ཟེར་བ་ཅིན། ལགས། གྲུབ་ཚུགསཔ་དང་མ་ཚུགསཔ་ཀྱི་མེན་ཟེར་ཞུ་ནི་ལགས། ལགས། འདི་གྲུབ་ར་གྲུབ་དགོ་ཟེར་ཞུ་ནི་ལགས། ལགས། འདི་ང་བཅས་ཧེ་མ་ལས་ར་འདི་གཞི་བཙུགས་འབདཝ་མས། 1974 ལས་ང་བཅས་ཀྱིས་འདི་ལྟ་བཤལ་འདི་འགོ་བཙུགས་པའི་སྒང་ལས་སྲིད་བྱུས་འདི་འདི་བརྩམས་ནུག། ལགས། 2019 ལུ་ལྷོད་པའི་སྒང་ལས་ཉམས་ཡར་སོ་ནུག་སྨོ་ཤིག་ལགས། ད་ང་བཅས་འགྱུར་བ་འདི་འབདཝ་ད་ད་ཅི་ང་ཞུ་དོ་བཟུམ་སྦེ་ཨ་ནི་ལོག་སྟེ་ར་ང་བཅས་འདི་འདྲ་བཟོ་ནི་ཨིན། ནཱ་ལས་ཕར་འགྱོཝ་ད་འདི་འདི་གིས་འདི་མ་པ་ལས་འགྲོ་བའི་ཚུགས། འདི་དར་ཁྱབ་སྦེ་ཡོངས་གྲགས་སྦེ་འགྱོ་འོང་། དེ་མ་ཚད་ནཱ་གནས་ཚུལ་གསུམ་པའི་ཅིག་ཞུ་བ་ཅིན་རྒྱལ་ཁབ་སོ་སོ་འདི་ཚུ་གིས་ད་ལྟོ་ང་བཅས་ཨ་ནི་སྲིད་བྱུས་ལུ་གནམ་མེད་ས་མེད་ཡིད་ཆེས་ཏེ་ཡོད་པས་ལགས། ཁོང་གིས་མང་ཤོས་ཅིག་གིས་ར་དེ་སྦེ་སླབ་སྟེ་ཡོད། ད་མང་ཤོས་མེན་མ་མེན། ང་བཅས་ཀྱི་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་རྒྱུན་ནཱ་ལས་ཕར་འབདཝ་ད་རྒྱལ་ཁབ་ཅིག་གིས་འབད་བ་ཅིན་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་སྲིད་བྱུས་འདི་མ་འདྲཝ་ཅིག་སྦེ་ར་འདུག། ནཱ་ཡང་ཨ་ནི་གིས་ཐོན་ནི་མས་ཟེར། ང་བཅས་ཁོང་བཟུམ་སྦེ་འབད་དགོ་པས་ཟེར་མི་ད་ལྟོ་ཕྱེད་འགོ་བཙུགས་དོ་ལགས། ང་བཅས་ཀྱི་སྲིད་བྱུས་འདི་ང་བཅས་ཀྱི་སྲིད་བྱུས་ཀྱི་ཨ་ནི་ཝརཌ་འདི་ཡུཛ་འབདཝ་མས་ཟེར་ཞུ་ནི་ལགས། ཕྱེད་ཀྱིས་ཧའི་ཝེ་ལུ་ལོ་ཝོ་ལུམ་ཟེར་ཨ་ནི་བཟུམ་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་སྲིད་བྱུས་འདི་མ་པ་ལས་ར་ང་བཅས་ཀྱིས་འདི་འབད་ཚུགསཔ་དང་མ་ཚུགསཔ་ཀྱི་འདི་ལོ་རྒྱུས་མེན། འབད་ར་འབད་དགོ། འདི་འབད་ཡང་འབད་ཚུགས་ཟེར་ར་འབད་འབད་ཚུགསཔ་སྦེ་ར་གཏང་དགོ་ཟེར་ང་རའི་ཁ་ཐུག་ལས་ཨ་ནི་ཞུ་ནི་ལགས། ལགས་ལགས། ད་ ད་ད་རིས་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་ཏེ་ང་ར་གིས་དྲི་བ་ཞུ་མི་འདི་ཚུ་ཡང་མ་བཏུབ་བཏུབ་སྦེ་ར་གསན་གནང་སྟེ་ས་ལགས། ཏེ་ང་ར་གི་ཁ་ཐུག་ལས་འབད་བ་ཅིན་ད་རིས་ཀྱི་ལས་རིམ་ནང་ལུ་རེ་བ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་ཡུན་བརྟན་གོང་འཕེལ་གྱི་འཐུས་བསྒྱུར་བཅོས་གནང་མི་འདི་གུ་ད་རེས་ལག་ལེན་དངོས་སུ་སྦེ་འཐབ་འགྱོཝ་ད་ལུ་དེ་ནང་ལུ་དབྱེ་བ་གཉིས་སྦེ་འགྱོ་མི་འདི་གུ་ལུ་དཔའ་བཅམ་ཅིག་ཟེར་ཨིན་རུང་ཡང་ནཱ་ལས་གྲ་སྒྲིག་མེདཔ་སྦེ་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། མཇུག་ཅིག་ནང་ལུ་ང་གིས་དྲི་བ་ནང་འགབ་མ་ཚུགས་པའི་གི་གནད་དོན་རེ་གསུང་ནི་ཡོད་དགོངས་ག་མི་ཤེས་ལགས། ད་ཅི་ང་འཕྲོ་མཐུད་དེ་གོ་སྐབས་ཤ་ར་ར་ཕུལ་མ་ཚུགས་པར་ནཱ་ལས་སྐྱེལ་བཅད་དགོཔ་ཐོན་ཅི་ལགས། འཕྲོ་མཐུད་དེ་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ངོ་མ་དེ་ར་ཨ་ནི་ལགས། High value low volume རིན་ཐང་ཆེ་བ་གྱངས་ཁ་ཉུང་བ་གི་སྲིད་བྱུས་འདི་ང་བཅས་ཀྱིས་ལག་ལེན་སྦོམ་སྦེ་ར་འཐབ་ནི་གི་དམིགས་ཡུལ་ཨིན། ལགས། ད་ཨ་ནི་འཐབ་ནི་གི་དོན་ལུ་མ་པ་ཨིན་ནི་འདི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ལགས། མ་དེ་བ་ཁག་ཆེ་ཤོས་འདི་ང་བཅས་ར་མི་སེར་འདི་ཚུ་ཨིན་ལགས། ང་བཅས་མི་སེར་འདི་ཚུ་དཔེ་འབད་བ་ཅིན་ང་བཅས་ར་གི་ད་ལྟ་བཤལ་གྱི་ལམ་སྟོན་པ་མས་གའིཌ་མས་ཧོ་ཊེལ་ནང་ལཱ་འབད་མི་འདི་ཚུ་མས། ད་ང་བཅས་ར་མི་སེར་སྤྱིར་བཏང་གི་མི་སེར་འདི་ཚུ་མས། ལྟ་བཤལ་པ་འདི་ཚུ་གཅིག་ཁར་འབྲེལ་བ་འཐབ་པའི་སྒང་ལས་ང་བཅས་ཁོང་དང་གཅིག་ཁར་ག་དེ་སྦེ་ཚུལ་དང་ལྡན་ཏོག་ཏོ་སྦེ་འབད་ནི་ཨིན་ན། ཁོང་ལུ་གནམ་མེད་ས་མེད་ཅིག་ང་བཅས་ཀྱིས་ད་དཔེ་འབད་བ་ཅིན་རུང་ལྟ་བཤལ་པ་གནམ་མེད་ས་མེད་ཡོངས་གྲགས་ཅིག་མི་ཡོད་མི་གི་མགྱོནམ་འདི་འོང་པ་ཅིན་ད་དཔེ་འབད་བ་ཅིན་གའིཌ་འདི་ཚུ་ཨིན་པ་ཅིན་ཁོང་དང་གཅིག་ཁར་པར་བཏབ་ནི་ལོ་ཡར་ལོ་མར་ལོ་ཟེར་དེ་སྦེ་མེན་པར་འབྲུག་རྒྱལ་ཁབ་འདི་གནམ་མེད་ས་མེད་མ་འདྲཝ་ཅིག་སྦེ་ར་ཨིན་ཟེར། ཁོང་ནཱ་འོངམ་ད་ལུ་ཝའི་རྒྱལ་ཁབ་སོ་སོ་བཟུམ་སྦེ་མེན་མེན་མས་ཟེར། ཨ་ནི་འབདཝ་ད་ཨ་ནི་འདི་ར་ག་ཅི་གུ་ག་ཅི་ཁག་ཆེ་ཟེར་ང་བཅས་མི་སེར་འདི་ཚུ་གིས་སྤྱིར་བཏང་གི་ཏེ་ཧེ་མ་ཡང་དེ་སྦེ་སླབ་དོ། ཁོང་གིས་འབྲུག་རྒྱལ་ཁབ་ནང་ཁྱོད་ག་ཅི་དགའ་ཡི་ཟེརཝ་ད་ལུ་ཝའི་ང་བཅས་ནཱ་འབྲུག་པའི་མི་སེར་འདི་ཚུ་ལེགས་ཤོམ་འདུག་ཟེར། ལགས། ཨ་ནི་ཧེ་མ་ཡང་མ་པ་ང་བཅས་ལེགས་ཤོམ་འདུག། དེ་འབདཝ་ད་ནཱ་ལས་ཕར་འགྱོཝ་ད་ལུ་ཨ་ཙི་འདི་ཉམས་ནི་གི་ཉེན་ཁ་འདུག་ཟེར་མནོཝ་མས་ལགས། ཨ་ནི་ལོག་སྟེ་ར་ང་བཅས་ཀྱིས་སྒྲིང་སྒྲི་སྦེ་ར་བཟུང་ཞིནམ་ལས་སྦེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནཱ་འོངམ་ད་ལུ་ང་བཅས་ཀྱིས་མགྱོནམ་བཟུམ་སྦེ་འབད་ཁོང་ལུ་གནམ་མེད་ས་མེད་གུས་ཞབས་ཀྱི་ཐོག་ལས་སྦེ་ག་ཏེ་ཨིན་རུང་ར་དཔེ་འབད་བ་ཅིན་ང་བཅས་ཚེས་བཅུ་ནང་ལས་ཕར་ཨིན་རུང་ར་ད་ཅི་ང་བཅས་སྤ་རོ་ཚེས་བཅུ་ནང་ལས་དེ་སྦེ་ལོ་རྒྱུས་གོ་ཡི་ལགས། ལགས། རུང་ལྟ་བཤལ་པ་འདི་ཚུ་འོངམ་ད་ལུ་ཁོང་ཕར་ལྟ་ནི་གི་གོ་སྐབས་མ་ཐོབ་ཟེར། དེ་འབདཝ་ད་ལུ་ང་བཅས་ཀྱིས་ས་གོ་འདི་བྱིན་ཅིག་ཁོང་ལུ་བྱིན་ཟེར་དེ་སྦེ་ཞུཝ་མེན། དེ་འབདཝ་ད་ཚུལ་དང་ལྡན་ཏོག་ཏོ་སྦེ་ཝའི་ཁོང་ཡང་རུང་མགྱོནམ་སྦེ་འོང་མི་མས། ང་བཅས་འབྲུག་ང་བཅས་ར་གི་རྒྱལ་ཁབ་ཀྱི་མགྱོནམ་ཅིག་མས། ང་བཅས་ཀྱི་མགྱོནམ་མས། ཁོང་ཡང་ནཱ་ཚེས་བཅུ་མཇལ་བར་འོང་དོ་མས་ཟེར་ཨ་ཙི་རེ་ང་བཅས་ཀྱིས་ཁོང་ལུ་ས་གོ་རེ་བཟོ་བྱིན་སྦེ་འབད་བ་ཅིན། ལགས། དཔེ་འབད་བ་ཅིན་ཨ་ནི་ཞུ་ཡི་ལགས། ཏེ་ཨ་ནི་བཟུམ་སྦེ་ང་བཅས་ལམ་ལྟ་དང་ཕྱད་དེ་ཨིན་རུང་ར་ལྟ་བཤལ་པ་འདི་ཚུ་ལུ་སྟབས་མ་བདེཝ་རེ་ཡོད་པ་ཅིན་ཆ་རོགས་འབད་ནི་ཨིན་རུང་ར་ང་བཅས་ར་ལམ་སྟོན་པ་འདི་ཚུ་ཁག་ཆེ་ལགས། ངོ་མ་འདི་ར་ཁོང་ལུ་ང་བཅས་གསོལཝ་བཏབ་དགོ་པས། ལམ་སྟོན་པ་འདི་ཚུ་གིས་ཊུ་རིསི་གའིཌ་འདི་ཚུ་གིས་ཁོང་གི་ཁ་ཐུག་ལས་ཚུལ་དང་ལྡན་ཏོག་ཏོ་སྦེ་འབད་དགོཔ་གནམ་མེད་ས་མེད་ཁག་ཆེ། ང་བཅས་བྷུ་ཊཱན་འདི་high value low volume exclusive destination ཟེར་མི་ངོ་མ་འདི་ར་ང་བཅས་རང་བཞིན་གནས་སྟངས་འདི་ཚུ་གིས་ཅང་མེན་ཟེར་ལགས། རང་བཞིན་གནས་སྟངས་ང་བཅས་བཟུམ་འབད་མི་འདི་རྒྱལ་ཁབ་སོ་སོ་ནང་ལེ་ཤ་ཡོད་ལགས། ངོ་མ་འདི་ར་ང་བཅས་མི་སེར་འདི་ཚུ་གིས་ག་དེ་སྦེ་ང་བཅས་ལག་ལེན་འཐབ་མི་འདི་ཚུ་གིས་ཁོང་དང་གཅིག་ཁར་ལག་ལེན་ག་དེ་སྦེ་འཐབ་ཨིན་ན། ཁོང་ནཱ་མ་འདྲཝ་སྦེ་ཕིལ་འབད་དགོ་པས་ལགས། ལགས། ཧེ་མ་དེ་སྦེ་འབད་དེ་འདི་ཨ་ཙི་ཉམས་འགྱོ་དོ་བཟུམ་སྦེ་ང་ར་མནོཝ་མས། ཨ་ནི་འདི་ང་བཅས་ལོག་སྟེ་ཤུགས་བཏོན་དགོ་པས། འབད་བ་ཅིན་ང་བཅས་ཀྱི་high value low volume འདི་ཐད་རི་བ་རི་ར་ཨིན་ཟེར་ཨ་ནི་ཞུ་ནི་ལགས། ལགས་སོ། ཨ་ནི་བཀའ་དྲིན་ཆེ་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་ཏེ་གིས་སྦེ་མ་བཏུབ་བཏུབ་སྦེ་གསན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལས་རིམ་གཟིགས་མི་ཚུ་གིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ལྟ་བཤལ་གྱི་སྲིད་བྱུས་བསྒྱུར་བཅོས་གནང་མི་གི་ཐད་ཁར་ལུ་ཏེ་ང་ར་གི་དྲི་བ་བཟུམ་ཅིག་འབད་བ་ཅིན་སྟབས་བདེཝ་མ་བདེཝ་ཡོད་པའི་གི་ལོ་རྒྱུས་ལེ་ཤ་ཞུ་ཡི། ཨིན་རུང་ར་ནཱ་ལས་སྟབས་བདེ་ཏོག་ཏོ་ཡོདཔ་སྦེ་གསུངས་དེས་ཟེར་ཞུ་ནི། ཨིན་རུང་དེ་ལས་བརྟེན་ཏེ་གིས་སྦེ་རྗེངམ་ཕོག་མི་ལ་ལུ་ཅིག་བརྗེད་ངས་ཤོར་ཤོར་ས་ར་ཡོད་ཟེར་ལགས། ཏེ་ང་བཅས་ར་གི་ཁ་ཐུག་ལས་གོ་སྐབས་ཕུལ་འོང་ལགས། ནཱ་བུ་བཅའ་མར་གཏོགས་ནི་ཨིན་པ་ཅིན་དྲི་ལན་གྱི་གོ་སྐབས་ང་བཅས་ཀྱི་ཁ་ཐུག་ལས་ཕུལ་གེ་ཟེར་ཞུ་ནི། དེ་དང་ཆ་འདྲཝ་སྦེ་ད་རེས་ལྟ་བཤལ་གྱི་གནས་ཚད་ཅིག་ག་དེ་སྦེ་ཡོད་ག་ཡོངས་ཁྱབ་མདོ་ཆེན་གྱི་ཁ་ཐུག་ལས་གསན་གནང་ཡི། དེ་གུ་རིགས་བསྒྲེས་ཏེ་གིས་སྦེ་མ་འོངས་པའི་ནང་ལུ་ཏེ་ལྟ་བཤལ་གོང་འཕེལ་གྱི་སྲིད་བྱུས་འདི་ཚུ་ལག་ལེན་དངོས་སུ་སྦེ་འཐབ་འགྱོཝ་ད་ལུ་གཞི་རྟེན་མཐུན་རྐྱེན་དང་ནཱ་ལས་ཕར་གྱི་ཞབས་ཏོག་གི་རིམ་པ་ཚུ་ཡང་ག་དེ་སྦེ་ཕུལ་ནི་ཚུ་ཡང་འཆར་གཞི་མ་བཏུབ་བཏུབ་སྦེ་འདུག་ཟེར། ཏེ་འཆར་གཞི་དང་འཁྲིལ་ཏེ་ར་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR code འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR code འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR འདི་ལག་ལེན་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་མི་སྐྱེས་ལོ་18་ཡན་ཆད་འབད་མི་ཚུ་གིས་སྤ་རོ་OSO་ལག་ལེན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུའི་དཔེ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བཞི་པའི་སྤྱི་ཚེས་18་ཀྱི་ནང་འཁོད་གློག་འཕྲིན་ཁ་བྱང་fdorji5@gmail.com ནང་ལུ་བཏང་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བདེ་བ་ཐང་ཞབས་ཏོག་ལྟེ་བའི་ས་ཁོངས་ནང་ལུ་ས་ཆ་གླ་ཁར་ལེན་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་བཞི་པའི་སྤྱི་ཚེས་14་གི་ནང་འཁོད་ཁྲོམ་སྡེ་ཡིག་ཚང་ལྟེ་བའི་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་གཟིགས་གནང་ཟེར་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021་དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787་དང་33་ཀླད་ཀོར་788་ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨོཾ་སྭསྟི། འགྱུར་མེད་སེམས་ཀྱི་གནས་ལུགས་ཕྱག་རྒྱ་ཆེ། རང་བབས་རང་ངོ་ཤེས་པའི་ཉམས་ལེན་གྱིས། ཟུང་འཇུག་གྲུབ་པའི་ས་ལ་གཤེགས་མཛད་པ། འདྲེན་མཆོག་ཨོ་རྒྱན་བསྟན་འཛིན་ཞབས་བརྟན་གསོལ། སྐུ་བཞི་སེམས་ལ་རྫོགས་པའི་བྱིན་ཆེན་གྱིས། སྐལ་ལྡན་གདུལ་བྱའི་ཚོགས་ཀྱི་རྒྱུད་སྨིན་ཏེ། ཅི་བཞེད་ཀུན་འགྲུབ་ལམ་བཟང་སྟོན་བཞིན་དུ། གསང་གསུམ་རྡོ་རྗེའི་ངོ་བོ་ཞབས་བརྟན་གསོལ། དེ་ལྟར་གསོལ་བཏབ་བསླུ་མེད་རྟེན་འབྱུང་མཐུས། བདག་ཅག་རང་བཞིན་ཡོངས་ཤེས་རྣལ་འབྱོར་མ། སྣང་སྲིད་བླ་མར་ཤར་བའི་མོས་གུས་ཀྱིས། འཕོ་ Kuzuzangpo, I'm Chuni Zuk Selden with the news in English. In the headlines. The Department of Tourism is outsourcing the management of roadside amenities like restrooms to a private firm starting this year. Transporters, contractors and residents in Phuentsholing get diesel fuel after 4 days today. And a 12-day Trans-Bhutan Trail walk raises over 500,000 US dollars for the Chokyi Traditional Art School. The country reopened its border gates for tourists in September last year after a gap of over 2 years. However, providing the visitors basic amenities such as clean environment and hygienic restrooms are still a concern as per the Department of Tourism. In order to ensure that the visitors have access to clean restrooms and other basic infrastructure, the department outsourced the management of the roadside amenities, starting with restrooms, to a private firm on a pilot basis beginning this year. The firm currently manages two restrooms along the Phajoding Trail in Thimphu. This restroom is located along the Phajoding hiking trail in Thimphu. It is being managed by Protouch, a private cleaning and property management firm. This was the condition of the restroom before the firm took over its management in January this year. The firm also manages another restroom along the same trail. གདོང་ལེན་སྦོམ་ཤོས་སྦོམ་ཤོས་འདི་ར་ང་བཅས་ཀྱི་ཕྱགས་སྙིགས་འདི་མས་ལགས། ང་བཅས་ཀྱི་ཨ་ནི་ལཱ་འདི་དབྱིན་ཟླ་དང་པ་གི་ཟླཝ་ཕྱེད་ལས་འགོ་བཙུགས་ཅི་པ། The biggest problem is the garbage. We began our work in mid-January. We picked up waste and collected more than 60 kilograms of plastic waste so far. My humble request is for the public to be mindful of their waste. ང་བཅས་ཀྱི་གསོལ་འདེབས་ཟེར་རུང་འབྲུག་མི་ཡོངས་ཀྱིས་རང་གི་ཕྱགས་སྙིགས་འདི་ད་ཧེ་མ་ལས་སླབ་ས་ལས་འདུག་རང་གིས་བདག་འཛིན་འབད་གནང་ཟེར་སླབ་མི་ཅིག། After the renovation and cleaning of the trail, the firm compiled experiences and suggestions from some of the visitors. We spent 4 days in the mountains and 3 nights, and to come back down and to find a toilet like this is quite special. Quite a treat. The only suggestion I have is that somebody tells people to stop throwing the small pieces of plastic. We need to tell people that this is not meant to live in the mountains. It's very good. I did not expect to find in our country and also where we live in Hong Kong, we don't have something like this. Actually, It's very clean. So it's very clean, very good. And There's water, there's soap, yes, paper, water, soap, everything. Actually, very, very good. Yes. I'm surprised. Yes, almost. Impressed. Impressed. The company has also collected more than 60 kilograms of waste and recorded more than 400 people traveling through the trail between February and March this year alone. With the upward revision of the Sustainable Development Fee to 200 US dollar per person per night, the need to provide tourists with high-end infrastructure and services has become vital. According to the Department of Tourism, this is to protect and promote exclusivity and to provide a positive experience for the visitors. According to the Director General of DOT, the complaints from the tourists to date are all in regard to improper waste management and unhygienic restrooms. ད་ཕོར་མ་ལི་ཀོམ་པི་ལེན་ཟེར་འདི་ང་བཅས་ཀྱིས་མ་པ་ཨ་ཙི་རེ། We received some complaints about it from the tourist. Before the pandemic, we used to carry out exit surveys from tourists. When the tourists leave the country after their visit, and all of them has an issue with the cleanliness of the restrooms and waste management. It has just been around 6 months after Bhutan reopened its borders to tourists. After another 6 months, we will be conducting the exit survey. Another 6 months, དེ་ལས་ང་བཅས་ཨེག་ཛིཊ་སར་ཝེ་འབད་འོང་ལགས། He added that the issues of these amenities arise due to the carelessness of the public. ང་བཅས་ག་ར་གིས་ཆབ་གསང་འདི་ང་བཅས་ར་གིས་ཆབ་གསང་འབད་ཚར་ཞིནམ་ལས་ལག་ལེན་འཐབ་ཚར་ཞིནམ་ལས་སྦེ། If the public is mindful of their waste and proper flushing of the restroom after use, we don't have to hire people to take care of such amenities. The poor and unhygienic condition of the restroom is not caused by the tourist. It is the public here who fails to keep it clean. འདི་ནང་ལག་ལེན་འཐབ་ད་ལུ་འཐུས་འདི་ང་བཅས་ར་འབྲུག་པའི་མི་སེར་འདི་ཚུ་གིས་ར་འཐུས་ཤོརཝ་ཨིན་མས་ཟེར་མནོཝ་མས་ལགས། The Department of Tourism said that if the pilot project bears positive outcomes, they will hand over the government toilets in the country to private firms like Protouch. They added that providing clean restrooms and a clean environment to our visitors is an obligation. Changa Dawa, BBS News. Fuel stations in Phuentsholing have been running short of diesel for the last few days. This has left several vehicles stranded and has also affected the construction works in the town. A few officials in the fuel depots said although they have been receiving fuel almost every day, shortage in other depots incurred more pressure on them. However, fuel depots started receiving trucks carrying diesel earlier this evening. And to know more about the developments in Phuentsholing, we have our reporter Kinley Dem live on Zoom with us. Okay, I just heard that we have lost the connection with Kinley Dem, who is in Phuentsholing, and hopefully we'll be able to get in touch with her later. But for now, oh, okay, so she's there, right? Okay, so I believe we have her now. So Kinley, can you hear me? Yes, yes. Oh. All right, great. Kinley, thank you for joining us. Kinley, I believe the trucks have come to Phuentsholing now carrying the fuel, and specifically diesel. Mo, how are things down there currently? Okay, so earlier in the afternoon when I went around the town to check if the stations had enough diesel, I came to know that all the fuel stations, they were running out of diesel. So officials there told me that they would be getting diesel by evening today, and yes, they did get diesel. Right now, I'm here at Dashi fuel station, and the officials here told me that they got about 40,000 liters of diesel. And when I asked them if this particular amount would be enough or sufficient to meet the demand, they said that in the past few hours they have used about 5,000 liters. And similarly, when I talked with the officials from the fuel station in Tamchon, they told me that they received about nearly 50,000 liters of fuel, out of which 15,000 liters of diesel has been dispatched to the fuel station here in Phuentsholing, and the rest of the fuel has been dispatched to other stations across the country now. Kinley, this is great news, and we can see behind you that there's a queue of cars waiting to fuel up more. So why was the shortage though? What led to the shortage of diesel? Okay, although there are several reasons. There are several reasons, and the number one reason the officials were saying is because of the delayed payments. Well, when we say delay in payment, it's particularly to do with RTGS, where the payments have to go to the Royal Monetary Authority. So through RMA, the payments are then made to the relevant companies there in India, after which the companies then dispatch fuel. So when I asked them why there was this delay in making the payments, they said that it's literally to do with the past few days being weekend holidays. And then another reason they claim is increase in demand. Like during the COVID-19 pandemic, we have seen a huge surge in price of fuels almost every time. So now, recently, when the fuel price dropped, officials here claim that the demand suddenly increased. They also said that the particular amount they once used to import is now not sufficient to meet all the demand. And then some of the stations have already started procuring or importing more amount of fuel compared to the past amount. All right. And my final question, Kinley, it seems the supply of petrol hasn't been disrupted. It's been as usual. So why is the shortage only for diesel? Because I'm sure the fuel suppliers pay for both diesel and petrol at the same time, the same way. Yes, when I asked them, they said that they import both diesel and petrol together, or else as per the need or demand here in the market. Now, the question of why there is shortage with diesel and not with petrol is because if we look at our everyday life, it's like diesel has more usage compared to petrol. Like if you look at construction sites or construction work, all the machineries, big machines involved in the construction works of site, they use diesel in it. And another reason is because all the heavy vehicles, like trucks and all, they use diesel in it. And when it comes to petrol, it's only the light and medium vehicles. So they say that it's because in our everyday life, day-to-day life, the usage of diesel is comparatively more than petrol. Yes, thank you so much, Kile, for joining us and for this report. And for the viewers, we have compiled a story from Phuentsholing about this, so please take a look, la. The four fuel depots in Phuentsholing town ran out of diesel today. Officials at the fuel depots says delays in payment to the Indian counterparts has led to the shortage. On the other hand, some officials said they imported fuel from India in the past days, but high demand has led to the shortage. Meanwhile, the people said they have been unable to get diesel from these depots for about 4 days now. ང་བཅས་འདི་ཨ་རྟག་ར་ནཱ་ལས་ང་བཅས་ཨ་ནི་སི་མེནཊ་དང་ཚུ་ནཱ་ཕུན་ཚོགས་གླིང་ལས་འབག་ཡར་ཐིམ་ཕུག་ We come here and take cement to Paro and Thimphu. This time, due to the shortage of fuel, I have been stranded here for about 4 days. We have no fuel in the vehicle, and the vehicle cannot even start. No BODs here have fuel, and we are facing a lot of problems. ཧ་བ་འཐེན་ནི་མེད་པས་པས། ད་ནཱ་བི་ཨོ་ཌི་ག་ཏེ་མ་ཧོ་མེད་པར་ད་གནམ་མེད་ས་མེད་དཀའ་ངལ་བྱུང་སྟེ་ཡོད་ཟེར་ཞུ་ནི་ལགས། ད་ལྟོ་གོང་ཕབ་སྦེ་མར་ལྷོདཔ་ད་དེ་ཏེ་ང་བཅས་ལ་རྩ་འགེངས་སྦེ་སྦེ། When the fuel price was high, there was no such issue. Now, after the price decreased, we are hoping to work harder, but in a situation like this, it is difficult for us. We are working hard to pay back our loans, but with this kind of situation, we have not been able to get fuel for about 2 or 3 days. རྩ་འགེངས་ཀྱིས་འབད་དོ་ཟེར་དེ་ད་ཨ་ནི་ལུ་ཉིནམ་གཉིས་གསུམ་གསུམ་རེ་ཨ་ནི་མ་ཁོམ་མེད་པར་སྡོད། Similarly, contractors said they had to pause the work after they could not get diesel fuel. མ་ཁོམ་མེད་པ་ནི་ལཱ་ག་ཅི་འབད་མི་ཚུགས་གོ་ཤིག་ལགས། ཨལ་ཀ་ཏར་རྩི་ནང་བཏང་མི་ལུ་འབད་བ་ཅིན་ཉིནམ་རེ་རེ། Considering the weather conditions, we were gearing up for our construction work. We brought in many laborers. For example, in black topping works, we pay the laborers 1,000 ngultrum and we have to pay them every day, irrespective of whether they are working or not. Also, we have to complete our work on time as per the contract signed with the government. ཁོང་གིས་གཅིག་ཧུ་གཅིག་གཉིས་ཧུ་གཉིས་ཁྲིམས་ལུགས་དང་འཁྲིལ་ཏེ་ར་དུས་ཚོད་འདི་རྫོགས་ཚེ་པེ་ནལ་ཊི་བཀལ་ནི་ཨིན་ལགས། Officials of the fuel depot said aside from the delay in payments, the depots also saw an increasing demand for fuel after the price dropped recently. Some depots have started importing more fuel compared to what they purchased earlier to meet the demand. Officials at the fuel depot said they're getting diesel by evening today. For Kinley Dem in Phuentsholing, Devika Pradhan for BBS News. A forest fire that broke out last evening is still raging in Tsephu and Khawakha villages in Punakha's Teyong Gewog. Firefighters are finding it difficult to contain the fire due to strong winds in the area. More than 500 acres of forest have been burnt so far. However, no casualties have been reported. The cause of the fire has yet to be known. The people of Khawakha and Jishong are helping to contain the fire and prevent it from spreading further. Forestry officials are urging people in the surrounding areas to take precaution. Similarly, in Trongsa, a forest fire that started this morning in Yurmo is still raging towards Yundrucholing Chiwog in Langthel Gewog. The fire has burnt more than 20 acres of forest so far. There are no casualties as yet. The police, Desuups and locals are trying to contain the fire. However, strong wind is hampering containment efforts. The cause of the fire has yet to be ascertained. Trashiyangtse will now have an advanced team for search and rescue in the event of any disaster in the district. The team will also include Desuups. The District Disaster Management Committee conducted a week-long search and rescue refresher course for the police and Desuups. The course ended yesterday. A team comprising 15 police personnel and 10 Desuups attended the course. They were able to upgrade their skills in river rescue, firefighting, and mountain rescue, which are crucial in times of disasters. Trained Desuups and police personnel facilitated the course. ཀོ་བིཌ་ཐོན་ཞིནམ་ལས་འབད་མ་ཚུགས། ཏེ་ད་རེས་ང་བཅས་ཀོ་བིཌ་ཨཕ་ཊར་ཀོ་བིཌ། We could not conduct the course during the pandemic, so we conducted it this time for a week for the Desuup and the RBP, so that they remain ever ready during disasters. དེ་ནི་གི་དོན་ལུ་དེ་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་ལགས། འདི་ཅིག་གིས་ང་བཅས་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར། Through this course, we get to practice what we learned before. It boosts our confidence. In case any disaster strikes, we will be able to give our best. ཧྲིལ་བུམ་སྦེ་ང་བཅས་ར་གིས་ལཱ་འབད་ཚུགས་ནི་མས་ལགས། ང་བཅས་དམིགས་ཡུལ་ངོ་མ་ར་ཏེ་ང་བཅས་ཌི་ཟཱསི་ཊར་ཊིམ་སྦེ་རྫོང་ཁག་གི་ཊིམ་སྦེ་ཏེ་ཚར་གཅིག། Our main aim is to have a search and rescue team in the district that can act whenever the situation demands. འཐེན་འཐེན་ཆོག་སྦེ་ཏེ་ང་བཅས་གཅིག་ཁར་བསྡོམས་སྦེ་ལཱ་ག་ཅི་འབད་རུང་སྟབས་བདེ་ཏོག་སྦེ་འགྱོ་ནི་དེ་ལས། After attending the course, an independent search and rescue team in the district will remain ever ready to act whenever required. For Ngawang Tenzin and Tashi Yangtse, Kinzang Lhadon, BBS News. The Trans-Bhutan Trail, a popular ancient route, has become a hub for adventurers and trekkers since its opening last year. Many have walked the trail for recreation and to immerse themselves in the stunning natural beauty of Bhutan. But for a group of tourists, this journey holds a deeper meaning. Teaming up with the staff and alumni of the Chokyi Traditional Arts School in Thimphu, a group of tourists walked the Trans-Bhutan Trail to raise funds for the school. Their aim is to support the school's mission of providing free education, food, and lodging to its students. Yesterday, the group successfully reached Trongsa, marking the end of their 12-day journey from Thimphu. The walk was initiated by the staff of the Chokyi Traditional Arts School, who were joined by their friends from Europe. The journey has been a truly enriching experience for the entire team, particularly for the tourists who joined the walk. They are eager to share the incredible adventure and inspire their friends and families back home. We have been able to admire Bhutan's beauty and rich culture over the last 15 years. But I think that Trans-Bhutan Trail is probably the ultimate way how you can understand and admire the beauty of this country. The team's efforts have paid off as they managed to raise an impressive sum of almost 530,000 US dollars from the walk. The funds will be used for the construction of a new multipurpose hall building and to support the school's operational budget. After completing my studies from the institute, I got the opportunity to be a teacher in the same institute. I'm happy to have walked along the trail. With their mission complete, the European team left for their countries today. Similarly, the team from Chokyi Traditional Arts School returned to Thimphu with cherished memories and significant funds that will positively impact the lives of the students. For Sonam Tshering in Trongsa, Kinzang Lhadon, BBS News. A recap of our main stories now. The Department of Tourism is outsourcing the management of roadside amenities like restrooms to a private firm starting this year. Transporters, contractors and residents in Phuentsholing get diesel fuel after 4 days today. And a 12-day Trans-Bhutan Trail walk raises over 500,000 US dollars for the Chokyi Traditional Arts School. In weather update from the National Center for Hydrology and Meteorology, partly cloudy weather is expected over the country in the next 3 days. Gusty winds are likely over isolated parts of the country during the same period. That is all we have for you from the newsroom today. Visit bbs.bt for more details and updates. We're also on Facebook, Twitter, YouTube, and Instagram. Thank you for joining us. Take care and goodbye. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m. and it will be opened on the same day at 11 a.m. For more details, please contact our procurement section at 02 322 600 or email at procurementbbs.bt@gmail.com. The Department of Agriculture, Marketing and Cooperatives under Ministry of Agriculture and Livestock invites interested Bhutanese proponents above the age of 18 to submit proposal for operation of OSO Paro. The department will be supporting the best proponent and award operation of OSO. Interested proponents can download the proposal template from www.damc.gov.bt and submit the duly filled in template to fdorji5@gmail.com before 18th of April 2023. The Thromde administration in Samdrup Jongkhar invites interested applicants to submit applications for long-term lease proposals for lease land at service center at Dewathang in Samdrup Jongkhar. Interested may submit your proposal within 14th of April 2023 to Samdrup Jongkhar Thromde main office. For more information, please go to Guidelines for Service Center at Dewathang on www.sjthromde.gov.bt. The Ecotech Bhutan Craft Paper Industry Private Limited, Jigmeling Industrial Park, Dekeling in Sarpang, is buying the waste cartons or paper scraps at a reasonable price. Therefore, all scraps dealers or any interested individuals and the concerned government agencies are requested to supply waste cartons or paper scraps to their waste recycling plant. For details, please call 17921054 or 77217651. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhundrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara, or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilbu Ri, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilbu Ri stands the fabled Gandhola ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drilbu Ri mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Karsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་སྟོང་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Karsha after Gandhola Hermitage on Drilbu Ri. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिनपोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing the milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདིའི་ཕྱི་ལོགས་འདི་ལྷ་ཁང་འདི་དེ་ནས་མི་མ་ཡིན་གྱི་ཉི་མ་མཚན་གཅིག་ལ་དེ་བཞེངས་པ་རེད་ཟེར་དེ་བཞུགས་ས་དེ་འདི་འདྲ་ཅིག་དེ་འདྲ་ལ་ཡོད་དོ། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20 ནས་ 24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེའི་གི་གནས་ཡིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. ཁོ་གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་གི་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེད་དེ་འདྲ་གསུང་གི་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ ཡང་ཁོང་འདི་ལུ་སྐུ་མཚམས་བཞུགས། ད་ཁོ་རང་གི་གདན་ས་འདྲ་བོ་འདི་ཆགས་ནི་ཡོད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། ཨ་བོ་དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་མགོ་ཚང་པའི་ཕུག་པ་ཡོདཔ་ཨིན། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་མགོ་ཚང་པའི་ཕུག་པ་ཡོདཔ་ཨིན། མགོ་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་ཡུལ་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལགས་ཡོད་ལགས། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལགས་ཡོད་ལགས། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད། ཡང་མིན་ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཨིན་གསུངས་ཡོད་འདུག་ཁོང་ཚོ་ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནཱ་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་རྒོད་ཚང་པ་ནཱ་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the juniper auspicious sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་འདི་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོདཔ་ཨིན། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོདཔ་ཨིན་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོདཔ་ཨིན། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོདཔ་ཨིན། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོདཔ་ཨིན། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོདཔ་ཨིན། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁ་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པའི་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912་ནས་ཕྱག་བཏབ་ནི་འགོ་བཟུང་། དེ་ནས་བླ་མ་ནོར་བུ་གིས་ད་དགོན་པ་ཧ་ཅང་དགོན་པ་དེ་འདི་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་པོ་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་པོ་གི་སྐུ་ཅིག་དང་གཙོ་བོ་ཅིག་འདི་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripön Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt, and it must be submitted within 25th of April 2023 before 10:30 a.m., and it will be opened on the same day at 11 a.m. For more details, please contact our procurement section at 02 322 600 or email at procurementbbs.bt@gmail.com. The Department of Agriculture, Marketing and Cooperatives under Ministry of Agriculture and Livestock invites interested Bhutanese proponents above the age of 18 to submit proposal for operation of OSO Paro. The department will be supporting the best proponent and award operation of OSO. Interested proponents can download the proposal template from www.damc.gov.bt and submit the duly filled in template to fdorji5@gmail.com before 18th of April 2023. The Thromde administration in Samdrup Jongkhar invites interested applicants to submit applications for long-term lease proposals for lease land at service center at Dewathang in Samdrup Jongkhar. Interested may submit your proposal within 14th of April 2023 to Samdrup Jongkhar Thromde main office. For more information, please go to Guidelines for Service Center at Dewathang on www.sjthromde.gov.bt. The Ecotech Bhutan Craft Paper Industry Private Limited, Jigmeling Industrial Park, Dekeling in Sarpang, is buying the waste cartons or paper scraps at a reasonable price. Therefore, all scraps dealers or any interested individuals and the concerned government agencies are requested to supply waste cartons or paper scraps to their waste recycling plant. For details, please call 17921054 or 77217651. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02 330788 or 330787, or email at tdawa@moice.gov.bt. or overseas@moice.gov.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Droneg Yemtsey and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, I'm Chunizuk Selden with the news in English. In the headlines. The Department of Tourism is outsourcing the management of roadside amenities like restrooms to a private firm starting this year. Transporters, contractors and residents in Phuentsholing get diesel fuel after 4 days today. And a 12-day Trans-Bhutan Trail walk raises over 500,000 US dollars for the Chokyi Traditional Art School. The country reopened its border gates for tourists in September last year after a gap of over 2 years. However, providing the visitors basic amenities such as clean environment and hygienic restrooms are still a concern as per the Department of Tourism. in order to ensure that the visitors have access to clean restrooms and other basic infrastructure, the department outsourced the management of the roadside amenities, starting with restrooms, to a private firm on a pilot basis beginning this year. The firm currently manages two restrooms along the Phajoding Trail in Thimphu. This restroom is located along the Phajoding hiking trail in Thimphu. It is being managed by Protouch, a private cleaning and property management firm. This was the condition of the restroom before the firm took over its management in January this year. The firm also manages another restroom along the same trail. གདོང་ལེན་སྦོམ་ཤོས་སྦོམ་ཤོས་འདི་ར་ང་བཅས་ཀྱི་ཕྱགས་སྙིགས་འདི་མས་ལགས། ང་བཅས་ཀྱི་ཨ་ནི་ལཱ་འདི་དབྱིན་ཟླ་དང་པའི་གི་ཟླཝ་ཕྱེད་ལས་འགོ་བཙུགས་ཅི་པ། The biggest problem is the garbage. We began our work in mid-January. We picked up waste and collected more than 60 kilograms of plastic waste so far. My humble request is for the public to be mindful of their waste. ང་བཅས་ཀྱི་གསོལ་འདེབས་ཟེར་རུང་འབྲུག་མི་ཡོངས་ཀྱིས་རང་གི་ཕྱགས་སྙིགས་འདི་ད་ཧེ་མ་ལས་སླབ་ས་ལས་འདུག། རང་གིས་བདག་འཛིན་འབད་གནང་ཟེར་སླབ་མི་ཅིག། After the renovation and cleaning of the trail, the firm compiled experiences and suggestions from some of the visitors. We spent four days in the mountains and three nights, and to come back down and to find a toilet like this is quite special. Quite a treat. The only suggestion I have is that somebody tells people to stop throwing the small pieces of plastic. We need to tell people that this is not meant to live in the mountains. It's very good. I did not expect to find in our country and also where we live in Hong Kong, we don't have something like this. Actually, so it's very clean, very good, and There's water, there's soap, yes, there's paper, water, soap, everything. Actually, very, very good. Yes. I'm surprised. Yes, almost. Impressed. Impressed. The company has also collected more than 60 kilograms of waste and recorded more than 400 people traveling through the trail between February and March this year alone. With the upward revision of the Sustainable Development Fee to 200 US dollar per person per night, the need to provide tourists with high-end infrastructure and services has become vital. According to the Department of Tourism, this is to protect and promote exclusivity and to provide a positive experience for the visitors. According to the Director General of DOT, the complaints from the tourists to date are all in regard to improper waste management and unhygienic restrooms. ད་ཕོར་མ་ལི་ཀོམ་པི་ལེན་ཟེར་འདི་ང་བཅས་ཀྱིས་མ་པ་ཨ་ཙི་རེ། We received some complaints about it from the tourist. Before the pandemic, we used to carry out exit surveys from tourists. When the tourists leave the country after their visit, and all of them has an issue with the cleanliness of the restrooms and waste management. It has just been around 6 months after Bhutan reopened its borders to tourists. After another 6 months, we will be conducting the exit survey. Another 6 months, དེ་ལས་ང་བཅས་ཨེག་ཛིཊ་སར་ཝེ་འབད་འོང་ལགས། He added that the issues of these amenities arise due to the carelessness of the public. ང་བཅས་ག་ར་གིས་ཆབ་གསང་འདི་ང་བཅས་ར་གིས་ཆབ་གསང་འབད་ཚར་ཞིནམ་ལས་ལག་ལེན་འཐབ་ཚར་ཞིནམ་ལས་སྦེ། If the public is mindful of their waste and proper flushing of the restroom after use, we don't have to hire people to take care of such amenities. The poor and unhygienic condition of the restroom is not caused by the tourist. It is the public here who fails to keep it clean. འདི་ནང་ལག་ལེན་འཐབ་ད་ལུ་འཐུས་འདི་ང་བཅས་ར་འབྲུག་པའི་མི་སེར་འདི་ཚུ་གིས་ར་འཐུས་ཤོརཝ་ཨིན་མས་ཟེར་མནོཝ་མས་ལགས། The Department of Tourism said that if the pilot project bears positive outcomes, they will hand over the government toilets in the country to private firms like Protouch. They added that providing clean restrooms and a clean environment to our visitors is an obligation. Changa Dawa, BBS News. Fuel stations in Phuentsholing have been running short of diesel for the last few days. This has left several vehicles stranded and has also affected the construction works in the town. A few officials in the fuel depots said although they have been receiving fuel almost every day, shortage in other depots incurred more pressure on them. However, fuel depots started receiving trucks carrying diesel earlier this evening. And to know more about the developments in Phuentsholing, we have our reporter Kinley Dem live on Zoom with us. Okay, I just heard that we have lost the connection with Kinley Dem, who is in Phuentsholing, and hopefully we'll be able to get in touch with her later. But for now, oh, okay, I So she's there, right? Okay. So I believe we have her now. So Kinley, can you hear me? Yes, yes. Oh. All right, great. Kinley, thank you for joining us. Kinley, I believe the trucks have come to Phuentsholing now carrying the fuel, and specifically diesel. Mo, how are things down there currently? Okay, so earlier in the afternoon when I went around the town checking to check if the stations had enough diesel, I came to know that all the fuel stations, they were running out of diesel. So officials there told me that they would be getting diesel by evening today, and yes, they did get diesel. Right now, I'm here at Dashi fuel station, and the officials here told me that they got about 40,000 liters of diesel. And when I asked them if this particular amount would be enough or sufficient to meet the demand, they said that in the past few hours they have used about 5,000 liters. And similarly, when I talked with the officials from the fuel station in Damchen, they told me that they received about nearly 50,000 liters of fuel, out of which 15,000 liters of diesel has been dispatched to the fuel station here in Phuentsholing, and the rest of the fuel has been dispatched to other stations across the country now. Kinley, this is great news, and we can see behind you that there's a queue of cars waiting to fuel up more. So why was the shortage though? What led to the shortage of diesel? Okay, although there are several reasons, there are several reasons, and the number one reason the officials were saying is because of the delayed payments. And when we say delay in payment, it's particularly to do with RTGS, where the payments have to go through the Royal Monetary Authority. So through RMA, the payments are then made to the relevant company there in India, after which the companies then dispatch fuel. So when I asked them why there was this delay in making the payments, they said that it's literally to do with the past few days being weekend holidays. And then another reason they claim is increasing demand. Like during the COVID-19 pandemic, we have seen a huge surge in price of fuels almost every time. So now, recently, when the fuel price dropped, officials here claim that the demand suddenly increased. They also said that the particular amount they once used to import is now not sufficient to meet all the demand. And then some of the stations have already started procuring or importing more amount of fuel compared to the past amount. All right. And my final question, Kinley. It seems the supply of petrol hasn't been disrupted. It's been as usual. So why is the shortage only for diesel? Because I'm sure the fuel suppliers pay for both diesel and petrol at the same time, the same way. Yes, when I asked them, they said that they import both diesel and petrol together, or else as per the need or demand here in the market. Now, the question of why there is shortage with diesel and not with petrol is because if we look at our everyday life, it's like diesel has more usage compared to petrol. Like if you look at construction sites or construction work, all the machineries, big machines involved in the construction works or site, they use diesel in it. And another reason is because all the heavy vehicles, like trucks and all, they use diesel in it. And when it comes to petrol, it's only the light and medium vehicles. So they say that it's because in our everyday life, day-to-day life, the usage of diesel is comparatively more than petrol. Yes, thank you so much, Kinley, for joining us and for this report. And for the viewers, we have compiled a story from Phuentsholing about this, so please take a look, la. The four fuel depots in Phuentsholing town ran out of diesel today. Officials at the fuel depots says delays in payment to the Indian counterparts has led to the shortage. On the other hand, some officials said they imported fuel from India in the past days, but high demand has led to the shortage. Meanwhile, the people said they have been unable to get diesel from these depots for about 4 days now. ང་བཅས་འདི་ཨ་རྟག་ར་ནཱ་ལས་ང་བཅས་ཨ་ནི་སི་མེནཊ་དང་ཚུ་ནཱ་ཕུན་ཚོགས་གླིང་ལས་འབག་ཡར་ཐིམ་ཕུག་ We come here and take cement to Paro and Thimphu. This time, due to the shortage of fuel, I have been stranded here for about 4 days. We have no fuel in the vehicle, and the vehicle cannot even start. No BODs here have fuel, and we are facing a lot of problems. ཧ་བ་འཐེན་ནི་འབད་འབད་འབད་ད་ནཱ་བི་ཨོ་ཌི་ག་ཏེ་མ་ཧོ་མེད་པར་ད་གནམ་མེད་ས་མེད་དཀའ་ངལ་བྱུང་སྟེ་ཡོད་ཟེར་ཞུ་ནི་ལགས། ད་ལྟོ་གོང་ཕབ་སྦེ་མར་ལྷོདཔ་ད་དེ་ཏེ་ང་བཅས་ལ་ཙ་གིང་སྦེ་འབད། When the fuel price was high, there was no such issue. Now, after the price decreased, we are hoping to work harder, but in a situation like this, it is difficult for us. We are working hard to pay back our loans, but with this kind of situation, we have not been able to get fuel for about 2 or 3 days. ཙ་གིང་གིས་འབད་དོ་ཟེར་ཏེ་ད་ཨ་ནི་ལུ་ཉིནམ་གཉིས་གསུམ་གསུམ་རེ་ཨ་ནི་མ་ཧོ་མེད་པར་སྡོད། Similarly, contractors said they had to pause their work after they could not get diesel fuel. མར་ཁུ་མེད་པ་ག་ནི་ལཱ་ག་ཅི་འབད་མི་ཚུགས་གོ་ཤིག་ལགས། ཨལ་ཀ་ཏར་རྩི་ནང་བཏང་མི་ལུ་འབད་བ་ཅིན་ཉིནམ་རེ་རེ། Considering the weather conditions, we were gearing up for our construction work. We brought in many laborers. For example, in black topping works, we pay the laborers 1,000 ngultrum and we have to pay them every day, irrespective of whether they are working or not. Also, we have to complete our work on time as per the contract signed with the government. ཁོང་གིས་གཅིག་ཧུ་གཅིག་གཉིས་ཧུ་གཉིས་ཁྲིམས་ལུགས་དང་འཁྲིལ་ཏེ་ར་དུས་ཚོད་འདི་རྫོགས་སི་སི་པེ་ནལ་ཊི་བཀལ་ནི་ཨིན་ལགས། Officials of the fuel depot said aside from the delay in payments, the depots also saw an increasing demand for fuel after the price dropped recently. Some depots have started importing more fuel compared to what they purchased earlier to meet the demand. Officials at the fuel depot said they're getting diesel by evening today. For Kilidim in Phuentsholing, Devika Pradhan for BBS News. A forest fire that broke out last evening is still raging in Tsepu and Khawakha villages in Punakha's Tewang Gewog. Firefighters are finding it difficult to contain the fire due to strong winds in the area. More than 500 acres of forests have been burnt so far. However, no casualties have been reported. The cause of the fire has yet to be known. The people of Khawakha and Jishong are helping to contain the fire and prevent it from spreading further. Forestry officials are urging people in the surrounding areas to take precaution. Similarly, in Trongsa, a forest fire that started this morning in Yurmo is still raging towards Yundrucholing Chiwog in Langthel Gewog. The fire has burnt more than 20 acres of forest so far. There are no casualties as yet. The police, Desuups and locals are trying to contain the fire. However, strong wind is hampering containment efforts. The cause of the fire has yet to be ascertained. Trashiyangtse will now have an advanced team for search and rescue in the event of any disaster in the district. The team will also include Desuups. The District Disaster Management Committee conducted a week-long search and rescue refresher course for the police and Desuups. The course ended yesterday. A team comprising 15 police personnel and 10 Desuups attended the course. They were able to upgrade their skills in river rescue, firefighting, and mountain rescue, which are crucial in times of disasters. Trained Desuups and police personnel facilitated the course. ཀོ་བིཌ་ཐོན་ཞིནམ་ལས་འབད་མ་ཚུགས། ཏེ་ད་རེས་ང་བཅས་ཀོ་བིཌ་ཨཕ་ཊར་ཀོ་བིཌ། We could not conduct the course during the pandemic, so we conducted it this time for a week for the Desuup and the RBP, so that they remain ever ready during disasters. དེ་ནི་གི་དོན་ལུ་དེ་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་ལགས། འདི་ཅིག་གིས་ང་བཅས་འཚོལ་ཞིབ་དང་སྲོག་སྐྱབས་ཀྱི་སྦྱོང་བརྡར། Through this course, we get to practice what we learned before. It boosts our confidence. In case any disaster strikes, we will be able to give our best. ཧྲིལ་བུམ་སྦེ་ང་བཅས་ར་གིས་ལཱ་འབད་ཚུགས་ནི་མས་ལགས། ང་བཅས་དམིགས་ཡུལ་ངོ་མ་ར་ཏེ་ང་བཅས་ཌི་ཟཱསི་ཊར་ཊིམ་སྦེ་རྫོང་ཁག་གི་ཊིམ་སྦེ་ཏེ་ཚར་གཅིག། Our main aim is to have a search and rescue team in the district that can act whenever the situation demands. འཐེན་ཆོག་སྦེ་ཏེ་ང་བཅས་གཅིག་ཁར་བསྡོམས་སྦེ་ལཱ་ག་ཅི་འབད་རུང་སྟབས་བདེ་ཏོག་སྦེ་འགྱོ་ནི་དེ་ལས། After attending the course, an independent search and rescue team in the district will remain ever ready to act whenever required. For Ngawang Tenzin in Trashiyangtse, Kinzang Lhadon, BBS News. The Trans-Bhutan Trail, a popular ancient route, has become a hub for adventurers and trekkers since its opening last year. Many have walked the trail for recreation and to immerse themselves in the stunning natural beauty of Bhutan. But for a group of tourists, this journey holds a deeper meaning. Teaming up with the staff and alumni of the Chokyi Traditional Arts School in Thimphu, a group of tourists walked the Trans-Bhutan Trail to raise funds for the school. Their aim is to support the school's mission of providing free education, food, and lodging to its students. Yesterday, the group successfully reached Trongsa, marking the end of their 12-day journey from Thimphu. The walk was initiated by the staff of the Chokyi Traditional Arts School, who were joined by their friends from Europe. The journey has been a truly enriching experience for the entire team, particularly for the tourists who joined the walk. They are eager to share the incredible adventure and inspire their friends and families back home. We have been able to admire Bhutan's beauty and rich culture over the last 15 years. But I think that Trans-Bhutan Trail is probably the ultimate way how you can understand and admire the beauty of this country. The team's efforts have paid off as they managed to raise an impressive sum of almost 530,000 US dollars from the walk. The funds will be used for the construction of a new multipurpose hall building and to support the school's operational budget. After completing my studies from the institute, I got the opportunity to be a teacher in the same institute. I'm happy to have walked along the trail. With their mission complete, the European team left for their countries today. Similarly, the team from Chokyi Traditional Arts School returned to Thimphu with cherished memories and significant funds that will positively impact the lives of the students. For Sonam Tshering in Trongsa, Kinzang Lhadon, BBS News. A recap of our main stories now. The Department of Tourism is outsourcing the management of roadside amenities like restrooms to a private firm starting this year. Transporters, contractors, and residents in Phuentsholing get diesel fuel after 4 days today. And a 12-day Trans-Bhutan Trail walk raises over 500,000 US dollars for the Chokyi Traditional Arts School. In weather update from the National Center for Hydrology and Meteorology, partly cloudy weather is expected over the country in the next 3 days. Gusty winds are likely over isolated parts of the country during the same period. That is all we have for you from the newsroom today. Visit bbs.bt for more details and updates. We're also on Facebook, Twitter, YouTube, and Instagram. Thank you for joining us. Take care and goodbye. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m. and it will be opened on the same day at 11 a.m. For more details, please contact our procurement section at 02 322 600 or email at procurementbbs.bt@gmail.com. The Department of Agriculture, Marketing and Cooperatives under Ministry of Agriculture and Livestock invites interested Bhutanese proponents above the age of 18 to submit proposal for operation of OSO Paro. The department will be supporting the best proponent and award operation of OSO. Interested proponents can download the proposal template from www.damc.gov.bt and submit the duly filled in template to fdorji5@gmail.com before 18th of April 2023. The Thromde administration in Samdrup Jongkhar invites interested applicants to submit applications for long-term lease proposals for lease land at service center at Dewathang in Samdrup Jongkhar. Interested may submit your proposal within 14th of April 2023 to Samdrup Jongkhar Thromde main office. For more information, please go to Guidelines for Service Center at Dewathang on www.sjthromde.gov.bt. The Ecotech Bhutan Craft Paper Industry Private Limited, Jigmeling Industrial Park, Dekeling in Sarpang, is buying the waste cartons or paper scraps at a reasonable price. Therefore, all scraps dealers or any interested individuals and the concerned government agencies are requested to supply waste cartons or paper scraps to their waste recycling plant. For details, please call 17921054 or 77217651. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula and Avalokiteshvara at Phagpa imparted a set of other sacred sites, self-risen images, temples and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajra Phu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilburi stands the fabled Gandhola ground, the sacred site of enlightenment, revered as the oldest meditation site of Garsha. In some ancient texts, Gandhola refers to the local temple as well as to the whole Drilburi mountain itself. a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by Dakas and Dakinis. Innumerable devotees from Garsha and abroad circumambulate the sacred Drilbu Ri to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilbu Ri is worth three Koras of Mount Kailash. It is only good karma that brings us to Drilbu Ri, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Gyumba, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་སྟོང་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Garsha after Gandhola Hermitage on Drilbu Ri. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Gyumba was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्पोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདིའི་ཕྱི་ལོགས་འདི་ལྷ་ཁང་འདི་འདི་ནས་མི་མ་ཡིན་གྱི་ཉི་མ་མཚན་གཅིག་ལ་འདི་བཞེངས་པ་རེད་ཟེར་འདི་བཞུགས་ས་འདི་འདི་ཅིག་འདི་འདྲ་ལ་ཡོད་དོ། With this sacredness associated to Garsha Phakpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20 ནས་ 24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེ་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilbu Ri stands a cave facing the peak of Drilbu Ri, where Gotsangpa meditated and realized the sacred practices. གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་གི་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུངས་ཀྱི་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས། ད་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། དེ་ནང་ལུ་མགོ་ཚང་པའི་ཕུག་པ་ཡོད་པས། ད་ལྟོ་དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་དེ་ཨ་ནི་མགོ་ཚང་པའི་ཕུག་པ་ཡོད་པས། མགོ་ཚང་པའི་ཕུག་པ་དེ་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་དེ་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་དེ་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་ཡུལ་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཡོད་ལ། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལབ་ཡོད་ལ། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད། ཡང་མིན་ད་ཁོང་གི་ད་འདིའི་རྒྱབ་དེ་ལ་བྲག་འོག་དེ་ལ་ཁོ་རང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད། ད་ལྟ་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་གདམས་ཨིན་གསུངས་ཡོད་འདུག་ཁོང་ཚོ་ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད་ང་བཅས། ག་ར་ད་རྒྱལ་བ་རྒོད་ཚང་པ་ནང་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་འདི་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁ་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་གི་ཞལ་བཞེས་ཐོབ་པ་ཅིན་ང་བཅས་ཡར་བཏང་ནི་གི་རེ་བ་རང་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912་ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་པོ་ཅིག་དང་གུ་རུ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripon Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. Petronas is now available in Bhutan. Contact their dealers, Tsomo Private Limited in Phuentsholing, Jigme Lubricants in Jangsa, Paro, and Tsomo Private Limited in Thimphu. The Royal Bhutan Police Crime and Operations notifies that they are responsible for ensuring the safety and security during elections as per Act of the Kingdom of Bhutan 2008. In this regard, the Royal Bhutan Police informs the general public that carrying of any weapon during the poll day on the 20th of April 2023 is not permitted. In addition, carrying of firearms other than by the election security personnel is strictly prohibited. If anyone is found or caught carrying firearm, the RBP shall confiscate the firearm and charge sheet the defaulter to the court in accordance with the law. The Bhutan Broadcasting Service is pleased to invite sealed quotations from the established and reliable Bhutanese ticketing agents for the issuance of air tickets from Bangkok to Bali in Indonesia on the 20th of May 2023 and from Bali to Bangkok on 26th of May 2023. The quotation forms can be downloaded from our website www.bbs.bt and it must be submitted within 25th of April 2023 before 10:30 a.m. and it will be opened on the same day at 11 a.m. For more details, please contact our procurement section at 02 322 600 or email at procurementbbs.bt@gmail.com. The Department of Agriculture, Marketing and Cooperatives under Ministry of Agriculture and Livestock invites interested Bhutanese proponents above the age of 18 to submit proposal for operation of OSO Paro. The department will be supporting the best proponent and award operation of OSO. Interested proponents can download the proposal template from www.damc.gov.bt and submit the duly filled in template to fdorji5@gmail.com before 18th of April 2023. The Thromde administration in Samdrup Jongkhar invites interested applicants to submit applications for long-term lease proposals for lease land at service center at Dewathang in Samdrup Jongkhar. Interested may submit your proposal within 14th of April 2023 to Samdrup Jongkhar Thromde main office. For more information, please go to Guidelines for Service Center at Dewathang on www.sjthromde.gov.bt. The Ecotech Bhutan Craft Paper Industry Private Limited, Jigmeling Industrial Park, Dekeling in Sarpang, is buying the waste cartons or paper scraps at a reasonable price. Therefore, all scraps dealers or any interested individuals and the concerned government agencies are requested to supply waste cartons or paper scraps to their waste recycling plant. For details, please call 17921054 or 77217651. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཞིམ་ཁམས་དྭངས་ལས་སྨོན་ལམ་བཟང་མོ་ཞུ་དོ་ལགས། ཁམས་དྭངས་ལས་སྨོན་ལམ་བཟང་མོ་ག་དེ་ཞུ་གོ་ལགས་སྨོན་ལམ་ལགས། ཡི་ལགས་ཞིམ་ད་ཅི་བཟུམ་སྦེ་སྦེ་ར། ད་ཅི་བཟུམ་སྦེ་ར་ཡ་ལགས། ཨོ་ལགས། ད་ཅི་ག་དེ་སྦེ་ཡོད་གོ་ལགས། ད་ཅི་དེ་སྦེ་ར་དེ་མེན་ན་ལགས། ཨ་ནི་བཟུམ་སྦེ་ར་ཡི་ལགས། ཉི་མ་ལྟོ་ཅིག་ཟ་སོང་མེན་ན་སྨོ་ལགས། ལྟོ་འདི་ཟ་ཡི་ལགས་ད་ཅི་ལས་ར། ད་ཅི་ཟ་མི་འདི་དྲོམ་ཟ་མེན་ན་ལགས། དྲོམ་ཟ་མེན་མེན་ལགས། ཉི་མ་གི་ལྟོ་ར་ཟ་ཡི་ལགས་ཞིམ། ལགས་འགྲངས་སྦེ་ཟ་ཡི་ག་ལགས། ཟ་ཡི་ལགས། ལགས་ཞབས་ཁྲ་འཐེན་ནི་གྲ་སྒྲིག་ཡོད་གོ་ཤིག་ཁེ་ཀོ་ཡོད་གོ་ཤིག་ལགས། ཞབས་ཁྲ་འདི་ག་དེ་སྦེ་འཐེན་ཚུགས་ག་མ་ཤེས་ལགས་ཞིམ། དེ་གི་གི་ཅིག་འཐེན་ན་མ་ཅིག་ལགས། ཝེ་ཏེ་ད་ཅི་འཐེན་ས་ཡོད་པ་ཏེ་ང་ཡི་སྐྱེ་བོ་འདི་ལགས། ཡ་ཨིན་ན་ལགས་ཞིམ། ད་ཅི་འདི་ཉན་མ་ཚུགས་ས་ར་ང་། ད་མ་རོགས་ཀྱིས་སླབ་འོང་ཏེ་ག་ཅི་ན་ཏེ་ད་ང་བཅས་ཁ་འཐེན་བཏང་མི་གི་ཞབས་ཁྲ་འཐེན་མེན་པར་ད་ཡ་འདི་གི་ཅིག་རེ་མོ་ར་ཞབས་ཁྲ་འཐེན་དོ་ནུག་ཟེར་ད་མ་རོགས་ཀྱིས་སླབ་འོང་མེན་ན་ལགས། ཨའི་སླབ་མི་འདི་ག་ཡང་མི་ཐོན་འོང་མེན་ན་ཤེས་པས། སླབ་མི་ཤེས་ཏེ་སྨོ་ཤིག་ལགས། འོང་ལགས། ཏེ་དེ་འབདཝ་ད་ཁམས་དྭངས་ཀྱི་སྨོན་ལམ་གྱི་དོན་དག་ལུ་ཐུང་ཀུ་ཅིག་འཐེན་གེ། ཏེ་ཤུལ་མ་གི་བདུན་ཕྲག་ནང་ལུ་ཏེ་ང་ཞབས་ཁྲ་མ་པ་ལས་མི་འཐེན་བཏུབ་ག་ལགས། ཨིན་ན་ལགས་ཤེས་པས། སྐད་བཏང་སྟེ་ར་རོགས་ཉན་དགོ་ར་མིན་ནུག་པ་ཏེ་དེ་ལས་སྨོ་ཤིག་ལགས། དེ་སྦེ་འདི་མེན་སྨོ་ལགས་ཤེས་པས། དེ་སྦེ་ར་ཨིན་བཏུབ་ག་ལགས། བཏུབ་ལགས། ང་དུས་ཚོད་འཕྲོ་བརླག་མ་བཏང་བར་སྦེ་ཏེ་ཐུང་ཀུ་ཅིག་ང་ར་གིས་དགའ་ཤོས་ཅིག་ཏེ་ཨ་ནི་ཆུང་ཀུ་ཅིག་འཐེན་གེ་ནཱ་སྨོན་ལམ་གྱི་དོན་དག་ལུ་བཏུབ་ག་ཤིག་ལགས། བཏུབ་བཏུབ་ལགས། ལགས་སྨོན་ལམ་རྐྱངམ་ཅིག་ཉན་ནི་མས་ལགས། ཨ་ནི་ཞབས་ཁྲ་བཏུབ་ག་ལགས། ཨིན་ན་ལགས་ཤེས་པས། ཡ་ཡ་བཏུབ་བཏུབ་ལགས། ཨ་ནི་ག་ཅི་ལོ་ད་རླུང་དར་ཟེར་ཞབས་ཁྲ་མ་པ་རོགས་ད་ཨ་ལུ་འདི་ཚུ་གིས་ན་གཞོན་འདི་ཚུ་གིས་དགའ་ཤོས་ཅིག་ང་ར་གིས་དགའ་ཤོས་ཅིག་ཨ་ནི་ཐུང་ཀུ་ཅིག་ཕུལ་གེ་བཏུབ་ག་ལགས། ལགས་སོ་བཀའ་དྲིན་ཆེ་ཤེས་བཏུབ། ལགས། ཡུམ་ཡུམ་ཡ་བི་ད་ཤིང་གི་སྒྲ་འདི་གོ་ད་ལུ། བུ་ཚུ་ཁྱོད་ཀྱིས་སླབ་མི་ལོ་རྒྱུས་སེམས་ཁར་དྲན་མས་སྨོ། རྡོ་དེ་འདྲ་ཡི་ཐ་མ་དེ་ཐ་མ་ཡོད་པའི་སྤང་བུ་ན། རང་དགའ་བའི་ས་ཕྱོགས་ད་དེ་སྡོདཔ་ད་བུམོ་ཁྱོད་འོང་ས་མཐོང་། བུ་ཚུ་གཉིས་ཀྱི་མིག་ཁར་བུམོ་ཁྱོད་འོང་ས་མཐོང་ཡི། ང་གིས་ཤེས་ཁྱོད་ང་ལུ་དགའ་ཟེར་སླབ་ན་མས། རླུང་དར་འཕྱར་ཡོད་པའི་བར་ན་བུམོ་ང་ཁྱོད་ལུ་ར་སྒུག་སྡོད། ང་གིས་ཤེས་ཁྱོད་ང་ལུ་དགའ་ཟེར་སླབ་ན་མས། ཨ་ནེམ་ཅིག་ར་ཨིན་ལགས་སྨོན་ལམ། བཀའ་དྲིན་ཆེ་ཨ་ཞིམ། ང་གིས་ནཱ་ལས་ཞུ་ཞིནམ་ལས་ཨ་ཞིམ་གྱིས་འཐེན་གནང་མི་འདི་ལུ་ཨ་ཞིམ་གསུང་གི་གནམ་མེད་ས་མེད་ཧེམ་སྦེ་སྨ་རེ་ཨ་ཞིམ་བདེ་སྐྱིད། བཀའ་དྲིན་ཆེ་ཏེ།